ཕྱི་པ་ཆོས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁར་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གནས་ཚུལ་ཞུ་གེ། དངུལ་ཕོགས་ལྷན་ཚོགས་དྲུག་པ་གིས་ཏེ་དངུལ་ཕོགས་བསྐྱར་བཟོ་གི་གྲོས་འདེབས་ཀྱི་སྙན་ཞུ་འདི་གཟའ་པ་སངས་ཀྱི་ཚེ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ད་ལྷན་ཚོགས་འདི་གི་ཁྲི་འཛིན་གྱི་ཕྱག་འགན་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་ཧེ་མའི་ཁྲི་འཛིན་དྲག་ཤོས་ཨོ་རྒྱན་ཚེ་དབང་གིས་བཞེས་ཏེ་ཡོདཔ་ཨིན་མས། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ལུ་ད་རེས་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་སྙན་ཞུ་འདི་གི་ཐད་ཁར་ལུ་གསུང་གྲོས་མ་གནང་པར་ཡོད་ཟེར་ཨིན་མས། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་30དང་འཁྲིལཝ་ད་དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་འདི་གི་གཞན་མི་གི་དགོངས་དོན་ཚུ་དང་འཁྲིལ་ཏེ་འོས་འབབ་ལྡན་པའི་གི་བརྩི་མཐོང་དང་བསྟུན་ཏེ་ཞི་གཡོགཔ་དང་དྲང་ཁྲིམས་ལྷན་སྡེ་སྤྱི་ཚོགས་དང་ས་གནས་གཞུང་གི་འཐུས་མི་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་དང་འཐུས་མི་དེ་བཟུམ་སྦེ་གཞན་མི་སྤྱི་གཡོགཔ་ཆ་མཉམ་གྱི་དངུལ་ཕོགས་དང་ཟུར་འཐུས་དེ་ལས་གཞན་མི་གི་ཁེ་ཕན་ཐོབ་ལམ་གྱི་ཞུ་སྐུལ་བསྐྱར་བཟོ་གི་གྲོས་འདེབས་འདི་ཕུལ་དགོ་ཟེར་ཨིན་མས། ཕུན་ཚོགས་གླིང་སྤ་ས་ཁ་ལུ་དོ་ཕབ་ལེན་འབད་ས་གི་ས་གོ་སྦོམ་ཅིག་རྐྱབ་པའི་བསྒང་ཡོད་མི་འདི་ནད་ཡམས་ཀྱི་གནས་སྟངས་ནང་ལུ་སྟབས་མ་བདེཝ་ལེ་ཤ་ཐོན་ཡོད་རུང་ད་རེས་ལཱ་གཞི་ཚུ་ལེགས་ཤོམ་སྦེ་ར་སྟོན་དོ་ཡོདཔ་ཨིན་མས། ཏེ་དེ་ཡང་ད་ལྟོ་ཚུན་ཚོད་ལཱ་བརྒྱ་ཆ་45དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་ས་གོ་འདི་ཤུལ་མ་གི་ལོ་གཉིས་ཀྱི་རྒྱབ་ལས་ལེགས་ཤོམ་སྦེ་ར་གཡོག་བཀོལ་ཚུགས་པའི་གི་རེ་བ་ཡོད་ཟེར་བཤད་ཅི། དོ་ཕབ་ལེན་འབད་སའི་ས་གོ་སྦོམ་འདི་ཡང་སྤ་ས་ཁ་ལུ་ཡོད་པའི་བཟོ་གྲྭ་འཕྲུལ་ཁང་གི་ཉེ་འདབས་ལུ་ས་གཞི་ཨེ་ཀར་15ལྷགཔ་ཅིག་གི་ནང་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་ས་གོ་རྐྱབ་ནི་གི་ལཱ་འདི་ཡང་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཡོདཔ་ད་ལས་འགུལ་འདི་ཡང་གོ་རིམ་བཞི་སྦེ་བགོ་བཀྲམ་འབད་དེ་འགོ་འདྲེན་འཐབ་པའི་བསྒང་འདུག། ད་རེས་ལཱ་གོ་རིམ་དང་པ་དང་གཉིས་པ་འདི་མཇུག་བསྡུ་སྟེ་ཡོདཔ་ད་གོ་རིམ་དེ་ཚུ་ནང་ས་མཚམས་ཀྱི་རྩིགཔ་རྐྱབ་ནི་དང་གཞུང་ལམ་དང་ལས་འགུལ་གྱི་ས་གོ་གི་བར་ན་འཁོར་ལམ་བསལ་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་ད་རེས་ལཱ་གོ་རིམ་གསུམ་པའི་ནང་ལཱ་ཚུ་འབད་བའི་བསྒང་ར་འདུག། Phase 4 ནང་འབད་བ་ཅིན་ནི་ང་བཅས་ཀྱི་ like infrastructure like warehouses, container freight, དེ་ལས་ admin building འདི་ཚུ་ག་ར་འོང་ལགས། ང་བཅས་ཀྱི་ད་ལྟོ་ after pandemic འབད་བ་ཅིན་ནི་ང་བཅས་ཀྱི་ project work འདི་ཚུ་ག་ར་ལེགས་ཤོམ་སྦེ་ smoothly འགྱོ་སྟེ་ར་ཡོད། ང་བཅས་ཀྱི་ད་ལྟོ་གི་ progress ལྟ་འབད་བ་ཅིན་ནི་ང་བཅས་ཀྱི་ target set འབད་མི་ནང་འདི་ complete འགྱོ་འོང་ལགས། ད་རུང་ཁོ་གིས་སླབ་མི་ནང་ཁོང་གི་ཁ་ཐུག་ལས་ཤུལ་མའི་ཟླཝ་ནང་ལཱ་བརྒྱ་ཆ་50དེ་ཅིག་མཇུག་བསྡུ་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། ཏེ་ས་གོ་དེ་ལས་བརྟེན་ཕྱིར་ཚོང་དང་ནང་འདྲེན་འབད་ནི་དེ་ལས་དོ་སྐྱེལ་ལེན་འབད་ནི་ཚུ་རྩིས་ཏེ་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་འདུག། ལས་འགུལ་འདི་ཡང་སྤྱི་ལོ་2026 གི་ལོ་ཕྱེད་ལས་མཇུག་བསྡུ་ཚུགས་པའི་རེ་བ་ཡོདཔ་ད་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མགར་ས་རྫོང་ཁག་འོག་ལུ་ཡོད་པའི་ལ་ཡ་རྒེད་འོག་འདི་བཙན་མདའ་སྒང་དང་མ་ས་སྒང་དེ་ལས་གངས་ཅན་སྟག་གིས་མཐའ་བསྐོར་ཏེ་མཛེས་ཆ་དང་ལྡན་པའི་ཁར་ས་གོ་གཙང་ཏོག་ཏོ་ཅིག་ནང་ལུ་ཆགས་ཏེ་ཡོདཔ་ཨིན། ཨིན་རུང་འཛམ་གླིང་ནང་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་ཐོན་དོ་ཡོད་མི་དང་བསྟུན་ཏེ་རྒེད་འོག་འདི་ནང་ཡང་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་དཀའ་ངལ་ཚུ་ཡོདཔ་ཨིན་མས། ཏེ་དེ་གིས་སྦེ་ལ་ཡ་ལུ་འགྱོ་ས་གི་ལམ་བདའ་སྟེ་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཁ་ཙ་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་ལ་ཡ་ལུ་འོང་མི་གི་གྱངས་ཁ་འདི་ལོ་ཨ་རྟག་ར་ཡར་སེང་འགྱོ་དོ་ཡོད་མི་དང་བསྟུན་ལ་ཡ་གི་མི་སེར་དང་རྒེད་འོག་བདག་སྐྱོང་ལུ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་སྟེ་སྦེ་འདུག། དེ་འབདཝ་ལས་ལ་ཡ་རྒེད་འོག་བདག་སྐྱོང་གིས་ཞི་གཡོགཔ་དང་བདེ་སྲུངཔ་དེ་ལས་ལ་ཡ་གི་མི་སེར་ཚུ་དང་མཉམ་འབྲེལ་འབད་དེ་ལ་ཡ་རྒེད་འོག་ལྟེ་བ་ལས་སྟོང་ཆུ་དྲག་ཚུན་ཚོད་ཉིནམ་གཅིག་གི་རིང་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ས་གནས་སྟོང་ཆུ་དྲག་འདི་ཉེ་འདབས་ཀྱི་འཁོར་ལམ་ཡོད་སའི་ས་གོ་ཅིག་ཨིནམ་ད་དེ་ཡང་རྒེད་འོག་ལྟེ་བ་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ལས་རིམ་འདི་གི་སྐབས་ལུ་མི་300ལྷགཔ་ཅིག་འབད་མི་སྡེ་ཚན་འདི་གིས་ལམ་འདི་བདའ་སྟེ་ཕྱགས་སྙིགས་ཕད་ཙི་400དེ་ཅིག་བསྡུ་ཡོདཔ་ད་ད་ལས་ཕར་ཕྱགས་སྙིགས་བསྡུ་ནི་གི་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། ལ་ཡ་རྒཔོ་ཚེ་དབང་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ས་གནས་ཀྱི་མི་དང་ཕྱི་ལས་འོང་མི་མགྱོནམ་ཚུ་གིས་རང་སོའི་ཕྱགས་སྙིགས་ཚུ་འཛིན་སྐྱོང་འཐབ་དགོཔ་འདུག་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ཕྱགས་སྙིགས་བཀོ་མི་ཚུ་འབྲུག་གི་ཕྱགས་སྙིགས་སྔོན་འགོག་དང་འཛིན་སྐྱོང་གི་བཅའ་ཁྲིམས་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། གཞལམ་སྒང་རྫོང་ཁག་ནང་ཡོད་པའི་མཐའ་ཟུར་གྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་130ལྷགཔ་ཅིག་གིས་ཁ་ཙ་ཨ་ལུའི་ལུས་རྩལ་གྱི་ཉིནམ་བརྩི་སྲུང་འབད་ནི་གི་དོན་ལས་བུ་ལི་སློབ་གྲྭ་ལྟེ་བ་ནང་ལུ་འཛོམས་ཡོདཔ་ཨིན་མས། ཏེ་ཉིནམ་དེ་གི་སློབ་ཕྲུག་ཨ་ལུ་ཚུ་ལུ་ལུས་རྩལ་གྱི་ལས་རིམ་ཚུ་ནང་ལུ་གྲལ་ཁར་གཏོགས་བཅུག་སྟེ་ལུས་རྩལ་དང་འབྲེལ་བའི་རིག་རྩལ་ཚུ་ལྷབ་ནི་ནང་ལུ་སེམས་ཤུགས་བྱིན་མི་ཨིན་མས། ཁོང་སློབ་ཕྲུག་མང་ཤོས་ཅིག་ལུ་ར་དེ་བཟུམ་གྱི་ལས་རིམ་ནང་གྲལ་ཁར་གཏོགས་ནི་འདི་ད་རིས་འགོ་དང་པ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འགོ་ཐོག་ལུ་རྩེད་ཐང་ཚུ་ནང་ལས་ཕར་འགྱོ་སྟེ་ལས་རིམ་འདི་ནང་གྲལ་ཁར་གཏོགས་ནི་ལུ་གཡང་ཟ་སྟེ་ཡོད་རུང་ཤུལ་ལས་ལེགས་ཤོམ་སྦེ་ར་གྲལ་ཁར་གཏོགས་ཚུགས་ནུག། དེ་ཡང་ཁོང་ཆ་ཁྱབ་ཀྱིས་གཞན་མི་སློབ་ཕྲུག་ཚུ་དང་གཅིག་ཁར་འབྲེལ་བ་ཚུ་འཐབ་སྟེ་དུས་ཡུན་ཆུ་ཚོད་དག་པ་ཅིག་གི་རྒྱབ་ལས་བང་རྒྱུག་ནི་དང་མཆོང་ནི་དེ་ལས་གཞན་མི་རྩེད་རིགས་ཚུ་ནང་སྤྲོ་སྣང་གི་སྒོ་ལས་དོ་འགྲན་འབད་ནུག། ཏེ་ཁོང་ལེ་ཤ་ཅིག་གི་དོན་ལས་ཉམས་མྱོང་གསརཔ་ཅིག་འབདཝ་ལས་དེ་བཟུམ་མའི་གོ་སྐབས་བྱིན་མི་ལུ་བཀའ་དྲིན་དགའ་ཚོར་ཡོདཔ་ཨིན་མས། ང་བཅས་ནཱ་འོང་སྦེ་གནམ་མེད་ས་མེད་སེམས་དགའ་ཅི། ཚོར་སྣང་མ་འདྲཝ་ཅིག་ཨ་བཟུམ་རྩེད་ནི་གོ་སྐབས་ཐོབ་པས་སེམས་དགའ། རོ་ཊེ་ཤཱན་ཐྲོ་དེ་ཚུ་ལྷབ་ཅི། ཅིག་མ་མཐའ་ཟུར་གྱི་སློབ་སྦྱོང་ཅིག་འབད་ནི་དེ་གིས་ཨ་བཟུམ་གྱི་བྱ་བ་ནམ་ཡང་མ་ཐོབ་ཟེར་ཞུ་ནི། མ་འོངས་པ་ནང་དེ་བཟུམ་གྱི་སེམས་ཡོད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ལགས། ང་ནཱ་ནང་ལས་སེམས་དགའ་ཡི་ལགས། ཨིན་ན་ཨ་ནི་རྒྱུག་ནི་དེ་ལས་ཀོ་རོསི་དེ་ཚུ་ལྷབ་ཅི་ལགས། རྫོང་ཁ་ཤེས་རིག་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་ལུས་རྩལ་ཚུ་བརྒྱུད་དེ་སློབ་ཕྲུག་ཚུ་གི་རིག་རྩལ་དང་བློ་སྟོབས་ཚུ་གོང་འཕེལ་བཏང་སྟེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་དང་སེམས་ཤུགས་བསྐྱེད་ནི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། Program is the perfect blend of education, exposure, and our children. ལས་རིམ་འདི་ཤེས་ཡོན་དང་ཉམས་མྱོང་དེ་ལས་སློབ་ཕྲུག་ཚུ་གི་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན། ད་རེས་ཀྱི་ཉམས་མྱོང་ལུ་གཞི་བཞག་སྟེ་ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་ཡོད། དེ་བཟུམ་སྦེ་ང་བཅས་ཀྱིས་མཐུན་རྐྱེན་དང་ཅ་ཆས་ཚུ་ཡང་ཡར་དྲག་བཏང་ནི་གི་ལཱ་འགོ་ཡོད། Seen, used today in this program. གྷ་རཱསི་རུཊ་ལེ་ཝེལ་གྱི་པྲོ་གརམ་ཨིན། འདི་སི་ཀུལ་ཚུ་གིས་གཙོ་བོ་བཏོན་པ་ཅིན་ཨ་ལུ་ཚུ་ལུ་ལུས་གཟུགས་ཁམས་དང་སེམས་ཁམས་ག་ར་སྒྲིང་སྒྲིང་བཞག་ཚུགས། དེ་ལས་ལོག་ཤུལ་ལས་ནཱ་ལས་ཡར་གྲེ་ཇུ་ཨེཊ་འབད་ཞིནམ་ལས་ཏེ་ཡར་ཨེཐ་ལེ་ཊིཀ་སྦོམ་ནང་ལུ་བཅའ་མར་གཏོགས་སྦེ་གཏོགས་ནི་གི་གནམ་མེད་ས་མེད་འཇམ་ཏོང་ཏོ་འགྱོ་འོང་། ལས་རིམ་འདི་ཡང་རྫོང་ཁ་ཤེས་རིག་ཡིག་ཚང་གིས་འབྲུག་ལུས་རྩལ་ཚོགས་པ་དང་བུ་ལི་སློབ་གྲྭ་ལྟེ་བ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་རྫོང་ཁག་འདི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དེ་དང་གཅིག་ཁར་རྒྱལ་ཡོངས་ཨམ་སྲུའི་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་ཐིམ་ཕུག་RTC་ནང་ལུ་སྦེ་ཏེ་RTC Women's FC་དང་དགེ་ལེགས་ཕུག་Women's FC་གི་བར་ན་རྩེད་འགྲན་འབད་ནུག། དེ་སྒང་RTC Women's FC་སྡེ་ཚན་གྱིས་བར་མཚམས་མ་ལེན་མི་གི་ཧེ་མ་གོལ་10་དང་བར་མཚམས་ཀྱི་ཤུལ་ལས་གོལ་9་འབདཝ་ད་བསྡོམས་ཀྱིས་གོལ་19་བཙུགས་ཏེ་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་དགེ་ལེགས་ཕུག་Women's FC་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་ས་གོ་དྲུག་ནང་ལུ་སྦེ་རྩེད་འགྲན་འབད་བའི་བསྒང་ར་འདུག། དེ་ནང་ལས་སྡེ་ཚན་དྲག་ཤོས་ཐོན་མི་དྲུག་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་Bhutan Women's National League་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ཤུལ་མའི་རྩེད་འགྲན་འདི་གཟའ་ཉིམ་གི་ཚེ་སྤུ་ན་ཁ་ལུ་སྦེ་Ugyen Academy Women's FC་དང་Transport United་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་འཇིགས་མེད་ཐང་ཀྲི་ཀེཊ་གི་རྩེད་འགྲན་ནང་ལུ་ཏེ་Bhutan T20་གི་འགྲན་བསྡུར་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ད་འགྲན་བསྡུར་འདི་ནང་ལུ་སྡེ་ཚན་དགུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་རྩེད་འགྲན་པ་ཚུ་གིས་གསོལ་ར་དང་གཅིག་ཁར་དུས་ཅི་སྤྱི་ཟླ་བདུན་པའི་གི་ནང་ལུ་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་T20་འཛམ་གླིང་ཀྲི་ཀེཊ་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་རྒྱལ་ཁབ་ནང་ལུ་T20་ལིག་གི་འགྲན་བསྡུར་ནང་ལུ་རྩེད་འགྲན་ཁག་40་འགོ་འདྲེན་འཐབ་མི་འདི་ད་རེས་ཐེངས་དང་པ་ཨིན་མས། སྡེ་ཚན་དགུ་ནང་གྲལ་ཁར་གཏོགས་མི་རྩེད་འགྲན་པ་ཚུ་ཡང་ཐིམ་ཕུག་དང་བསམ་རྩེ་དེ་ལས་སྤུ་ན་ཁ་དང་སྤ་རོ་ལས་ཡོདཔ་ཨིན་མས། ཏེ་ལིག་གི་སྐོར་ཐེངས་འདི་མཇུག་བསྡུ་བའི་ཤུལ་སྡེ་ཚན་དྲག་ཤོས་ཚུ་གིས་མཐའ་དཔྱད་འགྲན་བསྡུར་འོང་མི་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ད་རེས་སྡེ་ཚན་དྲག་ཤོས་བཞི་ནང་SKD All Stars་དང་སྤ་རོ་བླུ་མུན་དེ་ལས་Dragon's Tigers་དང་འབྲུག་ཅར་ཇེསི་སྡེ་ཚན་ཚུ་ཚུད་དེ་སྦེ་འདུག། མངམ་ཨ་ནི་40་མེཆ་ག་ཅི་སྦེ་ཨ་ནི་འབད་སྨོ་ཟེར་བ་ཅིན་ང་བཅས་ཨ་ནི་ICC་གི་ཨ་ནི་ང་བཅས་ཀྱི་ཀྲའི་ཊི་རི་ཡ་ནང་ཚུད་དགོ་ཡོདཔ་ལགས། ཨ་ནི་ག་ཅི་ལོ་ཊོར་ན་མེནཊ་ང་བཅས་མེཆ་འདི་ཚུ་རྩེད་ཚུགས་ཀྱི། གཅིག་འདི་ཨ་ནི་ག་ཅི་ལོ་མོར་མེཆ་བཞག་མི་འདི་ང་བཅས་ཀྱི་ཨ་ནི་ག་ཅི་ལོ་པླེ་ཡར་འདི་ཚུ་ཨེགསི་པི་རི་ཡནསི་ཨ་ནི་མངམ་ཨ་ནི་ག་ཅི་ལོ་པླེ་ཡིང་ཨེགསི་པི་རི་ཡནསི་ཐོབ་བཅུག་ནི་གི་དོན་ལུ། དེ་ལས་third reason is ཨ་ནི་ག་ཅི་ལོ་ང་བཅས་ཀྱིས་ད་ཨ་ནི་40་མེཆ་ནང་ལས་like each team གིས་they have to play eight eight match ཨིན་པས་ཟེར། དེ་ལས་ཨ་ནི་8་མེཆ་ནང་ལུ་ག་ཅི་འབད་འོང་ཟེར་བ་ཅིན་མེན་འདི་ར་ཁོང་གིས་ཨ་ནི་main thing འདི་ང་བཅས་ཀྱི་ཨ་ནི་སི་ནི་ཡར་གྱི་ནེ་ཤ་ནཱལ་ཊིམ་སེ་ལེག་ཤཱན་གྱི་དོན་ལུ་ཨིན། འགྲན་བསྡུར་དེ་ནང་རྩེད་འགྲན་འབད་མི་ཚུ་སློབ་ཕྲུག་དང་ལས་སྡེ་ཁག་ལས་ཕར་ལཱ་འབད་མི་ཚུ་ཡོདཔ་ལས་རྩེད་འགྲན་ཚུ་བདུན་ཕྲག་ངལ་གསོ་གི་སྐབས་ལུ་འགོ་འདྲེན་འཐབ་ཨིན་མས། ཏེ་ཁ་ཙ་དྲོ་པ་སྤ་རོ་བླུ་མུན་དང་Dundalk11་གི་བར་ན་རྩེད་འགྲན་འབད་བའི་སྐབས་སྤ་རོ་བླུ་མུན་གྱིས་རཱན་42་ཀྱིས་རྒྱལ་ཁ་ཐོབ་ནུག། ཨིན་རུང་རྩེད་འགྲན་པ་ཚུ་གིས་སླབ་མི་ནང་ཁོང་ལུ་ཀྲི་ཀེཊ་གི་རྩེད་འགྲན་འབདཝ་ད་སྟབས་མ་བདེཝ་དེ་ར་མཐུན་རྐྱེན་ཚུ་མེད་མི་དེ་ཨིནམ་སྦེ་བཤད་ཅི། This tournament is really going to help Bhutan cricket because ད་རེས་ཀྱི་འགྲན་བསྡུར་འདི་གིས་འབྲུག་པའི་ཀྲི་ཀེཊ་རྩེད་མི་ཚུ་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་ད་རེས་ནངས་པ་ན་གཞོན་ལྕོགས་གྲུབ་ཡོད་མི་ཡང་ལེ་ཤ་ར་ཐོན་ཏེ། དེ་འབདཝ་ལས་འབྲུག་ཀྲི་ཀེཊ་ཚོགས་པ་གིས་དེ་བཟུམ་གྱི་འགྲན་བསྡུར་མང་སུ་ཅིག་སྦེ་འགོ་འདྲེན་འཐབ་ཚུགས་པ་ཅིན་འགྲན་བསྡུར་རེ་ནང་ལས་རྩེད་འགྲན་པ་དྲག་ཤོས་10་དེ་རེ་གདམ་འཐུ་འབད་ཚུགས་པས། དེ་བཟུམ་སྦེ་རྩེད་རིགས་འདི་གི་མཐུན་རྐྱེན་ཚུ་ཡང་ཡར་དྲག་གཏང་དགོཔ་འདུག། Everything is there. I think sure Bhutan cricket will do well. ཏེ་ད་ས་དྲོ་པ་གི་རྩེད་འགྲན་ནང་འབྲུག་ཅར་ཇེས་ཀྱིས་ཊིམ་ཨེ་ཀ་ཌེ་མི་ལས་རཱནསི་78་ཀྱིས་རྒྱལ་ཁ་ཐོབ་ནུག། ཨིན་རུང་ཕྱི་རུ་གི་རྩེད་འགྲན་འདི་སྤ་རོ་བུ་ལུ་མུན་དང་ཧིཊསི་ཀར་བ་གི་བར་ན་རྩེད་འགྲན་འབད་ནི་སྦེ་ཡོད་རུང་ཆརཔ་རྐྱབ་མི་ལུ་བརྟེན་རྩེད་འགྲན་འདི་ཆ་མེད་བཏང་དགོཔ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་གི་མཐའ་དཔྱད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་25་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་གཅིག་ཁར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ལས་ཏེ་གནོད་པ་འབྱུང་ནི་གི་ཉེན་ཁ་ཡང་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་གསུམ་པའི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། དེ་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི། དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་27་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཆོས་བཤད་ནི་དང་ཉན་ནི། རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ལེགས་པའི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫིང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་26་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་326822་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5་པའི་སྤྱི་ཚེས་16་ལས་སྤྱི་ཚེས་21་ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཅུམ་གཞན་དང་སླ་བསྲེ་རྐྱབ་སྟེ་འབད་བཟའ་རུང་ཛའུ་སྦེ་སྔོ་བཟའ་དགོ་རུང་ཕྱི་བྲལ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་སྒོ་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐ་མི་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ང་དང་ཏེ་སྤ་རོ་དབང་གསལ་སྤེལ་ཁང་ནང་ལས་རྡོར་ཁ་འགྱུར་མེད་འཕྲིན་ལས་སྒྲོལ་མ་ང་བཅས་གཉིས་ཁ་ཐུག་ལས་སྐུ་གཟུགས་བཟང་པོ་ལགས། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་ལུ་གྲལ་བཞུགས་གནང་ཡོདཔ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་དང་ཏེ་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་མོ་ཚེ་རིང་ལགས་བཙག་འཐུ་གྲུབ་ནུག། ཕྱིའི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ལུ་བརྟེན་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟའ་ཉིམ་ལུ་ལོན་ཌོན་ལུ་སྦེ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་དང་མི་དབང་རྒྱལ་བཙུན་ཀེ་མི་ལ་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ཡོདཔ་ཨིན། ཏེ་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་མངའ་གསོལ་གྱི་རྟེན་འབྲེལ་མཛད་སྒོའི་ཐོག་ལས་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་སྦེ་གསེར་ཁྲི་མངའ་གསོལ་ཞུ་ཡོདཔ་ཨིན་མས། ཏེ་དེ་བཟུམ་སྦེ་མི་དབང་རྒྱལ་བཙུན་ཀེ་མི་ལ་མཆོག་ཡང་མི་དབང་རྒྱལ་བཙུན་སྦེ་ཁྲི་མངའ་གསོལ་ཞུ་ཡོདཔ་ཨིན། ཏེ་དུས་སྟོན་འདི་ཁར་འཛམ་གླིང་ནང་ལས་རྒྱལཔོ་དང་རྒྱལམོ་གཞུང་གི་དབུ་ཁྲིདཔ་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལཔོ་ཅཱལསི་ད་ཐརཌ་མཆོག་གིས་འཛམ་གླིང་ནང་གི་རྒྱལཔོ་དང་རྒྱལམོ་དེ་ལས་གཞུང་གི་དབུ་ཁྲིདཔ་ཚུ་དེ་ཚེ་གཟའ་སྤེནམ་ཕྱི་རུ་ཁམས་ཅིག་ཁར་བ་ཀིང་ཧམ་ཕོ་བྲང་ནང་སྦེ་ཕེབས་བསུ་ཞུ་ནུག། ཏེ་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་མི་དབང་རྒྱལམོ་ཀུའིན་ཨེ་ལི་ཛ་བེཐ་མཆོག་དགོངས་པ་རྫོགས་པའི་ཤུལ་ལུ་ན་ཧིང་སྤྱི་ཟླ་དགུ་པའི་སྤྱི་ཚེས་28ཀྱི་ཚེ་བྲི་ཊིཤ་གི་གསེར་ཁྲི་གུ་ཕེབས་གནང་ཡོདཔ་ད་ཏེ་མི་དབང་རྒྱལཔོ་ཅཱལསི་མཆོག་སྤྱི་ལོ་1998ལུ་མི་དབང་རྒྱལ་སྲས་སྦེ་བཞུགས་པའི་སྐབས་འབྲུག་ལུ་གཟིགས་སྐོར་ནང་བྱོན་ཡོདཔ་ཨིན་མས། ཧེ་མའི་གཟའ་སྤེནམ་གི་ཚེ་འབྲུག་དང་ཡུ་རོ་པི་ཡན་ཡུ་ནི་ཡན་གྱི་ལོ་བསྟར་གྲོས་མཐུན་ཐེངས་11པ་ཚོགས་མི་དང་འབྲེལ་ཡུ་རོ་པི་ཡན་ཡུ་ནི་ཡན་དང་འབྲུག་གི་བར་ན་ཡུ་རོ་ས་ཡ་དགུ་དང་འབུམ་གསུམ་གྱི་གྲོགས་རམ་ཆིངས་ཡིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་གྲོགས་རམ་གྱི་མ་དངུལ་དེ་ཡང་འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་གཏང་ནི་གི་དོན་ལས་ཨིན་མས། དེ་ཡང་སྤྱི་ལོ་2021ལས་27ཚུན་ལོ་བདུན་གྱི་ལས་འགུལ་གྱི་ཆ་ཤས་ཅིག་ཨིན་མས། ཧེ་མའི་ལོ་བཞི་གི་ནང་ལུ་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་གི་དོན་ལུ་ཡུ་རོ་ས་ཡ་31གྲོགས་རམ་འབད་ནུག། ཏེ་དེ་ནང་ན་ཧིང་སོ་ནམ་ལས་སྡེ་ནང་ལུ་ཡུ་རོ་ས་ཡ་15གྲོགས་རམ་སྦེ་བྱིན་མི་དེ་ཡང་ཚུདཔ་ཨིན་མས། ཏེ་ཡུ་རོ་པི་ཡན་ཡུ་ནི་ཡན་གྱི་ཡོངས་ཁྱབ་མདོ་ཆེན་འོགམ་གིས་སླབ་མི་ནང་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ཚུགས་མི་དེ་གྲུབ་འབྲས་ལེགས་ཤོམ་ཅིག་ཨིནམ་མ་ཚད་ཏེ་ད་ལས་ཕར་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། You have seen that Bhutan has used very well all our development assistance. འབྲུག་རྒྱལ་ཁབ་ཀྱིས་ང་བཅས་ཀྱིས་བྱིན་མི་གོང་འཕེལ་གྱི་གྲོགས་རམ་དང་རྒྱབ་སྐྱོར་ཚུ་སྤུས་དག་སྦེ་ལག་ལེན་འཐབ་ནུག། ང་བཅས་ཀྱིས་གོང་འཕེལ་གྱི་གྲོགས་རམ་སྦེ་བྱིན་མི་ཡུ་རོ་ཕུད་རྡོག་ཅིག་ཡང་འཕྲོ་བརླག་མ་བཏང་པར་ལག་ལེན་འཐབ་མི་རྒྱལ་ཁབ་ཚུ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན། ད་རེས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་བའི་དུས་ཚོད་ཁར་ཨིནམ་ལས་ང་བཅས་ཀྱི་ཧོངས་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་། ཏེ་འབྲུག་གི་གོང་འཕེལ་གྱི་མཉམ་རོགས་སྦོམ་ཤོས་ཅིག་སྦེ་ལཱ་འབད་ནི་ཐོབ་མི་ལུ་སེམས་དགའཝ་མ་ཚད་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་དང་འདོད་ཡོད། Happy to continue to be one of the major development partner. དངུལ་རྩིས་ལྷན་ཁག་གིས་མི་དམངས་བུ་ལོན་གྱི་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་ལུ་རྒྱལ་ཁབ་ཀྱི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པའི་སྤྱི་ཚེས་31ཚུན་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་267ལྷགཔ་ཅིག་ཡོདཔ་ཨིནམ་ད་ཏེ་དེ་ཡང་དངུལ་ཀྲམ་ཐེར་འབུམ་240ལྷགཔ་ཅིག་འདི་ཕྱིའི་བུ་ལོན་དང་དངུལ་ཀྲམ་ཐེར་འབུམ་27མ་ལངམ་ཅིག་འདི་ནང་འཁོད་ཀྱི་བུ་ལོན་ཚུ་ཨིན་མས། ཏེ་མ་གཞི་མི་དམངས་ཀྱི་བུ་ལོན་གྱི་ཚད་གཞི་འདི་ཡར་སེང་སོང་སྟེ་ཡོདཔ་ཨིན་རུང་སྙན་ཞུ་དང་འཁྲིལ་བ་ཅིན་བུ་ལོན་གྱི་ཉེན་ཁ་ཚུ་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོདཔ་མ་ཚད་ཏེ་ཕྱིའི་བུ་ལོན་གྱི་ཉེན་ཁ་འདི་ཡང་དེ་ཅིག་ར་མེད་ཟེར་ཨིན་མས། ན་ཧིང་སྤྱི་ཟླ་12པ་དང་དུས་ཅི་སྤྱི་ཟླ་3པ་མཇུག་བསྡུ་ཁམས་ཀྱི་བར་ན་ལུ་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོད་རུང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ས་ཡ་650་དེ་ཅིག་གིས་མར་ཕབ་སོང་སྟེ་འདུག། ཕྱིའི་བུ་ལོན་ཡོངས་བསྡོམས་དངུལ་ཀྲམ་ཐེར་འབུམ་240་ལྷགཔ་ཅིག་ཡོད་ས་ལས་ཐེར་འབུམ་170་མ་ལངམ་ཅིག་འདི་གློག་མེ་ལས་འགུལ་དང་འབྲེལ་བའི་བུ་ལོན་ཚུ་ཨིན་མས། ཏེ་གློག་མེ་ལས་འགུལ་གྱི་བུ་ལོན་འདི་ཡང་མང་སྡེ་ཆུ་གློག་མེ་ལས་འགུལ་དང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་དེ་ལས་ནི་ཀ་ཆུ་གློག་མེ་ལས་འགུལ་དང་དར་དཀར་ཆུ་གློག་མེ་ལས་འགུལ་དེ་བཟུམ་སྦེ་བ་སོ་ཆུ་གློག་མེ་ལས་འགུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་ལས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་དངུལ་ཀྲམ་ཐེར་འབུམ་73་ལྷགཔ་ཅིག་ཡོདཔ་ད་དེ་ཡང་ཕྱིའི་བུ་ལོན་ནང་བརྒྱ་ཆ་30་ལྷགཔ་ཅིག་གི་རྩིས་ཨིན་མས། ཏེ་སྤྱི་ལོ་2016་ལོའི་མི་མང་བུ་ལོན་སྲིད་བྱུས་དང་འཁྲིལཝ་ད་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་ལོ་ལྔ་འཆར་གཞི་གི་རྩིས་ནང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་35་གི་ནང་འཁོད་བཞག་དགོཔ་སྦེ་ཨིན་མས། ད་རེས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་བརྒྱ་ཆ་31་ལྷགཔ་ཅིག་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཕྱིའི་བུ་ལོན་མང་ཤོས་ཅིག་ར་གློག་མེ་ལས་འགུལ་དང་འབྲེལ་བའི་བུ་ལོན་འབདཝ་ལས་ལས་འགུལ་ཚུ་རྐྱབ་ཚར་བའི་སྒང་ལས་རྒྱ་གར་ལུ་ཕྱིར་ཚོང་འཐབ་ནི་སྦེ་ཡོདཔ་ལས་ཚོང་འབྲེལ་གྱི་གོ་སྐབས་ཚུ་ཡོདཔ་སྦེ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གློག་མེ་དང་འབྲེལ་བའི་བུ་ལོན་བརྒྱ་ཆ་90་ལྷགཔ་ཅིག་རྒྱ་གར་གྱི་རུ་པི་འབདཝ་ལས་ཕྱིའི་དངུལ་བརྗེ་སོར་གྱི་གནས་གོང་ནང་ཉེན་ཁ་ག་ནི་ཡང་མེད་ཟེར་ཨིན་མས། དེ་ཡང་འབྲུག་པའི་དངུལ་ཀྲམ་དང་རྒྱ་གར་གྱི་རུ་པི་གི་གནས་གོང་འདི་འདྲན་འདྲ་སྦེ་ཡོད་ནི་དེ་གིས་ཨིན་མས། ཏེ་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་26་དང་ས་ཡ་550་ཡོད་མི་ནང་ལས་དངུལ་ཀྲམ་ཐེར་འབུམ་14་འདི་གཞུང་གིས་འགན་འཛིན་ཨིནམ་ད་དེ་བཟུམ་སྦེ་ནང་འཁོད་ཀྱི་བུ་ལོན་ནང་དངུལ་ཀྲམ་ཐེར་འབུམ་12་མ་ལངམ་ཅིག་འདི་དུས་ཐུང་མཛོད་དངུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་དང་གཅིག་ཁར་གཞུང་གིས་འགན་ལེན་འབག་སྟེ་དངུལ་ཀྲམ་ཐེར་འབུམ་5་ལྷགཔ་ཅིག་སྐྱིན་འགྲུལ་བྱིན་ཏེ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་གཟའ་ཕུརཔ་གི་ཚེ་བཙག་འཐུ་འབད་ཡོདཔ་ད་ཏེ་དེ་ཁར་ཆུ་ཁ་རྫོང་ཁག་གི་འཐུས་མི་སངས་རྒྱས་རྡོ་རྗེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་མགོ་ཚེ་རིང་ལགས་བཙག་འཐུ་གྲུབ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཁྲི་འཛིན་གོ་གནས་ཀྱི་དོན་ལས་འཐུས་མི་བཞི་དང་ཁྲི་འཛིན་འོགམ་གྱི་དོན་ལུ་ཡང་འཐུས་མི་བཞི་གིས་གྲལ་ཁར་གཏོགས་ནུག། དེ་ཡང་ཁྲི་འཛིན་གྱི་གོ་གནས་ནང་ལུ་མོང་སྒར་གྱི་འཐུས་མི་ཚེ་རིང་དབང་ཆེན་དང་སྤ་རོ་གི་འཐུས་མི་ཨོ་རྒྱན་ཚེ་རིང་། དེ་ལས་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་དང་བཀྲ་ཤིས་སྒང་གི་འཐུས་མི་བསོད་ནམས་སྟོབས་རྒྱས་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཨིན་རུང་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་གིས་ཚོགས་རྒྱན་ཡོངས་བསྡོམས་25་ནང་ལས་ཚོགས་རྒྱན་13་ཐོབ་སྟེ་སྦེ་ཁྲི་འཛིན་སྦེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་གྱི་དོན་ལུ་ལྷུན་རྩེ་གི་འཐུས་མི་སྐལ་བཟང་ལྷུན་གྲུབ་དང་སྤུ་ན་ཁ་གི་འཐུས་མི་རྣམ་རྒྱལ་རྡོ་རྗེ། དེ་ལས་ཧཱ་གི་འཐུས་མི་དར་མགོ་ཚེ་རིང་ལགས་དང་བཀྲ་ཤིས་གཡང་རྩེ་གི་འཐུས་མི་བསོད་ནམས་བསྟན་འཛིན་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཧཱ་གི་འཐུས་མི་དར་མགོ་ཚེ་རིང་ལགས་ཀྱིས་ཚོགས་རྒྱན་དགུ་ཐོབ་སྟེ་སྦེ་ཁྲི་འཛིན་འོགམ་སྦེ་བཙག་འཐུ་གྲུབ་ཅི། དེ་དང་གཅིག་ཁར་ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཡང་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་10པ་དོན་ཚན་18པའི་གི་དགོངས་དོན་དང་འཁྲིལ་གོ་གནས་དམ་བཅའ་གི་ངོས་ལེན་ཕུལ་ཡི། ད་རུང་ཁོང་འཐུས་མི་ཚུ་གིས་འབྲུག་གི་རྒྱལ་ཡོངས་ཚོགས་སྡེའི་བྱ་བའི་གནས་སྤྱོད་དང་འཁྲིལ་ཏེ་སྲིད་ཚོགས་ཚུ་དང་འབྲལ་ཐབས་མེད་པའི་མཚོན་རྟགས་ཡང་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧེ་མའི་ལོ་ལྔ་གི་རིང་ལུ་རྒྱལ་གཞུང་འབྲུག་གི་འགག་སྡེ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་2500་དེ་ཅིག་ཐོ་བཀོད་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་འདི་ཡར་སེང་འགྱོ་སྟེ་འབད་རུང་གྱངས་ཁ་གི་ཐད་ཁར་ཚ་གྱང་ལང་དགོཔ་དེ་ཅིག་ར་མེད་ཟེར་ཨིན་མས། ཏེ་ད་རུང་ཁྲིམས་སྲུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་ཅིག་མི་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་ནང་འཁོད་རྩུབ་སྤྱོད་ལུ་བརྟེན་ཏེ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཁྲིམས་སྲུང་འགག་སྡེའི་སྡེ་ཚན་བརྒྱད་ཀྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2019་ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་2481་ལྷོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2019་ལུ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་421་དང་སྤྱི་ལོ་2020་ལུ་476། དེ་ལས་སྤྱི་ལོ་2021་ལུ་574་དང་སྤྱི་ལོ་2022་ལུ་སྙན་ཞུ་817་ལྷོད་དེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་དུས་ཅི་ཟླཝ་གསུམ་གྱི་ནང་འཁོད་ལུ་ཡང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་193་སྙན་ཞུ་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ནང་འཁོད་རྩུབ་སྤྱོད་དང་འབྲེལ་བའི་སྙན་ཞུ་འབད་མི་ཚུ་ལེན་ནིའི་དོན་ལས་རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་སོ་སོ་སྦེ་ར་བཙུགས་ཡོདཔ་ཨིན་མས། ཁྲིམས་སྲུང་བྱ་ངན་བཀག་ཐབས་ལས་ཚན་གྱི་གཙོ་འཛིན་འོགམ་དམག་སྤྱི་པ་སངས་རྡོ་རྗེ་གིས་སླབ་མིའི་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། དེ་ཡང་རྫོང་ཁག་དེ་ཚུ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་བྱ་ངན་འབད་མི་གི་གྱངས་ཁ་མཐོ་ཤོས་ཅིག་སྦེ་ཐོན་ནི་དེ་གིས་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ལ་ལུ་ཅིག་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་ལས་ཚན་ཚུ་ཡོདཔ་ཨིནམ་ད་མེད་མི་ཚུ་ནང་ལུ་ཡང་གཞི་བཙུགས་འབད་ནི་ཟེར་ཨིན་མས། ཏེ་གཙོ་འཛིན་འོགམ་གིས་སླབ་མིའི་ནང་སྡེ་ཚན་དང་ལས་ཚན་ཚུ་གིས་ཕོ་སྐྱེས་ཉམས་རྒུད་བྱུང་མི་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་བལྟ་དོ་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་སྡོད་སའི་ཁྱིམ་དང་བསླབ་སྟོན་གྱི་རྒྱབ་སྐྱོར་དགོ་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་བཏངམ་ཨིན་མས། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་ཡང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཁྲིམས་སྲུང་འགག་སྡེ་ལུ་ལྷོད་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཧོངས་ལས་སེམས་ཁམས་དང་འབྲེལ་བའི་ཉམས་རྒུད་བྱུང་མི་ཚུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏངམ་ཨིན་མས། དེ་ལས་ཨ་ལུ་ཚུ་ཨིན་པ་ཅིན་སྨན་ཁང་དང་སློབ་གྲྭ་ཚུ་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏང་དོ་ཡོདཔ་སྦེ་བཤད་ཅི། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་སྔོན་འཇུག་གི་གྱངས་ཁ་ཡར་སེང་འགྱོ་མི་དེ་རྟགས་མཚན་ལེགས་ཤོམ་ཅིག་ཨིནམ་སྦེ་བཤད་ཅི། དེ་ཡང་ཉམས་རྒུད་བྱུང་མི་ཚུ་གིས་གདོང་ཁར་འཐོན་ཏེ་སྙན་ཞུ་འབད་དེ་ཞབས་ཏོག་ཚུ་ལེནམ་མས་ཟེར་ཨིན་མས། དེ་མེན་པ་ཅིན་གནད་དོན་དེ་ཚུ་སྙན་ཞུ་མ་འབད་བར་དེ་སྦེ་ར་ལུསཔ་མས་ཟེར་བཤད་ཅི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ཁོང་གི་ཧོངས་ལས་གནད་དོན་གྱི་དབྱེ་ཞིབ་ཚུ་འབད་དེ་ཉེས་རྩོད་དང་འབྲེལ་བ་ཡོད་པ་ཅིན་ཁྲིམས་སྲུང་ལུ་བཏངམ་ཨིན་མས། ཨིན་རུང་གནད་དོན་ཚུ་ཉེས་རྩོད་དང་འབྲེལ་བ་མེད་པ་ཅིན་བསླབ་སྟོན་དང་གཞན་མི་ཞབས་ཏོག་ཚུ་བྱིན་ཏེ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕུན་ཚོགས་གླིང་དང་རྩི་རང་སྤ་རོ་དང་སྤུ་ན་ཁ་དེ་ལས་བུམ་ཐང་ལུ་མི་སྡེའི་ཞབས་ཏོག་ལྟེ་བ་ཚུ་བཙུགས་ཏེ་ཡོདཔ་ཨིན་མས། ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་མི་སྡེའི་ཞབས་ཏོག་བྱིན་མི་སྦྱོང་བརྡར་འབད་མི་ཁས་བླངས་པ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལུ་སྒོ་ཕྱེ་མི་དང་བསྟུན་ཏེ་ཕུན་ཚོགས་གླིང་ལུ་སྨྱོ་རྫས་ནག་ཚོང་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དགུ་པའི་ནང་ལས་ས་མཚམས་འཛུལ་སྒོ་ཚུ་ལུ་སྒོ་ཕྱེ་བའི་ཤུལ་ལུ་ཕུན་ཚོགས་གླིང་ལུ་སྨྱོ་རྫས་དང་འབྲེལ་བའི་གནད་དོན་ཁག་200ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཡང་ས་མཚམས་འཛུལ་སྒོ་ཚུ་ལུ་སྒོ་མ་ཕྱེ་བའི་ཧེ་མ་དང་ཕྱདཔ་ད་ལོག་ལྟབ་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཁྲིམས་སྲུང་འགག་པ་དང་འཁྲིལཝ་ད་སྨྱོ་རྫས་དང་འབྲེལ་བའི་གནད་དོན་འདི་ནང་འབྲེལ་བ་ཡོད་མི་ཚུ་གི་གྲས་ལས་ཁོང་18དེ་ཅིག་སློབ་ཕྲུག་ཚུ་ཨིན་མས་ཟེར་བཤད་ཅི། ཏེ་ན་ཧིང་ས་མཚམས་འཛུལ་སྒོ་ཚུ་ལོག་སྒོ་མ་ཕྱེ་བའི་ཧེ་མ་སྨྱོ་རྫས་དང་འབྲེལ་བའི་གནད་དོན་ནང་ལུ་སློབ་ཕྲུག་གཉིས་ལས་བརྒལ་བདའ་མ་ཟུན་པས། ད་རེས་སྨྱོ་རྫས་ཚུ་གི་གྲས་ལས་མང་ཤོས་ཅིག་ར་SP པ་ལཱསི་ཟེར་མི་འདི་ནག་ཚོང་འཐབ་དོ་ཡོདཔ་ཨིནམ་ད་དེ་ཡང་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དགུ་པའི་ནང་ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་སྨྱོ་རྫས་SP པ་ལཱསི་ཕུད་རྡོག་སྟོང་ཕྲག་ཁལ་མ་ལངམ་ཅིག་བདའ་ཟུན་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་མི་ཚུ་གིས་ལམ་ལུགས་དང་སྒྲིག་གཞི་ནང་སྨན་གྱི་ནུས་པ་ཡོད་མི་སྨྱོ་རྫས་དང་རྫས་རིགས་དུམ་གྲ་རེ་ལག་ལེན་འཐབ་ཆོགཔ་སྦེ་ཡོད་མི་གི་ཐད་ཁར་གོ་བ་ད་ལོག་སྦེ་ལེནམ་མས་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ནག་ཚོང་འཐབ་མི་ཚུ་གཙོ་བོ་ར་གསང་བའི་སྙན་ཞུ་འབད་མི་དང་འགེགས་སྲུང་ཚུ་ནང་ལས་ཕར་ཧང་སྟོང་མ་ཞིབ་དཔྱད་འབད་བའི་སྐབས་བདའ་ཟུན་དོ་ཡོདཔ་ཨིན་མས། འདི་དང་གཅིག་ཁར་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་སྤྱི་ཟླ་དང་པ་དང་བཞི་པའི་བར་ན་འཐབ་འཛིང་དང་སྨྱོ་རྫས་ལག་ལེན་འཐབ་མི་དེ་ལས་སྨྱོ་རྫས་ནག་ཚོང་འཐབ་མི་ཚུ་བརྩིས་ཏེ་བྱ་ངན་གྱི་གནད་དོན་ཁག་330ལྷགཔ་ཅིག་བདའ་ཟུན་ནུག། དེ་ཚུ་གི་གྲས་ལས་བྱ་ངན་མཐོ་ཤོས་ར་སྨྱོ་རྫས་ལག་ལེན་འཐབ་མི་དང་དེ་གི་འོག་ལས་ར་སྨྱོ་རྫས་དང་རྫས་རིགས་ཚུ་ནག་ཚོང་འཐབ་མི་འདི་ཐོན་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་རྒྱལ་ཁབ་ནང་དེ་བཟུམ་གྱི་གནད་དོན་ཚུ་མར་ཕབ་འབད་ནི་གི་དོན་ལས་ཉེན་སྲུང་ལྟ་སྐོར་གྱི་ལམ་ལུགས་ཚུ་སྒྲིང་སྒྲིང་བཟོ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཚེ་རིང་དབང་ཕྱུག་གིས་ཞུཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དྲུག་པ་དང་བརྒྱད་པ་ཚུ་གི་དོན་ལུ་གཞུང་གི་སྐུ་ཚོགས་ཀྱི་ཆོས་རྒྱུགས་འདི་ལོ་འདི་ར་འགོ་བཙུགས་མི་དང་བསྟུན་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུའི་ཕམ་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་དེ་ཡང་ཕམ་ཚུ་གིས་སླབ་མི་ནང་ལྷན་ཁག་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ལྷབ་སྦྱང་གི་གནད་དོན་ཚུ་ནང་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་ལྷན་ཁག་གིས་བཀོད་མི་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་སྐུ་ཚོགས་ཀྱི་ཆོས་རྒྱུགས་ཚུ་སྟབས་བདེ་ཏོག་ཏོ་སྦེ་བཀོད་ཚུགས་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། Is blue. Blue. Yes, good job. མ་གཞི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་སྐུ་ཚོགས་ཀྱི་ཆོས་རྒྱུགས་བཀོད་ནི་ནང་རྒྱབ་སྐྱོར་ཚུ་འབད་དོ་ཡོད་རུང་ཕམ་ཚུ་གིས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་དོགས་པ་ཆགས་ཏེ་འདུག། ང་བཅས་ཕམ་འདི་ཚུ་གི་སའིཌ་ནང་ལས་བལྟ་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་འདི་བོརཌ་ཨེག་ཛམ་ཟེར་རྐྱབ་མི་དགོཔ་བཟུམ་ཅིག་ར་ཚོརཝ་མས་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་ཡང་ཇེ་ནེ་རལ་ནང་བཞག། ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ཡང་གནམ་མེད་ས་མེད་ཚ་གྱང་ལང་མས། སྦེ་ཨེག་ཛམ་སྦེ་མ་རྐྱབ་རུང་ཁོང་འདི་ཚུ་གིས་ཐུརུ་ཁོང་ར་གི་ཀི་ལཱསི་ནང་ག་དེ་སྦེ་སྡོདཔ་ཨིན་ན་ཀི་ལཱསི་གི་པར་ཕོར་མེནསི་འདི་ཚུ་བལྟ། ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། ཏེ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་དོན་ལས་རྩ་གཞུང་ཚུ་ཡང་ལེགས་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་སྐུ་ཚོགས་ཀྱི་ཆོས་རྒྱུགས་འདི་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ལུ་སྟབས་མ་བདེཝ་ཨ་ཙི་རེ་ཡོད་མི་ཚུ་རྐྱངམ་ཅིག་མ་གཏོགས་སྟབས་བདེ་ཏོག་ཏོ་སྦེ་ཡོད་མི་ཚུ་གིས་བཀོད་མི་དགོ་ནི་ཨིན་མས། ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ཕང་ཤ་ནཱལ་ལར་ནིང་ཀ་རི་ཀུ་ལམ་ཟེར་སོ་སོ་སྦེ་ཡོད་ནི་དེ་གིས་འདི་ནང་ལུ་ང་བཅས་ཏེ་ད་སྤྱིར་བཏང་གི་རྩ་གཞུང་དང་གཅིག་ཁར་གནམ་མེད་ས་མེད་ཅིག་འབྲེལ་བ་མེདཔ་སྦེ་འབདཝ་ད་ལུ་འདི་ནང་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། ཆོས་རྒྱུགས་ཀྱི་ཐད་ཁར་ལུ་ཏེ་ད་ང་བཅས་མའིལཌ་ ཡོད་མི་ཏེ་ད་དབང་པོ་ལུ་ཐོ་གནམ་མེད་ས་མེད་ཤུགས་སྦེ་མ་ཕོག་མི་དེ་འབདཝ་ད་ལུ་ཏེ་ད་ཁོང་ར་གི་རྐྱེན་ཨ་ཙི་རེ་ཡོད་སྦེ་འབད་མི་ཚུ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་གཞུང་གི་བཀོད་ཚོགས་ཀྱི་ཆོས་རྒྱུགས་བཀོད་དགོ་མི་དེ་ཡང་ལག་ཁྱེར་ཚུ་ཐོབ་ནི་གི་དོན་ལུ་ཨིན་ཟེར་བཤད་ཅི། ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ཨ་ལུ་གི་16དང་བསྟུན་ཏེ་གིས་སྦེ་སྤྱིར་བཏང་གི་རྩ་གཞུང་འདི་ར་ལག་ལེན་འཐབ་དགོཔ་ཨིན་ཟེར་ཞུ་ནི་ཨིན། ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་ནང་ན་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱོང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ་དེ་ལས་ཁྲལ་ཁྲལ་ཁ་སླབ་ནི་གི་ལཱ་ཁག་ཡོད་པ་ཅིན་ཏེ་རིགས་འབྲི་ནི་གི་དབྱེ་ཞིབ་དང་ཏེ་ལྷབ་སྦྱོང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. ཏེ་ད་རེས་རྒྱལ་ཁབ་ནང་སྤེལ་ཁང་གཉིས་བརྩིས་ཏེ་དམིགས་བསལ་གྱི་ཤེས་ཡོན་བྱིན་མི་སློབ་གྲྭ་39ཡོདཔ་ད་ཏེ་འདི་ཚུ་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། འབྲུག་དང་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ཞིང་ལཱ་འབད་མི་ཚུ་གི་དོན་ལས་ཏེ་སྒོ་ནོར་སེམས་ཅན་གསོ་ནི་འདི་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཨེཕ་རི་ཀན་སུའིན་ཕི་བར་དང་ཁ་ས་རྐང་ནད་ཚུ་བརྩིས་ཏེ་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་འདི་གིས་ཞིང་ལཱ་འབད་མི་ཚུ་གི་འཚོ་བའི་གནས་སྟངས་ལུ་དོ་ཕོག་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཉམས་མྱོང་ནང་བརྡ་དོན་ཚུ་བརྒྱུད་དེ་སེམས་ཅན་དང་འབྲེལ་བའི་ནད་གཞི་བཀག་ནི་དང་རྩ་མེད་བཏང་ནི་གི་ཐབས་ལམ་ཚུ་སྟོན་ནི་གི་དོན་ལུ་སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཏེ་ཉིནམ་ལྔ་གི་ཞལ་འཛོམས་འདི་ཡང་གཟའ་མིག་དམར་ལས་ཚོགས་ནི་འགོ་བཙུགས་ཡོདཔ་ད་ཞལ་འཛོམས་འདི་ནང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་སྒོ་ནོར་འགོ་དཔོན་དང་འབྲེལ་བ་ཡོད་པའི་ལས་སྡེ་དེ་ལས་འཛམ་གླིང་ནང་འཁོད་ལས་མཁས་མཆོག་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སེམས་ཅན་དང་འབྲེལ་བའི་ནད་གཞི་ཚུ་རྒྱལ་ཁབ་ཀྱི་ས་མཚམས་ཚུ་སྒྲིང་སྒྲི་སྦེ་ར་ཡོད་རུང་ལུང་ཕྱོགས་དང་ས་གོ་གཅིག་ལས་གཅིག་བརྒྱུད་དེ་འགྱོ་ས་ཅིག་སྦེ་སྤེལ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལཝ་ད་འཛམ་གླིང་གཅིག་གྱུར་དང་སེམས་ཅན་དང་འབྲེལ་བའི་ནད་གཞི་གི་ཉེན་ཁ་ཚུ་ཡར་སེང་འགྱོ་མི་དང་བསྟུན་མི་སྡེ་དཔལ་འབྱོར་དང་མི་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཉམ་འབྲེལ་གྱི་ཞལ་འཛོམས་འདི་ནང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལས་ཕར་སེམས་ཅན་དང་འབྲེལ་བའི་ནད་གཞི་ཚུ་མཐར་འཁྱོལ་ཅན་སྦེ་ག་དེ་སྦེ་བཀག་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། This is a very strong platform. ནད་གཞི་ཚུ་རྒྱལ་ཁབ་གཅིག་གིས་གཅིག་ལུ་བརྒྱུད་དེ་འཇམ་ཏོང་ཏོ་སྦེ་འབོ་དོ་ཡོདཔ་ལས་འཐུས་མི་གི་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་དཔེ་འབད་བ་ཅིན་བཟའ་འཐུང་དང་སོ་ནམ་ཚོགས་པ་དང་འཛམ་གླིང་སྒོ་ནོར་འཕྲོད་བསྟེན་ཚོགས་པ་གཉིས་ཀྱིས་འཐུས་མི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལཱ་ཚུ་མཉམ་འབྲེལ་འབད་དོ། Working to support our member countries. ཏེ་འབྲུག་ལུ་སྤྱི་ལོ་2010དང་སྤྱི་ལོ་2021གི་བར་ན་ར་དང་ལུག་ཚུ་ལུ་གནོདཔ་བཀལ་མི་པེསི་ཊིས་པེ་ཊིཊ་ཟེར་མི་ནད་གཞི་ཐོབ་མི་གི་གནད་དོན་ཁར་10སྙན་ཞུ་འབད་དེ་འདུག། དེ་ལས་སྤྱི་ལོ་2021ལུ་ཁ་ཚ་རྐང་ནད་ཐོབ་མི་གི་གནད་དོན་ཁར་27སྙན་ཞུ་འབད་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལུ་ལམ་པི་སི་ཀིན་ཟེར་པགས་ཀོ་ཚུ་གུ་ལུ་སྤོ་རོ་དང་རྨ་ཐོན་མི་གི་ནད་གཞི་ཐོབ་མི་428སྙན་ཞུ་འབད་ཡོདཔ་ད་གནད་དོན་མང་ཤོས་ཅིག་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་སྙན་ཞུ་འབད་ནུག། སྒོ་ནོར་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་འབྲུག་ལུ་མི་ཚུ་གིས་སྒོ་ནོར་གསོ་སྐྱོང་གི་ལཱ་ཚུ་དེ་ཅིག་ར་མི་འབད་དོ་ཡོདཔ་ལས་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་དེ་གིས་ཁོང་ལུ་བྱེམ་སྦོམ་སྦེ་ར་ཕོག་ཟེར་བཤད་ཅི། We have target on PPR. ང་བཅས་ཀྱིས་འཛམ་གླིང་ནང་པེསི་ཊིས་པེ་ཊིཊ་གི་ནད་གཞི་འདི་སྤྱི་ལོ་2030ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དོ། ཨིན་རུང་ཁ་ཚ་རྐང་ནད་ཀྱི་ནད་གཞི་འདི་རྩ་མེད་བཏང་ནི་ནང་ལཱ་ཁག་ཡོདཔ་ལས་དུས་ཚོད་འགོར་དོ་འོང་། It could be take longer. ད་རེས་འགོ་འདྲེན་འཐབ་པའི་བསྒང་ཡོད་མི་ཞལ་འཛོམས་དེ་གིས་ཁ་ཚ་རྐང་ནད་དང་པེསི་ཊིས་པེ་ཊིཊ་དེ་ལས་ལམ་པི་སི་ཀིན་གྱི་ནད་གཞི་ཚུ་བཀག་ཐབས་འབད་དེ་རྩ་མེད་བཏང་ནི་གི་དོན་ལས་ཐབས་ལམ་ཚུ་སྟོན་ནི་ཨིན་མས། དེ་བཟུམ་སྦེ་ཨེཕ་རི་ཀན་སུའིན་ཕི་བར་ཟེར་མི་ཕག་ནད་དེ་ཡང་རྩ་མེད་བཏང་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་ཁོང་དག་པ་ཅིག་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་མ་ཚད་ཏེ་སློབ་ཕྲུག་ཅིག་གི་སྦྱོང་བརྡར་འདི་ར་བཀོ་བཞག་སྟེ་ཡོདཔ་ཨིན་མས། ཏེ་དེ་གིས་སྦེ་གནད་དོན་འདི་སེལ་ནིའི་དོན་ལས་ཤེས་རིག་ལྷན་ཁག་གིས་སེམས་ཁམས་འཕྲོད་བསྟེན་ལུ་གཙོ་རིམ་བཟུང་སྟེ་དུས་ཅི་ཕྱི་རྒྱལ་ལས་ཕར་ཤེས་ཡོན་སྦྱང་ནི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་70དེ་ཅིག་ལུ་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་གོམས་འདྲིས་སློབ་སྦྱོང་ཅིག་འགོ་འདྲེན་འཐབ་ནུག། གོམས་འདྲིས་སློབ་སྦྱོང་གི་སྐབས་ལུ་རང་གིས་རང་བདག་འཛིན་འབད་ཐངས་དང་སེམས་སྡུག་ལུ་གདོང་ལེན་འབད་ཐངས་དེ་ལས་འབྲུག་པའི་བརྩི་མཐོང་ཚུ་གི་སྐོར་ལས་གཙོ་རིམ་བཟུང་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་ནད་ཡམས་ཀྱི་སྐབས་ཕྱི་རྒྱལ་ལས་ཕར་ཤེས་ཡོན་སྦྱང་མི་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ཨིན་མས། Because of the pandemic. ནད་ཡམས་ཀྱི་གནས་སྟངས་ལས་བརྟེན་གཙུག་ལག་སློབ་སྡེ་ཚུ་སྒོ་བསྡམས་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གིས་ཤེས་ཡོན་ཚུ་ཡོངས་འབྲེལ་བརྒྱུད་དེ་ལྷབ་དགོཔ་ཐོན་ཡོདཔ་ལས་གོམས་གཤིས་ཚུད་མ་ཚུགས་པར་ལཱ་ཁག་བཏང་ནུག། དེ་གིས་སྦེ་ཁོང་ལ་ལུ་ཅིག་ལུ་སེམས་ཁམས་ཀྱི་ནད་གཞི་ཚུ་ཡང་ཐོབ་སྟེ་འདུག། Depressions. ཏེ་ལས་རིམ་གྱི་སྐབས་ལུ་དྲུང་འཚོ་དང་བསླབ་སྟོན་པ་ཚུ་གིས་ཁོང་རའི་ཉམས་མྱོང་ཚུ་བཤད་དེ་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བ་བཤད་དེ་བྱིན་ནུག། So some of the advices that I received would be practice. སེམས་སྡུག་ཚུ་ཕོག་པའི་སྐབས་ག་དེ་སྦེ་ར་འབད་དགོཔ་ཨིན་ནའི་སྐོར་ལས་སྟོན་བྱིན་ཏེ། ཏེ་ཁོང་གིས་འབད་བ་ཅིན་ལ་ལུ་ཅིག་ལུ་སེམས་སྡུག་ཕོག་པའི་སྐབས་བཱསི་ཀེཊ་བོལ་རྩེད་ནི་དང་ལ་ལུ་ཅིག་གིས་ཀི་དེབ་ཚུ་ལྷབ་པའི་སྐབས་དྲག་དོ་ཡོདཔ་ཨིན་མས། ང་ལུ་འབད་བ་ཅིན་ཀི་དེབ་ལྷག་ནི་འདི་ཐབས་ལམ་དྲག་ཤོས་ཅིག་ཨིན། དེ་བཟུམ་སྦེ་བཞེས་སྒོ་ཚུ་ཡང་སྒྲིང་སྒྲིང་སྦེ་བཟའ་དགོཔ་ཁག་ཆེ་བས། དེ་མ་ཚད་རྒྱལ་ཁབ་ཚུ་ནང་འབྲུག་པའི་གཞུང་ཚབ་ཚུ་ཡོདཔ་ལས་སྟབས་མ་བདེཝ་ཚུ་ཁོང་ལུ་བཤད་ནི་གི་གོ་སྐབས་ཡང་འདུག། Ambassadors everywhere, so we can talk with the Bhutanese delegates there, not We are oriented about the change in environment. ལས་རིམ་འདི་ནང་ཕྱི་རྒྱལ་ལུ་ཤེས་ཡོན་སྦྱང་པར་འགྱོ་བའི་སྐབས་མཐའ་འཁོར་དང་མི་སྡེ་དེ་ལས་ལམ་སྲོལ་མ་འདྲཝ་ཚུ་ལུ་གོམས་གཤིས་ཚུད་དགོ་པའི་སྐོར་ལས་སྟོན་བྱིན། ཏེ་དེ་བཟུམ་སྦེ་ང་བཅས་ར་འབྲུག་མི་ཨིན་པའི་ཆ་ལས་འགན་ཁུར་དང་འགན་འཁྲི་ཚུ་འབག་དགོ་པའི་སྐོར་ལས་གོམས་འདྲིས་འབད་ཡི། Bhutanese citizen and also as a goodwill ambassador of Bhutan. ཏེ་སློབ་ཕྲུག་ཚུ་ལུ་སེམས་སྡུག་མི་ཐོབ་ནི་གི་དོན་ལས་ཞག་དུས་ཚོད་ཁར་ཉལ་དགོཔ་མ་ཚད་ཟས་བཅུད་དང་ལྡན་པའི་བཞེས་སྒོ་ཚུ་བཟའ་ནི་དང་དུས་ཨ་རྟག་ར་ལུས་སྦྱོང་ཚུ་འབད་དགོ་པས་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནམ་བྱཱར་རན་དོ་ཡོད་མི་དང་བསྟུན་ལྷོ་ཕྱོགས་ཁ་ཐུག་གི་སློབ་གྲྭ་ཚུ་ནང་ལུ་ཏེ་ཚདཔ་ལུ་བརྟེན་ཏེ་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་སྟབས་མ་བདེཝ་ཐོན་པའི་དུས་ཚོད་ཅིག་ཨིན་མས། ཏེ་ཨིན་རུང་ད་ལས་ཕར་བསམ་རྩེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བའི་གི་སློབ་དཔོན་དང་སློབ་ཕྲུག་ཚུ་དྲོད་ཀྱིས་འབད་མ་ཚུགས་པའི་ཚ་གྱང་ལང་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་བཀྲ་ཤིས་ཆོས་གླིང་རྒེད་འོག་བདག་སྐྱོང་གིས་འཕྲལ་ཁམས་ཅིག་ཁར་སློབ་གྲྭ་འདི་ནང་དྲོད་ཚད་དང་ལྡན་པའི་བཞག་ནིའི་དོན་ལུ་ཨེ་སི་ཟེར་མི་འཕྲུལ་ཆས་ཚུ་བཙུགས་ཡོདཔ་ཨིན་མས། ལྷོ་ཕྱོགས་རྫོང་ཁག་གི་སློབ་གྲྭ་གཞན་མི་ཚུ་བཟུམ་སྦེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བ་དེ་ཡང་ཚདཔ་གིས་འབད་མི་ཚུགས་དོ་ཡོདཔ་ཨིན་མས། དེ་ཡང་སློབ་གྲྭ་དེ་ནང་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡསི་35ལུ་ལྷོད་དོ་ཡོདཔ་མ་ཚད་དེ་ལས་ལྷག་སྟེ་ཡང་འགྱོ་དོ་ཡོདཔ་སྦེ་བཤད་ཅི། ཏེ་སློབ་ཁང་རེ་ནང་རླུང་འཁོར་བཞི་བཞི་དང་སྒོ་འབྲེག་གི་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ཚདཔ་གིས་འབད་ར་མ་ཚུགས་པར་སློབ་ཕྲུག་ཚུ་གིས་སློབ་དཔོན་ཚུ་ལུ་ཕྱི་ཁར་ས་བསིལ་ས་ལས་ཕར་འགྱོ་དགོཔ་སྦེ་སླབ་དོ་ཡོདཔ་ཨིན་མས། ཀི་ལཱསི་ནང་ཨ་ནི་ཕེན་འདི་ཚུ་བཏང་། ཨ་ནི་འབད་རུང་ཨ་ནི་གིས་ང་བཅས་ལུ་ཅིག་ཧེལཔ་འབད་མ་ཚུགས་ལགས། ཏེ་ཨ་ལུ་འདི་ཚུ་གིས་སྐབས་སྐབས་ར་ཨོམ་ངལ་ལོ་ཡང་ཅིན་གཉིད་དུ་རྐྱབ་ཅི་ལོ་ཟེར་སླབ་སྦེ་ཕྱི་ཁར་འགྱོ་མ་པ་ར་འཁྱིད་འབག་དགོ་ལགས། ཐབས་ར་མེད་པར་ག་དེ་འབད་རུང་འབད་མ་བཏུབ་ལགས། ཏེ་ད་རེས་ནངས་པ་སློབ་ཁང་ཚུ་ནང་རླུང་འཁོར་གྱི་ཚབ་ཨེ་སི་ཚུ་བཙུགས་མི་དེ་གིས་སློབ་ཕྲུག་ཚུ་ཧེ་མ་དང་ཕྱདཔ་ད་ད་རེས་དཔེ་ཆ་རྩ་འགེངས་དོ་ཡོདཔ་ཨིན་མས། དེ་དང་གཅིག་ཁར་ཨེ་སི་ཚུ་རླུང་འཁོར་བཟུམ་སྦེ་སྐད་ཡང་མེད་ནི་དེ་གིས་སློབ་ཕྲུག་ཚུ་དཔེ་ཆ་ལྷབ་ད་ཡང་གནོད་པ་མིན་འདུག་ཟེར་བཤད་ཅི། ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཚེ་དེ་ལས་འདྲེས་པ་ཉི་མ་ལྟོ་ཟ་སྦེ་སློབ་ཁང་ནང་འོངམ་ད་ལུ་དེ་ལས་དཔེ་ཆ་ལྷབ་དགོ་མ་མནོ་མིག་ཏོ་རྐྱབ་སྦེ་ཨོམ་ཉལ་སྦེ་སྡོད་ཟེར་ཞུ་ནི་ལགས། ཏེ་ཨེ་སི་བཙུགས་ཞིནམ་ལས་ང་བཅས་རླུང་མ་ཡང་བསིལ་ཏོང་ཏོ་དཔེ་ཆ་ཡང་ལྷབ་དགོ་མནོ་སེམས་ཡང་དགའ་ཏོག་ཏོ་སྦེ་ཕུལ་སྦེ་ཟེར་ཞུ་ནི་ལགས། It's feeling more fresh and nowadays. ད་རེས་ནངས་པ་མཐུན་རྐྱེན་དེ་བཙུགས་ནི་དེ་གིས་བསིལ་ཏོག་ཏོ་སྦེ་དཔེ་ཆ་ལྷབ་ནི་ལུ་དང་འདོད་བསྐྱེད་ཚུགས་པས། ཏེ་ཧེ་མ་འབད་བ་ཅིན་རླུང་འཁོར་ལག་ལེན་འཐབ་དགོཔ་ད་སྐད་ཀྱིས་འབད་ར་མི་ཚུགས་པས། ཨིན་རུང་ད་རེས་སློབ་དཔོན་གྱིས་སྟོན་མི་ཚུ་ཡང་ལེགས་ཤོམ་སྦེ་གོ་བས། Make that much noise, so it will be easy to hear. ཏེ་ཚ་དྲོད་དང་ལྡན་པའི་བཞག་ནི་གི་མཐུན་རྐྱེན་དེ་སློབ་ཁང་ནང་སློབ་དཔོན་ཚུ་གི་ཡིག་ཚང་དང་དེ་ལས་དཔེ་མཛོད་ཁང་དང་བརྡ་དོན་འཕྲུལ་རིག་ཁང་གིས་མ་དོ་བར་ཨ་ལུའི་གཅེས་སྐྱོང་ལྟེ་བའི་ནང་ལུ་ཡང་བཙུགས་ནུག། ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་ཚད་པའི་གི་སྦེ་ཨ་ལུ་འདི་ཚུ་གི་ཤེས་རིག་སྤུས་ཚད་འདི་ཚུ་ཡང་ཏེ་ཨ་ཙི་ཅིག་ཐོ་ཕོག་སུ་ཅིག་སྦེ་ང་ར་གིས་དེ་སྦེ་མནོ་བསམ་བཏང་སྟེ་ཡོད་ཞུ་ནི་ཨིན་ལགས། ད་དུས་ཅི་ལས་ང་བཅས་ཀྱི་ནང་ལུ་ཨེ་སི་ཅིག་བཙུགས་འབད་ཞིནམ་ལས་ད་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ཏེ་ག་ཅི་ཏེ་སྟབས་བདེ་ཏོག་ཏོ་དང་ཏེ་ཤེས་རིག་གི་སྤུས་ཚད་འདི་ཡར་དྲག་ཏེ་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། ཏེ་ད་རེས་ཨེ་སི་གི་མཐུན་རྐྱེན་འདི་བཀྲ་ཤིས་ཆོས་གླིང་སློབ་གྲྭ་བཟུམ་སྦེ་གཞན་མི་སློབ་གྲྭ་ཚུ་ནང་ལས་ཕར་བཙུགས་མ་ཚུགས་པར་འདུག། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སློབ་གྲྭ་ག་ར་ནང་མཐུན་རྐྱེན་འདི་ཚུ་དགོཔ་ཁག་ཆེཝ་སྦེ་ཡོདཔ་ལས་སློབ་གྲྭ་ག་ར་ནང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ད་རེས་སློབ་གྲྭ་དེ་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་200དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་བེང་ག་ལུ་རུ་ལུ་སྦེ་ཏེ་ཧེ་མའི་གཟའ་ཉིམ་གི་ཚེ་ འགོ་འདྲེན་འཐབ་མི་ཨིན་ཌི་ཡཱན་ཨོ་པཱན་པེ་ར་ཨེ་ཐི་ལེ་ཊིཀསི་གི་རྒྱལ་སྤྱིའི་འགྲན་བསྡུར་ཐེངས་ལྔ་པའི་ནང་ལས་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལམ་གྱིས་ཨམ་སྲུའི་དཔུང་རྡོག་བཀོ་ནིའི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ནུག། ཏེ་འཆི་མེད་ཀྱིས་འགྲན་བསྡུར་འདི་ནང་དཔུང་རྡོག་མི་ཊར་5་དང་སེན་ཊི་མི་ཊར་71བཀོ་ཚུགས་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་ད་ཏེ་མོ་གིས་གསེར་གྱི་རྟགས་མ་ཐོབ་མི་འདི་སེན་ཊི་མི་ཊར་17་གྱིས་བདའ་ཟུན་མ་ཚུགས་པས། ཏེ་ད་རེས་མོ་གིས་རྒྱལ་སྤྱིའི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་ཐེངས་བཞི་པ་ཨིན་མས། ཏེ་སྐྱེས་ལོ་30་ལང་མི་འཆི་མེད་སྒྲོལ་མ་གིས་རྒྱལ་སྤྱི་གི་འགྲན་བསྡུར་ནང་ལུ་འགོ་དང་པ་ར་སྤྱི་ལོ་2019་ལུ་པེ་ཅིང་གྲཱན་པི་རི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ཡོདཔ་ད་ལོ་དེ་ནང་ར་ཏེ་དུ་བཱའི་ཝརལཌ་པེ་ར་ཨེ་ཐི་ལེ་ཊིཀསི་གི་འགྲན་བསྡུར་ནང་ལུ་ཡང་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་མོ་གིས་སྤྱི་ལོ་2021་ལོའི་ཊོ་ཀིའོ་པེ་ར་ཨོ་ལིམ་པིགསི་གེམསི་ནང་ཡང་ཏེ་དོ་འགྲན་འབད་དེ་ཡོདཔ་ཨིན། ཏེ་ད་རེས་འཆི་མེད་ཀྱིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་རྩེད་རིགས་དང་འཕྲོད་བསྟེན་ཤེས་ཡོན་འདི་སྦྱང་པའི་བསྒང་ར་ཡོདཔ་ད་ཏེ་མོ་ར་ལོ་ངོ་དང་པའི་སློབ་ཕྲུག་ཅིག་ཨིན་མས། ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་སྦེ་ཨིན་རུང་ནཱ་འོང་སྦེ་སིལ་ཝར་མེ་ཌལ་ཅིག་ཐོབ་སྦེ་ཨ་ཙི་ཅིག་སེམས་ལུ་དགའ་བ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི། ཧེ་མ་དང་ཕྱདཔ་ད་ཨ་ཙི་འཇམ་མི་ཨིན་རུང་མི་མངམ་སྦེ་ཨ་ནི་འབད་ནི་གིས་སེམས་ཨ་ཙི་འཚབ་འཚུབ་སྦེ་ཨ་ནི་འབད་ནི་གིས་ཨ་ཙི་ཅིག་ཨ་ནི་ཅིག་འབད་མ་ཚུགས། ང་ར་ཆོས་བཏང་མི་ཅིག་ཨིན། ཨིན་རུང་དེ་བ་ལྷག་སྦེ་བཀོ་སྦེ་མར་པེ་ར་ལིམ་པིག་གི་གེམ་འདི་ཚུ་ནང་ཕར་མེ་ཌལ་ཐོབ་ནི་གི་རེ་བ་དང་རེ་ཆེ། དེ་མ་ཚད་ཤུལ་ལས་འོང་མི་པེ་ར་ཨེ་ཐི་ལིཊ་འདི་ཚུ་ནང་ལུ་ཡང་ཨེན་ཀ་རེཇ་དང་འདི་ཚུ་འབད་དེ་ལས་ཁོང་ཚུ་ཡང་ནི་ལུ་འབད་བཅུག་ནི་གི་རེ་བ་ཡོད། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་26་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་326822་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5་པའི་སྤྱི་ཚེས་16་ལས་སྤྱི་ཚེས་21་ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization་གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉྭམ་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་སྔོ་བཟའ་དགོ་རུང་ཕྱི་བྲལ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་གོབ་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། དངུལ་ཕོགས་ལྷན་ཚོགས་དྲུག་པ་གིས་དངུལ་ཕོགས་བསྐྱར་བཟོ་གི་སྙན་ཞུ་དེ་ལྷན་རྒྱས་གཞུང་ཚོགས་ལུ་ཕུལ་ཡོད་རུང་ད་རེས་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་མ་འབད་བར་ཡོདཔ་ཨིན་མས། མགར་ས་ལ་ཡ་ལུ་འགྱོ་སའི་ལམ་བདའ་སྟེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་དེ་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། གཞལམ་སྒང་གི་སློབ་ཕྲུག་ཨ་ལུ་ཚུ་གིས་ད་རེས་འགོ་དང་པ་ཨ་ལུའི་ལུས་རྩལ་གྱི་ཉིནམ་བརྩི་སྲུང་ནང་གྲལ་ཁར་གཏོགས་ཏེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། དངུལ་ཕོགས་ལྷན་ཚོགས་དྲུག་པ་གིས་དངུལ་ཕོགས་བསྐྱར་བཟོའི་གྲོས་འདེབས་ཀྱི་སྙན་ཞུ་དེ་གཟའ་པ་སངས་ཀྱི་ཚེ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ད་ལྷན་ཚོགས་དེ་གི་ཁྲི་འཛིན་གྱི་ཕྱག་འགན་དེ་འབྲུག་མི་སེར་རྒྱུ་ནོར་གཞི་བཟུང་གི་ཧེ་མའི་ཁྲི་འཛིན་དྲག་ཤོས་ཨོ་རྒྱན་ཚེ་དབང་གིས་བཞེས་ཏེ་ཡོདཔ་ཨིན་མས། ཏེ་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ལུ་ད་རེས་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་སྙན་ཞུ་དེ་གི་ཐད་ཁར་ལུ་གསུང་གྲོས་མ་གནང་པར་ཡོད་ཟེར་ཨིན་མས། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་30དང་འཁྲིལཝ་ད་དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་དེ་གི་གཞན་མི་དགོངས་དོན་ཚུ་དང་འཁྲིལ་ཏེ་འོས་འབབ་ལྡན་པའི་གི་བརྩི་མཐོང་དང་བསྟུན་ཞི་གཡོགཔ་དང་དྲང་ཁྲིམས་ལྷན་སྡེ་སྤྱི་ཚོགས་དང་ས་གནས་གཞུང་གི་འཐུས་མི་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་དང་འཐུས་མི་དེ་བཟུམ་སྦེ་གཞན་མི་སྤྱི་གཡོགཔ་ཆ་མཉམ་གྱི་དངུལ་ཕོགས་དང་ཟུར་འཐུས་དེ་ལས་གཞན་མི་ཁེ་ཕན་ཐོབ་ལམ་གྱི་ཞུ་སྐུལ་བསྐྱར་བཟོ་གི་གྲོས་འདེབས་དེ་ཕུལ་དགོ་ཟེར་ཨིན་མས། རྒྱལ་གཞུང་འབྲུག་གི་དགའ་བདེ་གིས་ལོ་ངོ་40མ་ལངམ་ཅིག་གི་རིང་ཁྲིམས་འགལ་གྱི་ལཱ་འབད་མི་ཚུ་སྦྱོང་བརྡར་འབད་ཡོད་པའི་གི་རོ་ཁྱི་ཚུ་ལག་ལེན་འཐབ་སྟེ་བཟུང་སྟེ་ར་ཡོདཔ་ཨིན་མས། ཏེ་དེ་ཡང་སྨྱོ་རྫས་ནག་ཚོང་འཐབ་མི་ཚུ་བཟུང་ནི་ལས་འགོ་བཙུགས་ཏེ་གཞུང་ལམ་བདའ་སྟེ་ཞིབ་དཔྱད་འབད་ནི་ཚུ་ནང་ལུ་རོ་ཁྱི་ཚུ་ལག་ལེན་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་གིས་རྒྱལ་ཁབ་དེ་ཉེན་སྲུང་དང་ལྡནམ་སྦེ་བཞག་ནི་ནང་ལུ་ག་དེ་སྦེ་ར་ཕན་ཐོགས་དོ་ཡོདཔ་ཨིན་ན་གི་སྐོར་ལས་ཏེ་གནས་ཚུལ་བསྡུ་ལེན་འབད་ཡོད་མི་དེ་ཕུལ་གེ། ད་རེས་སྦྱོང་བརྡར་མ་བཏུབ་བཏུབ་སྦེ་ར་འབད་ཡོད་པའི་རོ་ཁྱི་45གིས་སྨྱོ་རྫས་དང་མཚོན་ཆ་དེ་ལས་རྫས་བམ་གྱི་རིགས་ཚུ་ཞིབ་དཔྱད་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་ནང་ལེབ་ར་ཌོར་རི་ཊི་བར་ཟེར་མི་རོ་ཁྱི་གི་རིགས་43དང་ཇར་མན་ཤེ་ཕརཌ་ཟེར་མི་རོ་ཁྱི་གི་རིགས་གཉིས་ཡོདཔ་ཨིན་མས། རོ་ཁྱི་28ལུ་སྦྱོང་བརྡར་ཚུ་བྱིན་ཚར་ཏེ་ཡོདཔ་ད་རོ་ཁྱི་16ལུ་སྦྱོང་བརྡར་བྱིན་པའི་སྒང་ར་འདུག། For now, we have a canine unit which ད་རེས་ང་བཅས་ཀྱི་རོ་ཁྱི་ཚུ་དམིགས་བསལ་གྱིས་ར་སྨྱོ་རྫས་དང་རྫས་བམ་གྱི་རིགས་དེ་ལས་བྱ་ངན་འབད་མི་ཚུ་བཟུང་ནི་ནང་ལག་ལེན་འཐབ་དོ། ཏེ་ང་བཅས་ཀྱི་རོ་ཁྱི་ཚུ་ལེགས་ཤོམ་སྦེ་ར་ལག་ལེན་འཐབ་དོ་ཡོདཔ་ལས་ད་ལྟོ་ཚུན་ཚོད་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཡི། ཏེ་རོ་ཁྱི་ཚུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། For the criminal tracking also. ཏེ་རོ་ཁྱི་ཚུ་ཡང་སྒེག་སྲུང་ཚུ་ནང་དང་གཞུང་ལམ་བདའ་སྟེ་ཞིབ་དཔྱད་ཚུ་འབད་ནི་དེ་ལས་ཕྱི་རུ་ཉེན་སྲུང་ལྟ་སྐོར་འབད་ནི་དང་བྱ་ངན་འབད་སའི་ས་གོ་ཚུ་ནང་ལག་ལེན་འཐབ་ཨིན་མས། ད་རེས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ཡང་ཐིམ་ཕུག་དང་ཕུན་ཚོགས་གླིང་སྤ་རོ་དང་དགེ་ལེགས་ཕུག་དེ་ལས་བསམ་རྩེ་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ཞབས་ཏོག་འདི་རྫོང་ཁག་མང་སུ་ཅིག་ནང་ལས་ཕར་བྱིན་ནི་གི་ལཱ་འགོ་ཡོདཔ་ཨིན་མས། We are trying to make our handlers ང་བཅས་ཀྱིས་སྦྱོང་བརྡར་བྱིན་མི་ཚུ་ལྕོགས་གྲུབ་ཅན་ཅིག་སྦེ་བཟོ་ནི་གི་རྩིས་རྐྱབ་དོ། དེ་བཟུམ་སྦེ་རོ་ཁྱི་ཚུ་ལུ་ཡང་སྦྱོང་བརྡར་ལེགས་ཤོམ་སྦེ་བྱིན་ཏེ་སྨྱོ་རྫས་ཀྱི་གནད་དོན་ཚུ་ཞིབ་དཔྱད་འབད་ནི་ནང་ཐབས་ལམ་དྲག་ཤོས་ཅིག་སྦེ་བཟོ་ནི་སྦེ་ཨིན། ཏེ་ད་རེས་ང་བཅས་ལུ་སྦྱོང་བརྡར་བྱིན་སའི་ས་གོ་མ་ལང་པའི་དཀའ་ངལ་ཐོན་ཏེ་སྦེ་ཡོད། ཨིན་རུང་ཐབས་ལམ་ཚུ་བཏོན་མི་གང་ར་ཡོདཔ་ལས་མགྱོགས་པ་ར་ས་གོ་ཅིག་ཐོབ་ཚུགས། You know, shortage in the space, and we are looking for a training ground. ད་རེས་རོ་ཁྱི་ཚུ་ལྕམ་སྒང་རོ་ཁྱི་སྦྱོང་བརྡར་ལྟེ་བའི་ནང་སྦྱོང་བརྡར་བྱིན་པའི་གང་ར་ཡོདཔ་ད་རོ་ཁྱི་ཚུ་ཡང་ཐའི་ལེནཌ་དང་རྒྱ་གར་ལས་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་པ་ས་ཁ་ལུ་ཐོག་ཕབ་ལེན་འབད་ས་གི་ས་གོ་སྦོམ་ཅིག་རྐྱབ་པའི་བསྒང་ཡོད་མི་དེ་ནད་ཡམས་ཀྱི་གནས་སྟངས་ནང་ལུ་སྟབས་མ་བདེཝ་ལེ་ཤ་ཅིག་ཐོན་རུང་ད་རེས་ལཱ་ཤུལ་ཚུ་ལེགས་ཤོམ་སྦེ་ར་བཏོན་ཡོདཔ་ཨིན་མས། ཏེ་དེ་ཡང་ད་ལྟོ་ཚུན་ཚོད་ལཱ་བརྒྱ་ཆ་45་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་ས་གོ་དེ་ཤུལ་མ་གི་ལོ་གཉིས་ཀྱི་རྒྱབ་ལས་ལེགས་ཤོམ་སྦེ་ར་གཡོག་བཀོལ་ཚུགས་པའི་གི་རེ་བ་ཡོད་ཟེར་བཤད་ཅི། ཐོག་ཕབ་ལེན་འབད་སའི་ས་གོ་སྦོམ་དེ་ཡང་པ་ས་ཁ་ལུ་ཡོད་པའི་བཟོ་གྲྭ་འཕྲུལ་ཁང་གི་ཉེ་འདབས་ལུ་ས་གཞི་ཨེ་ཀར་15་ལྷགཔ་ཅིག་གི་ནང་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་ས་གོ་རྐྱབ་ནི་གི་ལཱ་དེ་ཡང་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཡོདཔ་ད་ལས་འགུལ་དེ་ཡང་གོ་རིམ་བཞི་སྦེ་བགོ་བཀྲམ་འབད་དེ་འགོ་འདྲེན་འཐབ་པའི་བསྒང་འདུག། ད་རེས་ལཱ་གོ་རིམ་དང་པ་དང་གཉིས་པ་དེ་མཇུག་བསྡུ་སྟེ་ཡོདཔ་ད་གོ་རིམ་དེ་ཚུ་ནང་ས་མཚམས་ཀྱི་རྩིགཔ་རྐྱབ་ནི་དང་གཞུང་ལམ་དང་ལས་འགུལ་གྱི་ས་གོ་གི་བར་ན་འཁོར་ལམ་བསལ་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་ད་རེས་ལཱ་གོ་རིམ་གསུམ་པའི་ནང་ལཱ་ཚུ་འབད་བའི་བསྒང་ར་འདུག། ཕེསི་ཕོར་ནང་འབད་བ་ཅིན་ནི་ང་བཅས་ཀྱི་ like infrastructure like warehouses, container freight, དེ་ལས་ཨེཌ་མིན་བིལ་ཌིང་འདི་ཚུ་ག་ར་འོང་ལགས། ང་བཅས་ཀྱི་ད་ལྟོ་ཨཕ་ཊར་པེན་ཌེ་མིག་འབད་བ་ཅིན་ནི་ང་བཅས་ཀྱི་པྲོ་ཇེཀཊ་ཝརཀ་འདི་ཚུ་ག་ར་ལེགས་ཤོམ་སྦེ་སི་མུཐ་ལི་འགྱོ་སྟེ་ར་ཡོད། ང་བཅས་ཀྱི་ད་ལྟོ་གི་པྲོ་གེ་རེསི་ལྟ་འབད་བ་ཅིན་ནི་ང་བཅས་ཀྱི་ཊར་གེཊ་སེཊ་འབད་མི་ནང་འདི་ཀམ་པི་ལིཊ་འགྱོ་འོང་ལགས། ད་རུང་ཁོ་གིས་སླབ་མི་ནང་ཁོང་གི་ཁ་ཐུག་ལས་ཤུལ་མའི་ཟླཝ་ནང་ལཱ་བརྒྱ་ཆ་50་དེ་ཅིག་མཇུག་བསྡུ་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། ཏེ་ས་གོ་དེ་ལས་བརྟེན་ཕྱིར་ཚོང་དང་ནང་འདྲེན་འབད་ནི་དེ་ལས་རྡོ་སྐྱེལ་ལེན་འབད་ནི་ཚུ་བརྩིས་ཏེ་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་འདུག། ལས་འགུལ་དེ་ཡང་སྤྱི་ལོ་2026གི་ལོ་ཕྱེད་ལས་མཇུག་བསྡུ་ཚུགས་པའི་རེ་བ་ཡོདཔ་ད་ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200་བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མགར་ས་རྫོང་ཁག་འོག་ལུ་ཡོད་པའི་ལ་ཡ་རྒེད་འོག་དེ་བཙན་མདའ་སྒང་དང་མ་ས་སྒང་དེ་ལས་གངས་ཅན་ལྟག་གི་མཐའ་འཁོར་དེ་མཛེས་ཆ་དང་ལྡན་མི་ཁར་གཙང་ཏོག་ཏོ་གི་ས་གནས་ཅིག་ནང་ལུ་ཆགས་ཏེ་ཡོདཔ་ཨིན། ཨིན་རུང་འཛམ་གླིང་ནང་ལུ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་ཐོན་དོ་ཡོད་མི་དང་བསྟུན་ཏེ་རྒེད་འོག་དེ་ནང་ཡང་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་དཀའ་ངལ་ཚུ་ཡོདཔ་ཨིན་མས། ཏེ་དེ་གིས་སྦེ་ལ་ཡ་ལུ་འགྱོ་ས་གི་ལམ་བདའ་སྟེ་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཁ་ཙ་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་ལ་ཡ་ལུ་འོང་མི་གི་གྱངས་ཁ་འདི་ལོ་ཨ་རྟག་ར་ཡར་སེང་འགྱོ་དོ་ཡོད་མི་དང་བསྟུན་ལ་ཡ་གི་མི་སེར་དང་རྒེད་འོག་བདག་སྐྱོང་ལུ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་སྟེ་སྦེ་འདུག། དེ་འབདཝ་ལས་ལ་ཡ་རྒེད་འོག་བདག་སྐྱོང་གིས་ཞི་གཡོགཔ་དང་བདེ་སྲུངཔ་དེ་ལས་ལ་ཡ་གི་མི་སེར་ཚུ་དང་མཉམ་འབྲེལ་འབད་དེ་ལ་ཡ་རྒེད་འོག་ལྟེ་བ་ལས་སྟོང་ཆུ་དྲག་ཚུན་ཚོད་ཉིནམ་གཅིག་གི་རིང་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ས་གནས་སྟོང་ཆུ་དྲག་འདི་ཉེ་འདབས་ཀྱི་འཁོར་ལམ་ཡོད་སའི་ས་གོ་ཅིག་ཨིནམ་ད་དེ་ཡང་རྒེད་འོག་ལྟེ་བ་ལས་དུས་ཡུན་ཆུ་ཚོད་4་དེ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ལས་རིམ་འདི་གི་སྐབས་ལུ་མི་300་ལྷགཔ་ཅིག་འབད་མི་སྡེ་ཚན་འདི་གིས་ལམ་འདི་བདའ་སྟེ་ཕྱགས་སྙིགས་ཕད་ཙི་400་དེ་ཅིག་བསྡུ་ཡོདཔ་ད་ད་ལས་ཕར་ཕྱགས་སྙིགས་བསྡུ་ནི་གི་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། ལ་ཡ་རྒཔོ་ཚེ་དབང་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ས་གནས་ཀྱི་མི་དང་ཕྱི་ལས་འོང་མི་མགྱོནམ་ཚུ་གིས་རང་སོའི་ཕྱགས་སྙིགས་ཚུ་འཛིན་སྐྱོང་འཐབ་དགོཔ་འདུག་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ཕྱགས་སྙིགས་བཀོ་མི་ཚུ་འབྲུག་གི་ཕྱགས་སྙིགས་སྔོན་འགོག་དང་འཛིན་སྐྱོང་གི་བཅའ་ཁྲིམས་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀྲ་ཤིས་སྒང་སྟོད་ཀྱི་རྒེད་འོག་བརྒྱད་ནང་ལུ་གློ་བུར་གྱི་མེ་རྐྱེན་རེ་བྱུང་པ་ཅིན་ཏེ་ཞབས་ཏོག་ཚུ་བྱིན་ནི་གི་དོན་ལས་རང་བྱུང་ཁྲོམ་ཁ་ལུ་ཁྲིམས་སྲུང་མེ་གསད་སྡེ་ཚན་ཅིག་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་རེས་མེ་གསད་ནི་གི་ཞབས་ཏོག་ཚུ་ཡང་བཀྲ་ཤིས་སྒང་ཁྲོམ་ཁ་ལས་བྱིན་དོ་ཡོདཔ་ད་དེ་ཡང་རང་བྱུང་ལས་ཀི་ལོ་མི་ཊར་18་དེ་ཅིག་གི་ས་ཁར་ལུ་ཨིན་མས། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་ལུ་ཚོགས་མི་རྫོང་ཁག་ཚོགས་འདུའི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་འབད་དེ་འདུག། ད་རེས་རྫོང་ཁག་དེ་ནང་ལུ་མེ་གསད་ནི་གི་སྣུམ་འཁོར་གཉིས་ལས་བརྒལ་མེདཔ་ཨིན་མས། མེ་བསད་ནི་གི་སྣུམ་འཁོར་གཉིསཔོ་འདི་བཀྲ་ཤིས་སྒང་གི་ཁྲིམས་སྲུང་ཡིག་ཚང་ནང་བཞག་དོ་ཡོདཔ་ཨིན་མས། ཏེ་རང་བྱུང་ཁྲོམ་ཁར་མེ་བསད་ནི་གི་སྡེ་ཚན་ཅིག་གཞི་བཙུགས་འབད་བ་ཅིན་མེ་རག་དང་སག་སྟེང་ཕོངས་མེད་དང་ར་དྷི་ཤོམ་ཕུ་དང་བར་མཚམས་དེ་ལས་བི་དུང་རྒེད་འོག་ཚུ་ནང་ཕན་ཐོགས་ནི་ཨིན་མས། རྒེད་འོག་འདི་ཚུ་ཡང་བཀྲ་ཤིས་སྒང་གི་ཁྲིམས་སྲུང་གི་ཡིག་ཚང་ནང་ལས་ཀི་ལོ་མི་ཊར་18ལས་ 50 དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ད་ང་བཅས་རང་བྱུང་ཟེར་མི་འདི་ད་རུང་ཡང་ཡན་ལག་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ཁྲོམ་ཆུང་ཀུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཐད་ཀར་དུ་ང་བཅས་རང་བྱུང་ཁྲོམ་ལུ་མེ་གསད་ཀྱི་འཕྲུལ་ཆས་ཅིག་ཡོད་པ་ཅིན་ད་ང་བཅས་ཀྱི་རྒེད་འོག་བརྒྱད་ལུ་ད་མེ་རྐྱེན་དང་འབྲེལ་བའི་གི་བྱ་དང་མ་འདུག་ད་ལོ་གཅིག་བ་ལོ་གཅིག་ཡར་ད་འགྱོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཞབས་ཏོག་འདི་ལེན་པའི་གི་ཉམས་འདི་འདི་ཁར་ལུ་ད་ཐད་ཀར་དུ་ང་བཅས་ཀྱིས་ལེན་ཚུགས་པའི་གི་གོ་སྐབས་ཅིག་ཏེ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཐད་ཀར་དུ་སྦེ་ཏེ་ས་གནས་འདི་ཁར་ལུ་ཏེ་མཐུན་རྐྱེན་འདི་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་རྐྱེན་ངན་འདི་ཏེ་ནམ་འབྱུང་བ་སླབ་མི་ཤེས་པས་ལགས། ཏེ་རྐྱེན་ངན་འདི་འབྱུང་བའི་སྐབས་སུ་ལུ་དུས་འཕྲལ་ལས་ང་བཅས་ར་གིས་ཏེ་ཚོད་བཟུང་འབད་ཚུགས་ནི་གི་ཏེ་གོ་སྐབས་ཅིག་ཨིན་མས་ཟེར་མནོ་སྦེ་ང་བཅས་མཉམ་རུབ་ག་ར་ཏེ་གསུང་གྲོས་དེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་མར་རྫོང་ཁག་ལུ་སྙན་ཞུ་ཕུལ་འབདཝ་ད་ལུ་ནཱ་མར་རྫོང་ཁག་ཁ་ཐུག་ལས་ཏེ་གནང་ནི་འདི་སྐྱིད་སྡུག་མ་གནངམ་འདི་མེན་ཟེར་ཞུ་ནི་ལགས། ཨིན་རུང་ལམ་ཐག་རིང་ནི་འདི་གིས་ཏེ་ནཱ་ས་གནས་ཁར་ལྷོདཔ་ད་ལུ་ཏེ་ག་ར་ཐལ་བ་ལགས་ཏེ་ཅ་ལ་དང་འདི་ཚུ་ཡང་དུམ་གྲ་རེ་ཏེ་མི་སེར་ཏེ་རོགས་ཁྱིམ་གྱི་འགྱོཝ་ད་ལུ་ཡང་ཏེ་དུམ་གྲ་རེ་ཡང་ཏེ་ཐོབ་མ་ཚུགས་པའི་དཀའ་ངལ་ཨ་ནེ་སྦེ་བྱུང་ཡི་ཟེར་ཞུ་ནི་ལགས། བཀྲ་ཤིས་སྒང་གི་ཁྲིམས་སྲུང་འགོ་བདག་གིས་བཀོད་མི་ནང་མེ་གསད་ནི་གི་སྣུམ་འཁོར་གཉིསཔོ་འདི་ཡང་ག་དེམ་ཅིག་སྦེ་རྫོང་གི་ས་གོ་ནང་གློ་བུར་གྱི་མེ་རྐྱེན་རེ་བྱུང་པ་ཅིན་ཞབས་ཏོག་བྱིན་ནི་གི་དོན་ལས་བཞག་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་རྒེད་འོག་ཚུ་ནང་ལས་ཕར་མེ་གསད་ནི་གི་ཞབས་ཏོག་ཚུ་ཡང་དགོས་མཁོ་དང་འཁྲིལ་ཏེ་བྱིན་ཏེ་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགོ་བདག་དང་འཁྲིལཝ་ད་མ་དངུལ་མ་ལང་མི་དཀའ་ངལ་ལས་བརྟེན་མེ་གསད་ནི་གི་སྣུམ་འཁོར་འདི་རང་བྱུང་ཁྲོམ་ཁར་དུས་འཕྲོ་ལས་ར་བཏང་མི་ཚུགས་ནི་མས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁྱིམ་ཚུ་ཡང་མེ་རྐྱེན་ལས་སྲུང་ནི་གི་དོན་ལས་ཁྱིམ་ནང་ལས་ཕར་གློག་ཐག་དང་གློག་ཆས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་ལེགས་ཤོམ་སྦེ་བཏོན་དགོཔ་ཁག་ཆེ་ཟེར་བཤད་ཅི། དེ་བཟུམ་སྦེ་ཁོ་གིས་བཤད་མི་ནང་ཁྱིམ་དང་ཚོང་ཁང་ག་ར་ཨིན་ན་མེ་གསད་ནི་གི་མཐུན་རྐྱེན་ཚུ་བཙུགས་དགོ་ཟེར་ཨིནམ་ད་ཁྲིམས་སྲུང་གི་ཁ་ཐུག་ལས་མཐུན་རྐྱེན་ལག་ལེན་འཐབ་ཐངས་དང་མེ་རྐྱེན་ཉེན་སྲུང་གི་ཐད་ཁར་སྦྱོང་བརྡར་ཚུ་དུས་དང་དུས་སུ་ལུ་བྱིན་འོང་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་བཀྲ་ཤིས་སྒང་ལུ་མེ་གསད་ནི་གི་སྣུམ་འཁོར་ཐེབས་དགོ་པའི་སྐོར་ལས་འབྲེལ་ཡོད་དབང་འཛིན་ལུ་ཞུ་ཡིག་ཕུལ་ནི་གི་གྲོས་ཐག་བཅད་དེ་འདུག། ཏེ་ཧེ་མའི་ལོ་ནང་བཀྲ་ཤིས་སྒང་ལུ་ནགས་ཚལ་མེ་རྐྱེན་ཁག་11བྱུང་ཡོདཔ་མ་ཚད་ན་ཧིང་དང་དུས་ཅི་གི་བར་ན་ཁྱིམ་བཞི་ཡང་མེ་གིས་འཚིག་ཡོད་པའི་སྙན་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞལམ་སྒང་ཀྲོང་རྒེད་འོག་ནང་ལུ་སོ་ནམ་གྱི་ལཱ་འདི་གོང་འཕེལ་འགྱོ་སྟེ་ར་ཡོད་རུང་སྟར་ཀ་བི་དང་སྟག་མ་དེ་ལས་བེར་ཐི་གཡུས་ཁ་གི་མི་སེར་སོ་ནམ་གྱི་ལཱ་འབད་མི་ཚུ་ཞིང་ཆུ་གི་དཀའ་ངལ་སྦོམ་སྦེ་ར་བྱུང་སྟེ་འདུག། ཨིན་རུང་གནམ་གཤིས་དང་མཐུན་པའི་ཞིང་ཆུ་གི་ལས་འགུལ་གསརཔ་ཅིག་བཏོན་དོ་ཡོདཔ་ལས་ཞིང་ཆུ་མ་ལང་མི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། ལོ་རེ་ཅིག་ར་སྟར་ཀ་བི་གཡུས་ཁ་ལུ་བྱ་གཞི་ཚུ་ཆུ་མེད་པར་སྐམ་དོ་ཡོདཔ་ཨིན་པས། ད་རུང་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་རོང་ཆུ་ཚུ་ལུ་བརྟེན་དོ་ཡོད་རུང་རོང་ཆུ་ཆུང་ཀུ་ཡོད་མི་དང་རོང་ཆུ་དང་བྱ་གཞི་གི་བར་ན་ཐག་རིང་ནི་དེ་གིས་ཆུ་སྐྱེལ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ཞིང་ཆུའི་ལས་འགུལ་གསརཔ་འདི་མཇུག་བསྡུ་བའི་སྒང་ལས་གཡུས་ཁའི་མི་ག་ར་ལུ་ཞིང་ཆུ་ལངམ་སྦེ་ར་ཐོབ་ཚུགས་ནི་མས། ཏེ་ནཱ་ནཱ་ལས་ད་རིས་ཀྱི་འདི་ཨ་ཙི་ཅིག་ག་ཅི་སྨོ་ཟེར་བ་ཅིན་ཆུ་ཀོ་ལོ་ལོ་སྦེ་སྡོད་ནི་ཟེར་དུས་ཏེ་དེ་ལས་ཨ་ནི་ཏེ་ཨ་ནཱ་ལས་ཁ་ཅིག་འདུག་ལགས། ལྕང་ལཱ་རྐྱབ་ནི་ཨིན་ཟེར་ཏེ་ལས་ཨ་ཡར་ལས་ཅིག་འདུག། ཏེ་ཨ་ནི་གིས་ཆུ་སྦོམ་ཨ་ཙི་ཏེ་ཟབ་སྟེ་བཏོན། ཏེ་ཨ་ཙི་ཅིག་ལེགས་ཤོམ་འབད་བ་ཅིན་ཏེ་ཕནམ་གནམ་མེད་ས་མེད་ཐོགས་ནི་མས་ལགས། ཏེ་དོ་རུང་ར་གསརཔ་གིས་ཡར་ལས་གཞན་གཉིས་ཆ་ར་བཏོན་ད་པ་ཅིན་འབདན་ཏེ་ག་ར་ཏེ་ལྕང་ལཱ་རྐྱབ་རུང་ལང་ནི་མས་པ་ལགས། ཏེ་དེ་འབདཝ་ད་ཏེ་ཁོ་ར་གིས་ཡར་ལས་ཧེ་མ་ཨ་ནི་གསརཔ་འདི་མར་ཧེ་མ་མར་རྙིངམ་ནང་བཙུགས་ནི་ཟེར་ཨ་ནི་ཅིག་ཏེ་སླབ་དེས་ལགས། ཡང་འདི་སྒང་གི་ཆུ་འདི་རོགས་མ་པ་འདི་རོགས་ནཱ་ཨ་ནི་ཨ་རིང་ཡོད་མི་ཚུ་གི་དོན་དག་ར་ཨིནམ་བཟུམ་ཅིག་འདུག་ལགས། དེ་འབད་རུང་ད་ང་བཅས་ནཱ་ཨ་རིང་མེད་མི་འདི་ཚུ་ལུ་ཡང་ཏེ་རོགས་ཨ་ནི་དུམ་རེ་རེ་བཟོ་འབདཝ་ད་ཕན་ཐོགས་ནི་བཟུམ་ཅིག་འདུག་ཟེར་ཞུ་ནི་ལགས། འདི་རོགས་ཨ་ནི་བཏོན་པ་ཅིན་འདི་ནང་ལྷོད་ཚུགས་པ་ཅིན་འདི་ཏེ་ང་བཅས་ཨ་ནི་ཚོད་བསྲེ་དུམ་རེ་བཟོ་མི་འདི་ཚུ་ལུ་ཕན་ཐོགས་ནི་བཟུམ་ཅིག་འདུག་ལགས། ཆུ་མེད་པ་ཅིན་ཏེ་ང་བཅས་གནམ་མེད་ས་མེད་ཕན་པ་དྲག་ནི་མས་ལགས། ཏེ་ད་སྐབས་འདི་གི་འདི་ཞིང་ཆུ་འདི་ཚུ་ཆུ་བཙུགས་འབད་བ་ཅིན་གནམ་མེད་ས་མེད་སྦོམ། ཧེ་མ་འདི་ད་ཆུ་གི་དཀའ་ངལ་ཆུ་མེད་ཟབ་ཅིག་ག་ཅི་ར་བཏབ་རུང་འབད་མ་ཚུགས་ལགས། ཏེ་ད་རེས་ཡང་དུས་སྒང་ལས་སྟར་ཀ་བི་ཚུན་ཀི་ལོ་མི་ཊར་4འབད་མི་ཞིང་ཆུའི་ཡུར་བ་བཏོན་ནི་གི་ལཱ་འདི་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། ལས་འགུལ་གྱི་ལཱ་འདི་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་ཏེ་ལྕང་ལཱ་གི་དུས་ཚོད་ཁར་མཇུག་བསྡུ་ཚུགས་པའི་རེ་བ་འདུག། ཨིན་ཟེར་ནི་གི་ཏེ་ཁོང་གིས་མར་བྱ་ཞིང་ཟེར་རུང་ཏེ་ཆུ་ཞིང་དང་དེ་ལས་སྐམ་ཞིང་དེ་ལས་སྙི་ཐོག་གི་ཏེ་ས་གཞི་འདི་ཚུ་མར་ཡོདཔ་ལས་བརྟེན་ཏེ་ཏེ་གཅིག་འདི་ཏེ་མར་གྱི་ས་འདི་ཏེ་ཨ་ཙི་ཅིག་ཐང་སྦེ་དེ་ལས་གནམ་མེད་ས་མེད་ཀྱི་ཏེ་ང་བཅས་སོ་ནམ་གྱི་ལཱ་འབད་ནི་གི་གོ་སྐབས་སྦོམ་ཡོདཔ་ལས་བརྟེན་ཏེ་ང་བཅས་ཀྱིས་དེ་སྦེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། དེ་ནང་ལུ་ཏེ་ད་ཚོད་བསྲེ་གི་རིགས་རྣམས་ དེ་ལས་ཆུ་ཞིང་གི་ལཱ་འབད་ནི། དེ་ལས་གཞན་མི་གི་དངུལ་ཐོག་གི་དེ་ལས་ཏེ་ང་བཅས་ར་གི་དངུལ་ཐོག་གི་ནང་ལུ་ད་ལྟོ་འབད་བ་ཅིན་ཏེ་ཡོངས་ཀ་ཟེར་སླབ་མས་ལགས། ཊར་མ་རིཀ་ཟེར་གནམ་མེད་ས་མེད་ཀྱི་ཏེ་ནང་ལུ་འོང་འབབ་སྦོམ་འབོར་ཆེ་ཏོག་ཏོ་བཟོ་ནི་གི་ཏེ་གོ་སྐབས་ཡོད་ལུ་བརྟེན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཟེར་ཞུ་དོ་ལགས། དངུལ་ཀྲམ་ས་ཡ་9 ལྷགཔ་ཅིག་གནས་པའི་ལས་འགུལ་གྱི་དོན་ལུ་མ་དངུལ་འདི་གི་རིན་ཀ་ལའི་མེཊ་ཕཱནཌ་གིས་རྒྱབ་སྐྱོར་འབད་ནུག། ཏེ་ལས་འགུལ་འདི་གིས་ཁྱིམ་གུང་པ་55དེ་ཅིག་གི་བྱ་ཞིང་ཨེ་ཀར་60ལྷགཔ་ཅིག་ལུ་ཕན་ཐོགས་ཚུགས་ནི་མས། དེ་དང་གཅིག་ཁར་མི་ཚུ་གི་རེ་བ་ཡང་ཞིང་ཆུ་འདི་མ་ལངམ་ལངམ་སྦེ་ལྷོད་པའི་ཤུལ་སོ་ནམ་གྱི་ཐོན་ཤུགས་ཡར་དྲག་བཏང་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་རྫོང་ཁག་ནང་ཡོད་པའི་མཐའ་ཟུར་གྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་130ལྷགཔ་ཅིག་གིས་ཁ་ཙ་ཨ་ལུ་གི་ལུས་རྩལ་གྱི་ཉིནམ་བརྩི་སྲུང་འབད་ནི་གི་དོན་ལས་བུ་ལི་སློབ་གྲྭ་ལྟེ་བ་ནང་ལུ་འཛོམས་ཡོདཔ་ཨིན་མས། ཏེ་ཉིནམ་དེ་གིས་སློབ་ཕྲུག་ཨ་ལུ་ཚུ་ལུ་ལུས་རྩལ་གྱི་ལས་རིམ་ཚུ་ནང་ལུ་གྲལ་ཁར་གཏོགས་བཅུག་སྟེ་ལུས་རྩལ་དང་འབྲེལ་བའི་གི་རིག་རྩལ་ཚུ་ལྷབ་ནི་ནང་ལུ་སེམས་ཤུགས་བྱིནམ་ཨིན་མས། ཁོང་སློབ་ཕྲུག་མང་ཤོས་ཅིག་ལུ་ར་དེ་བཟུམ་གྱི་ལས་རིམ་ནང་གྲལ་ཁར་གཏོགས་ནི་འདི་ད་རིས་འགོ་དང་པ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འགོ་ཐོག་ལུ་རྩེད་ཐང་ཚུ་ནང་ལས་ཕར་འགྱོ་སྟེ་ལས་རིམ་འདི་ནང་གྲལ་ཁར་གཏོགས་ནི་ལུ་གཡང་ཟ་སྟེ་ཡོད་རུང་ཤུལ་ལས་ལེགས་ཤོམ་སྦེ་ར་གྲལ་ཁར་གཏོགས་ཚུགས་ནུག། དེ་ཡང་ཁོང་ཆ་ཁྱབ་ཀྱིས་གཞན་མི་སློབ་ཕྲུག་ཚུ་དང་གཅིག་ཁར་འབྲེལ་བ་ཚུ་འཐབ་སྟེ་དུས་ཡུན་ཆུ་ཚོད་དག་པ་ཅིག་གི་རྒྱབ་ལས་བང་རྒྱུག་ནི་དང་མཆོང་ནི་དེ་ལས་གཞན་མི་རྩེད་རིགས་ཚུ་ནང་སྤྲོ་སྣང་གི་སྒོ་ལས་དོ་འགྲན་འབད་ནུག། ཏེ་ཁོང་ལེ་ཤ་ཅིག་གི་དོན་ལས་ཉམས་མྱོང་གསརཔ་ཅིག་འབདཝ་ལས་དེ་བཟུམ་མའི་གོ་སྐབས་བྱིན་མི་ལུ་བཀའ་དྲིན་དགའ་ཚོར་ཡོདཔ་ཨིན་མས། ང་བཅས་ནཱ་འོང་སྦེ་གནམ་མེད་ས་མེད་སེམས་དགའ་ཅི། ཚོར་སྣང་མ་འདྲཝ་ཅིག། ཨ་བཟུམ་རྩེད་ནི་གོ་སྐབས་ཐོབ་པས་སེམས་དགའ། རོ་ཊེ་ཤཱན་ཐྲོ་དེ་ཚུ་ལྷབ་ཅི། ཅི་མ་མཐའ་ཟུར་གྱི་སློབ་གྲྭ་ཅིག་འབད་ནི་དེ་གིས་ཨ་བཟུམ་གྱི་ཅ་ལག་ནམ་ཡང་མ་ཐོབ་ཟེར་ཞུ་ནི། མ་འོངས་པ་ནང་དེ་བཟུམ་གྱི་སེམས་ཡོད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ལགས། ང་ནཱ་ནང་ལས་སེམས་དགའ་ཡི། ཨིན་ན་ཨ་ནི་རྒྱུག་ནི་དེ་ལས་ཀོ་རོསི་དེ་ཚུ་ལྷབ་ཅི་ལགས། རྫོང་ཁ་ཤེས་རིག་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་ལུས་རྩལ་ཚུ་བརྒྱུད་དེ་སློབ་ཕྲུག་ཚུ་གི་རིག་རྩལ་དང་བློ་སྟོབས་ཚུ་གོང་འཕེལ་བཏང་སྟེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་དང་སེམས་ཤུགས་བསྐྱེད་ནི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། Program is the perfect blend of education, exposure and our children to ལས་རིམ་འདི་ཤེས་ཡོན་དང་ཉམས་མྱོང་དེ་ལས་སློབ་ཕྲུག་ཚུ་གི་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན། ད་རེས་ཀྱི་ཉམས་མྱོང་ལུ་གཞི་བཞག་སྟེ་ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་ཡོད། དེ་བཟུམ་སྦེ་ང་བཅས་ཀྱི་མཐུན་རྐྱེན་དང་ཅ་ཆས་ཚུ་ཡང་ཡར་དྲག་བཏང་ནི་གི་ལཱ་འགོ་ཡོད། Seen, used today in this program. གྷ་རཱསི་རུཊ་ལེ་ཝེལ་གྱི་པྲོ་གརམ་ཨིན། འདི་སི་ཀུལ་ཚུ་གིས་གཙོ་བོ་བཏོན་པ་ཅིན་ཨ་ལུ་ཚུ་ལུ་ལུས་གཟུགས་ཁམས་དང་སེམས་ཁམས་ག་ར་སྒྲིང་སྒྲིང་བཞག་ཚུགས། དེ་ལས་ལོག་ཤུལ་ལས་ནཱ་ལས་ཡར་གྲེ་ཇུ་ཨེཊ་འབད་ཞིནམ་ལས་ཏེ་ཡར་ཨེཐ་ལེ་ཊིཀ་སྦོམ་ནང་ལུ་བཅའ་མར་གཏོགས་ནི་གི་གནམ་མེད་ས་མེད་འཇམ་ཏོང་ཏོ་འགྱོ་འོང་། ལས་རིམ་འདི་ཡང་རྫོང་ཁ་ཤེས་རིག་ཡིག་ཚང་གིས་འབྲུག་ལུས་རྩལ་ཚོགས་པ་དང་བུ་ལི་སློབ་གྲྭ་ལྟེ་བ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་རྫོང་ཁག་འདི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དེ་དང་གཅིག་ཁར་རྒྱལ་ཡོངས་ཨམ་སྲུའི་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་ཐིམ་ཕུག་ཨར་ཊི་སི་ལུ་སྦེ་ཏེ་RTC Women's FC དང་དགེ་ལེགས་ཕུག་ཝི་མེནསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་སྒང་RTC Women's FC སྡེ་ཚན་གྱིས་བར་མཚམས་མ་ལེན་མི་གི་ཧེ་མ་གོལ་10དང་བར་མཚམས་ཀྱི་ཤུལ་ལས་གོལ་9 འབདཝ་ད་བསྡོམས་ཀྱིས་གོལ་19 བཙུགས་ཏེ་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་དགེ་ལེགས་ཕུག་ཝི་མེནསི་ཨེཕ་སི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་ས་གོ་ཁག་དྲུག་ནང་སྦེ་རྩེད་འགྲན་འབད་བའི་བསྒང་ར་འདུག། དེ་ནང་ལས་སྡེ་ཚན་དྲག་ཤོས་ཐོན་མི་དྲུག་གིས་ཏེ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་ Bhutan Women's National League གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ཤུལ་མའི་རྩེད་འགྲན་འདི་གཟའ་ཉིམ་གི་ཚེ་སྤུ་ན་ཁ་ལུ་སྦེ་ཨོ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་དང་ཊེ་རཱནསི་པོརཊ་ཡུ་ནའི་ཊེཌ་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་འཇིགས་མེད་ཐང་ཀྲི་ཀེཊ་གི་རྩེད་ཐང་ནང་ལུ་བྷུ་ཊཱན་ཊི་20 གི་འགྲན་བསྡུར་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ཏེ་འགྲན་བསྡུར་འདི་ནང་ལུ་སྡེ་ཚན་དགུ་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་རྩེད་འགྲན་པ་ཚུ་གིས་ཏེ་གསོལ་རས་དང་གཅིག་ཁར་དུས་ཅི་སྤྱི་ཟླ་བདུན་པའི་གི་ནང་ལུ་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཏེ་ཊི་20 འཛམ་གླིང་ཀྲི་ཀེཊ་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་རྒྱལ་ཁབ་ནང་ལུ་ཊི་20 ལིག་གི་འགྲན་བསྡུར་ནང་ལུ་རྩེད་འགྲན་ཁག་40 འགོ་འདྲེན་འཐབ་མི་འདི་ད་རེས་ཐེངས་དང་པ་ཅིག་ཨིན་མས། སྡེ་ཚན་དགུ་ནང་གྲལ་ཁར་གཏོགས་མི་རྩེད་འགྲན་པ་ཚུ་ཡང་ཐིམ་ཕུག་དང་བསམ་རྩེ་དེ་ལས་སྤུ་ན་ཁ་དང་སྤ་རོ་ལས་ཡོདཔ་ཨིན་མས། ཏེ་ལིག་གི་སྐོར་ཐེངས་འདི་མཇུག་བསྡུ་བའི་ཤུལ་སྡེ་ཚན་དྲག་ཤོས་ཚུ་གིས་མཐའ་དཔྱད་འགྲན་བསྡུར་འོག་མའི་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ད་རེས་སྡེ་ཚན་དྲག་ཤོས་བཞི་ནང་ཨེསི་ཀེ་ཌི་ཨོལ་སི་ཊརསི་དང་སྤ་རོ་བུ་ལུ་མུན་དེ་ལས་ཌེ་རེ་གཱོན་ཊའི་གརསི་དང་འབྲུག་ཅར་ཇརསི་སྡེ་ཚན་ཚུ་ཚུད་དེ་སྦེ་འདུག། མངམ་ཨ་ནི་40་མེཆ་ག་ཅི་སྦེ་ཨ་ནི་འབད་སྨོ་ཟེར་སླབ་པ་ཅིན་ང་བཅས་ཨ་ནི་ICC་གི་ཨ་ནི་ང་བཅས་ཀྱི་ཀྲའི་ཊི་རི་ཡ་ནང་ཚུད་དགོ་ཡོདཔ་ལགས། ཨ་ནི་ག་ཅི་ལོ་ཊོར་ན་མེནཊ་ང་བཅས་མེཆ་འདི་ཚུ་རྩེད་ཚུགས་ཀྱི། གཅིག་འདི་ཨ་ནི་ག་ཅི་ལོ་མོར་མེཆ་བཞག་མི་འདི་ང་བཅས་ཀྱི་ཨ་ནི་ག་ཅི་ལོ་པི་ལེ་ཡར་འདི་ཚུ་ཨེགསི་པི་རི་ཡནསི་ཨ་ནི་མངམ་ཨ་ནི་ག་ཅི་ལོ་པི་ལེ་ཡིང་ཨེགསི་པི་རི་ཡནསི་ཐོབ་བཅུག་ནི་གི་དོན་ལུ། དེ་ལས་third reason is ཨ་ནི་ག་ཅི་ལོ་ང་བཅས་ཀྱིས་ད་ཨ་ནི་40་མེཆ་ནང་ལས་like each team གིས་they have to play eight eight match ཨིན་པས་ཟེར། དེ་ལས་ཨ་ནི་eight་མེཆ་ནང་ལུ་ག་ཅི་འབད་འོང་ཟེར་སླབ་པ་ཅིན་མེན་འདི་ར་ཁོང་གིས་ཨ་ནི་main thing འདི་ང་བཅས་ཀྱི་ཨ་ནི་སི་ནི་ཡར་གྱི་ནེ་ཤ་ནཱལ་ཊིམ་སེ་ལེག་ཤཱན་གྱི་དོན་ཨིན། འགྲན་བསྡུར་དེ་ནང་རྩེད་འགྲན་འབད་མི་ཚུ་སློབ་ཕྲུག་དང་ལས་སྡེ་ཁག་ལས་ཕར་ལཱ་འབད་མི་ཚུ་ཡོདཔ་ལས་རྩེད་འགྲན་ཚུ་བདུན་ཕྲག་ངལ་གསོ་གི་སྐབས་ལུ་འགོ་འདྲེན་འཐབ་ཨིན་མས། ཏེ་ཁ་ཙ་དྲོ་པ་སྤ་རོ་བུ་ལུ་མུན་དང་ཌན་ཌོག་11་གི་བར་ན་རྩེད་འགྲན་འབད་བའི་སྐབས་སྤ་རོ་བུ་ལུ་མུན་གྱིས་རཱན་42ཀྱི་རྒྱལ་ཁ་ཐོབ་ནུག། ཨིན་རུང་རྩེད་འགྲན་པ་ཚུ་གིས་སླབ་མི་ནང་ཁོང་ལུ་ཀྲི་ཀེཊ་གི་རྩེད་འགྲན་འབདཝ་ད་སྟབས་མ་བདེཝ་དེ་ར་མཐུན་རྐྱེན་ཚུ་མེད་མི་དེ་ཨིནམ་སྦེ་བཤད་ཅི། This tournament is really going to help Bhutan cricket because ད་རེས་ཀྱི་འགྲན་བསྡུར་འདི་གིས་འབྲུག་པའི་ཀྲི་ཀེཊ་རྩེད་མི་ཚུ་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་ད་རེས་ནངས་པ་ན་གཞོན་16ཡོད་མི་ཡང་ལེ་ཤ་ར་ཐོན་ཏེ། དེ་འབདཝ་ལས་འབྲུག་ཀྲི་ཀེཊ་ཚོགས་པ་གིས་དེ་བཟུམ་གྱི་འགྲན་བསྡུར་མང་སུ་ཅིག་སྦེ་འགོ་འདྲེན་འཐབ་ཚུགས་པ་ཅིན་འགྲན་བསྡུར་རེ་ནང་ལས་རྩེད་འགྲན་པ་དྲག་ཤོས་10རེ་གདམ་འཐུ་འབད་ཚུགས་པས། དེ་བཟུམ་སྦེ་རྩེད་རིགས་འདི་གི་མཐུན་རྐྱེན་ཚུ་ཡང་ཡར་དྲག་གཏང་དགོཔ་འདུག། Everything is there. I think sure Bhutan cricket will do well. ཏེ་ད་ས་དྲོ་པ་གི་རྩེད་འགྲན་ནང་འབྲུག་ཅར་ཇེསི་གིས་ཊིམ་ཨེ་ཀ་ཌེ་མི་ལས་རཱན་78ཀྱི་རྒྱལ་ཁ་ཐོབ་ནུག། ཨིན་རུང་ཕྱི་རུ་གི་རྩེད་འགྲན་འདི་སྤ་རོ་བུ་ལུ་མུན་དང་ཧིཊ་སི་ཀར་བ་གི་བར་ན་རྩེད་འགྲན་འབད་ནི་སྦེ་ཡོད་རུང་ཆརཔ་རྐྱབ་མི་ལུ་བརྟེན་རྩེད་འགྲན་འདི་ཆ་མེད་གཏང་དགོཔ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་གི་མཐའ་དཔྱད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་25ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དངུལ་ཕོགས་ལྷན་ཚོགས་དྲུག་པ་གིས་དངུལ་ཕོགས་བསྐྱར་བཟོ་གི་སྙན་ཞུ་འདི་ལྷན་རྒྱས་གཞུང་ཚོགས་ལུ་ཕུལ་ཡོད་རུང་ད་རེས་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་མ་འབད་བར་ཡོདཔ་ཨིན་མས། མགར་ས་ལ་ཡ་ལུ་འགྱོ་ས་གི་ལམ་བདའ་སྟེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་འདི་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། གཞལམ་སྒང་གི་སློབ་ཕྲུག་ཨ་ལུ་ཚུ་གིས་ད་རེས་འགོ་དང་པ་ཨ་ལུའི་ལུས་རྩལ་གྱི་ཉིནམ་བརྩི་སྲུང་ནང་ལུ་གྲལ་ཁར་གཏོགས་ཏེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་གཅིག་ཁར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ལས་གནོད་པ་འབྱུང་ནི་གི་ཉེན་ཁ་ཡང་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་3པའི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཏེ་སྡོད་གནས་སྤོ་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི། དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་27ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཆོས་བཤད་ནི་དང་ཉན་ནི། རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་326822ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5པའི་སྤྱི་ཚེས་16ལས་སྤྱི་ཚེས་21ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཅོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཅོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཅོམ་འདི་Food and Agriculture Organization གིས་རྣམ་བཤད་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཅོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁར་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁར་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཅོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་སྔོ་བཟའ་དགོ་རུང་ཕྱེ་བསྲེ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཅོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་CSI་ཨོ་སྒོག་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཅོམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཅོམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་ཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱི་ད་རེས་ཀྱི་དོགས་སེལ་གྱི་ལས་རིམ་འདི་འགོ་བཙུགས་ཏེ་སྦེ་ཏེ་ད་རེས་ཚུན་ཚོད་ཀྱི་རིང་ལུ་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཏེ་ཕུལ་མ་ཚུགས་པར་ཧ་ལམ་ཅིག་ཡར་སོ་ཡི། ད་ད་ལས་འགོ་བཙུགས་ཏེ་སྦེ་ལོག་སྟེ་ར་དོགས་སེལ་གྱི་ལས་རིམ་འདི་ང་བཅས་ཀྱིས་འཕྲོ་མཐུད་སྦེ་ཕུལ་ནི་གི་ཏེ་ད་ལཱ་འགོ་བརྩམས་ཞིནམ་ལས་ནཱ་མར་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རེས་ཕུལཝ་དང་གཅིག་ཁར་ལུ་ཏེ་ད་ལས་རིམ་འགོ་དང་པ་འདི་དོགས་སེལ་ག་ཅི་གུ་ལུ་གཞི་བཞག་སྟེ་སྦེ་ཕུལ་ནི་འབད་དོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་འཕྲལ་ཁམས་ཅིག་གི་གནས་ཚུལ་ནང་ལུ་ནཱ་བུ་གིས་གཟིགས་གཟིགསཔ་འོང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་བསིལ་མཛོད་ཁང་འདི་ཚུ་ཏེ་ས་གནས་ཁག་ལས་ཕར་ལུ་ཏེ་རྐྱབ་པའི་ག་ར་འདུག། ལ་ལུ་རྐྱབ་པའི་ག་འདུག། ལ་ལུ་གྲུབ་སོ་ནུག། གྲུབ་སྟེ་ཡོད་མི་འདི་ཚུ་ལག་ལེན་འཐབ་དང་མ་འཐབ་ཀྱི་ཏེ་ད་གནས་ཚུལ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་དེ་ནང་ལུ་དོགས་པ་སེལ་དགོཔ་འདི་ཚུ་ཁོང་ར་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གི་ཐུགས་ཁར་ལུ་བསྣམས་ནི་འདུག། ང་བཅས་ཁ་ཐུག་ལས་ཏེ་དེ་ནང་ལུ་བསིལ་མཛོད་ཁང་འདི་ལག་ལེན་འཐབ་ཐངས་ག་དེ་སྦེ་ཨིན་ན། དེ་ནང་ལུ་ལག་ལེན་འཐབ་དགོ་པ་ཅིན་ ཏི་རུ་100དེ་ཅིག་ནང་འབག་ད་ཟེར་སླབ་སྟེ་འབད་རུང་ཏེ་གོང་ཚད་འདི་གུ་ཡང་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པར་ལཱ་ཁག་འདུག་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་ལཱ་ཁག་ནང་ལཱ་ཁག་ཅིག་ནང་ལས་ཕར་འགྱོཝ་ད་ལུ་འདི་ཚུ་ཕར་ཉོ་མི་མེད་དེ་འབད་རུང་ང་བཅས་ཨུ་ཚུགས་བསྐྱེད་དེ་སྦེ་ཕར་བཙོང་མ་དགོ་པར་འབད་ཞིནམ་ད་ཏེ་ང་བཅས་ར་གི་བསིལ་མཛོད་ཁང་ནང་ལུ་བཙུགས་བཞག་ཞིནམ་ད་སྦེ་ཏེ་ལོག་སྟེ་ཏེ་ང་བཅས་ར་རྒྱལ་ཁབ་མི་སེར་ཚུ་ལུ་བཀྲམ་པ་ཅིན་འདི་གིས་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན། ཏེ་དྲི་བ་གཉིས་པམ་གྱི་ཐད་ཁར་ལྷོདཔ་ད་ནཱ་གིས་གསུངས་དོ་བཟུམ་སྦེ་ད་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་བཟུམ་འབད་བ་ཅིན་ཏེ་གོང་ཚད་ཀྱི་ཁྱད་པར་འདི་ཡོད་ལགས། མ་པ་བསིལ་མཛོད་ཁང་ནང་བཙུགས་འབདཝ་ད་ལུ་ད་འདི་ནང་ལུ་དང་པ་གློག་མེ་ཏེ་འདི་དང་འཁྲིལ་ཏེ་སྦེ་འདི་ནང་ལུ་འཛིན་སྐྱོང་འཐབ་མི་དེ་ལས་རྡོ་ཕབ་ལེན་འབད་མི་གི་ལེ་བར་ལཱ་འབད་མི་ཚུ་བཙུགས་འབདཝ་ད་གོང་ཚད་འདི་ཐེབས་འགྱོ་འོང་ལགས། ཏེ་འགྱོ་སྟེ་འབད་རུང་ཏེ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ར་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ཐུགས་བཞེད་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་ཏེ་འགྱོ་དགོ་པ་ཅིན་ཏེ་ང་བཅས་ར་ནང་འཁོད་ཐོན་མི་ལུ་ཏེ་རྒྱབ་སྐྱོར་ག་དེ་མང་མང་འབད་དགོ་པས། ཏེ་ད་གོང་ཚད་ཀྱི་ཐད་ཁར་ལྷོདཔ་ད་ཁྱད་པར་ཡོད་མི་འདི་ཐད་རི་བ་རི་ལགས། དཔེ་འབད་བ་ཅིན་ད་ང་བཅས་ཀྱི་འབྲུག་པའི་གི་ཀེ་བ་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་འབད་བ་ཅིན་ཀེ་ཇི་1ལུ་ཏེ་ང་བཅས་མར་ལས་བུང་ཚོང་སྦེ་ཕྱིར་ཚོང་འཐབ་ད་ར་ཀེ་ཇི་1ལུ་ང་བཅས་དངུལ་ཀྲམ་30ཏི་རུ་30དེ་ཅིག་སྦེ་ང་བཅས་ཀྱིས་ཕྱིར་ཚོང་འཐབ་ཨིན་ལགས། ཏེ་ད་མར་ཀོལཌ་སི་ཊོར་ནང་བཙུགས་ད་པ་ཅིན་ཟླཝ་3དེ་ཅིག་བཙུགས་ཏེ་འབད་རུང་འདི་ནང་ལུ་གློག་མེ་དང་འདི་ཚུ་གི་ཁྲལ་རྩིས་འབདཝ་ད་ག་ནི་མ་འགྱོ་སྟེ་འབད་རུང་30འབད་མི་ཚུ་30དང་35གི་བར་ན་ཡར་འགྱོ། ཏེ་ཨ་ནེམ་ཅིག་གི་བར་ན་ལུ་རྒྱ་གར་གྱི་ཀེ་བ་ཚུ་ཐོན་ནི་འགོ་བཙུགས་པས་ལགས། ཁོང་གི་ཀེ་བ་འདི་ཐོན་མི་ག་ལས་ཀེ་ཇི་1ལུ་ཏི་རུ་10 15སྦེ་ཨ་ནེ་སྦེ་ཐོནམ་ད་ལུ་ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་གནམ་དང་ས་གི་ཁྱད་པར་ཨིནམ་ད་ལུ་ད་ང་བཅས་ར་གིས་རེ་བ་འབད་དེ་འབད་བ་ཅིན་ད་ཨ་ནི་བཟུམ་གྱི་གནས་སྟངས་ལཱ་ཁག་ནང་ལས་ཕར་འགྱོཝ་ད་ལུ་ཚོང་ལམ་མ་པ་ར་ལེགས་ཤོམ་མེད་པའི་གི་གནས་སྟངས་ནང་ལས་ཕར་འགྱོཝ་ད་ལུ་ཏེ་ནཱ་བསིལ་མཛོད་ཁང་ནང་ལུ་ག་ར་བཙུགས་མ་ཚུགས་ཏེ་འབད་རུང་ག་ཤོངམ་ཅིག་ག་འོས་འབབ་ཡོད་མི་ཅིག་མར་ལུ་བཙུགས་ཞིནམ་ད་སྦེ་ཏེ་ལོག་སྟེ་ནཱ་བཀྲམ་སྤེལ་འབད་བ་ཅིན་གོང་ཚད་ཀྱི་ཐད་ལས་འབད་རུང་ཏེ་ཧ་ལམ་འདྲ་སུ་ཀོ་སུ་སྦེ་འགྱོ་ནི་མས། ཏེ་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་འབད་རུང་དེ་གིས་ཁེ་ཕན་སྦོམ་ཐོགས་ནི་མས་ཟེར་ཏེ་འདི་གུ་གཞི་བཞག་སྟེ་སྦེ་ཨིན་ཟེར་ཞུ་ནི་ལགས། ད་ནི་བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་རེས་ང་བཅས་ར་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་གཉིས་ཏེ་རྐྱབ་སྟེ་འབད་དོ་སྨོ་ཤིག་ལགས། གསར་སྤང་ལུ་ཅིག་དང་དབང་འདུས་ཕོ་བྲང་ལུ་ཅིག། དེ་གི་རྐྱབ་མི་གི་འགྲོ་སོང་ལུ་བལྟཝ་ད་འབད་བ་ཅིན་དངུལ་ཀྲམ་ས་ཡ་94་94 མི་ལི་ཡོན་འདི་ཅིག་བཏང་ད་པའི་གི་ལོ་རྒྱུས་སྦེ་འབདཝ་ད་ལུ་འགྲོ་སོང་འདི་སྦོམ་སྦེ་ར་གནས་ད་ནུག། འགྲོ་སོང་སྦོམ་སྦེ་གནསཔ་ལས་བརྟེན་ཏེ་གིས་སྦེ་ད་འབྲུག་བཟའ་སྤྱོད་ལས་འཛིན་འདི་ང་བཅས་ར་ཚོང་འབྲེལ་གྱི་ས་ཅིག་སྦེ་བརྩི་དོ་བ་སྨོ་ཤིག་ལགས། ད་ཕར་བཏང་ནི་གི་འགྲོ་སོང་འདི་སྦོམ་སྦེ་གནས་ཡར་སོ་ནུག། ད་ཚུར་ལོག་ནི་གི་འདི་མེདཔ་འགྱོ་བ་ཅིན་ཏེ་དམ་ཅིག་ཁེབ་ས་བཟོ་མི་གི་ཏེ་ད་ཡིག་ཚང་ཅིག་ཨིན་མས་ས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་འགྲོ་སོང་འདི་སྦོམ་སྦེ་གནས་སོངམ་ད་ལུ་དེ་གཉིས་རྟགས་མཐུན་ཏོག་ཏོ་ཅིག་སྦེ་ཡིག་ཚང་གི་ལྟ་བ་དང་ཟད་འགྲོ་བཏང་མི་འདི་རྟགས་མཐུན་ཏོག་ཏོ་ཅིག་ག་དེ་འགྱོ་ཚུགས་ག་མནོ་བའི་གི་དོགས་པ་ཟ་ནི་ཐོནམ་མས། ཨ་ནི་ཟད་འགྲོ་དེ་ཅིག་གནས་དགོ་པའི་གི་རྒྱབ་ཁུངས་ཅིག་བཟོ་རིག་གི་ཁ་ཐུག་ལས་བཀོད་ཚུགས་པ་ཅིན་ལགས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་འབྲུག་མི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ལེགས་པའི་ཕྱི་མི་གི་དྲི་བའི་གི་ལན་ཞུ་དོ་ཅིག་འབད་བ་ཅིན་ལགས། མ་པ་ད་ལྟོ་དབང་འདུས་དང་གསར་སྤང་གི་འདི་མཇུག་བསྡུ་ཡི་ལགས། ཏེ་ཤོང་ཚད་མེ་ཊིག་ཊོན་འབདཝ་འདྲཝ་ཅིག་འབད་བ་ཅིན་300དེ་ཅིག་ཨིན་ལགས། ཏེ་ད་ལྟོ་ཁ་གླིང་གི་ལྷོདཔ་ད་ཡང་ཏེ་ད་ལྟོ་རྐྱབ་པའི་སྒང་ཡོད་ཟེར་ཞུ་ནི་ཨིན་ལགས། ཏེ་ཤུལ་མམ་གྱི་ཟླཝ་གི་ནང་ལུ་འདི་རྐྱབ་ཚར་དོ་འོང་ཟེར་ར་མནོཝ་མས་ལགས། ད་མ་པ་ཟད་སོང་ཡོངས་བསྡོམས་འདི་ད་154དེ་ཅིག་ས་ཡ་ཨམ་ཅིག་འགྱོ་ཡི་ལགས། ད་ཨམ་ཅིག་འགྱོ་དགོ་མི་གནད་དོན་གཙོ་བོ་འདི་ར་ད་མ་པ་ན་ཧིང་གི་དབྱིན་ལོ་2021ནང་ལུ་འགོ་བཙུགས་ཡི་ལགས། ཏེ་ནད་ཡམས་ཀྱིས་གནམ་མེད་ས་མེད་ཐོ་ཕོག་ཡི་ལགས། ཏེ་ནཱ་གིས་མ་མཁྱེན་མི་ད་འབྲུག་མི་མི་སེར་ཡོངས་ཀྱིས་མཁྱེན་ལགས། ད་དང་པ་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་རིགས་དང་དེ་ལས་ང་བཅས་ར་བིལ་ཌིང་མེ་ཊི་རི་ཡལ་ཟེར་བོ་ལགས། ཨ་ནི་མཁོ་སྒྲུབ་འབད་ནི་གི་གོང་ཚད་ཡར་ད་འགྱོ་ཡི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་སི་ཀིལ་ལེ་བར་ཟེར་ང་བཅས་ར་གི་མཁས་མཆོག་ད་ཨ་ནི་གི་ལཱ་འབད་བའི་གི་ལེ་བར་དགོ་པས་པ་ལགས། ཨ་ནི་འབདཝ་ད་ལུ་ག་ར་ཕྱི་ཁ་ལས་འོང་དགོ་པས་ལགས། ཏེ་ང་བཅས་ཀྱི་བཟོ་བཀོད་འདི་ད་བཟོ་སྐྲུན་ད་འབད་མི་འདི་ད་PEB ཟེར་པི་རི་ཨིན་ཇི་ནི་ཡརཌ་བིལ་ཌིང་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ཙི་གོང་ཚད་ཡར་འགྱོ་ཡི་ལགས། ད་ང་ར་གིས་འབདཝ་འདྲཝ་ཅིག་འབད་བ་ཅིན་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ད་ཨ་ཙི་ལཱ་ཁག་ཅིག་འོང་ལགས། ལོ་5 ལོ་10ཏེ་ལོ་15གི་རིང་ལུ་འདི་ད་ལྟོ་ཟད་སོང་ཟད་འགྲོ་རྐྱབ་མི་འདི་ལོག་སྟེ་འོང་ཟེར་ར་ཨ་ནི་སྦེ་ར་མནོཝ་མས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་ནང་ལུ་ཅིག་ཨ་ནི་གསལ་གནང་དགོ་ནི་མས་ལགས། ད་མ་པ་ད་སྤུས་ཚད་དང་ཡོད་པའི་རྐྱབ་ཞིནམ་ལས་དེ་ནང་ལུ་ང་བཅས་ར་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ཅ་ནམ་གྱི་གོང་ཚད་ཡང་མཁོ་ཆས་ཀྱི་གོང་ཚད་ཡང་ཏེ་ད་དེ་བཟུམ་སྦེ་ཁྱད་རིག་དང་ལྡན་མི་མི་མ་ཐོབ་ལས་བརྟེན་ཏེ་སྦེ་ཡར་འཛེགས་ཏེ་འགྱོ་ཡི་ཟེར་ལོ་རྒྱུས་དེ་སྦེ་གསུངས་ཏེ། ད་ཅིག་ཨ་ནི་ང་བཅས་ཀྱི་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་ཟེར་ག་ལས་དེ་མང་ཤོས་ཅིག་གིས་ར་ཀེ་བ་ས་བཞག་ས་བཟུམ་ཨེ་པཱལ་ས་བཞག་ས་བཟུམ་གྱི་ཁྱད་པར་ལས་བརྒལ་ཏེ་གིས་སྦེ་དེ་ནང་ལུ་ཀམ་པཱརཊ་མེནཊ་ཟེར་ང་བཅས་ཀྱི་དེ་ནང་ལུ་ཅིག་འདི་སོ་སོ་རྐྱབ་ཞིནམ་ལས་གཞན་མི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་དང་འབྲེལ་བའི་ཐོན་སྐྱེད་འདི་ཚུ་འདི་དེ་ནང་ལུ་རྩིས་ར་མེདཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་དེ་སྦེ་དེ་ནང་ད་རེས་ཀྱི་ནཱ་བུ་གིས་བཟོ་བཀོད་འབད་མི་ནང་ག་དེ་སྦེ་ཡོད་གོ། ལགས་ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་བཟོ་བཀོད་འདི་གསར་སྤང་ལུ་གཅིག་དབང་འདུས་ལུ་གཅིག་དེ་ལས་གཅིག་འདི་ཁ་གླིང་ལུ་རྐྱབ་མི་འདི་བཟོ་བཀོད་11ཨིན་ལགས། ཨ་ནི་འབདཝ་ད་ལུ་ད་བསིལ་མཛོད་ཁང་རེ་རེ་ནང་ལུ་ད་ཁང་མིང་ཅམ་བར་ 14་དེ་ཅིག་ཡོདཔ་ཨིན་ལགས། ཏེ་འདི་ནང་ལུ་ཡང་ད་ཚན་ཚད་ཀྱི་འབདཝ་འདྲཝ་ཅིག་འབད་བ་ཅིན་མེ་ཊིག་ཊོན་21་ལས་30་ཚུན་ཚོད་ལགས་ཨེམ་ཅིག་ཤོང་ཟེར་ཨིན་ལགས། ཨ་ནི་འབདཝ་ད་ལུ་ཅམ་བར་བརྒྱད་ཡོད་ལགས། དེ་ལས་སྒོ་ནོར་གྱི་ཐོན་སྐྱེད་མར་དང་དར་རྩེ་བཙུགས་ནི་གི་དོན་ལས་ཅམ་བར་གཉིས་ཡོད་ལགས། དེ་མ་ཚད་ཤ་བཙུགས་ནི་གི་དོན་ལས་ཡང་ཅམ་བར་གཉིས་དེ་ཅིག་ཡོདཔ་ཨིན་ཟེར་ཞུ་ནི་ཨིན་ལགས། དེ་ལས་མཛོད་ཁང་ད་བསིལ་མཛོད་ཁང་ནང་ལུ་བཙུགས་མ་དགོ་པའི་ཅ་ཆས་ད་ཧེ་མ་བསིལ་མཛོད་ཁང་ནང་ལུ་བཙུགས་ནི་གི་འབད་མི་གི་ཅ་ཆས་ཚུ་ཅ་ནམ་ཚུ་ཡང་ཏེ་ཨ་ནི་མཛོད་ཁང་ནང་ལུ་བཞག་ནི་གི་དོན་ལས་ཡང་ཤོང་ཚད་མེ་ཊིག་ཊོན་100་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ད་མཛོད་ཁང་གི་དབང་འདུས་ལུ་རྐྱངམ་ཅིག་མེན་ལགས། ཤོ་མཉམ་སྦེ་ད་ལྟོ་ཡོད་མི་གི་བསིལ་མཛོད་ཁང་གསུམ་ཆ་ར་ནང་ལུ་ར་ཏེ་ཁང་མིག་14་དེ་ཅིག་ཡོད་ཟེར་ཞུ་ནི་ཨིན་ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཞུ་དགོ་མི་འདི་ཅིག་ད་ཐད་ཁམས་ཅིག་གི་གནས་ཚུལ་ནང་ལུ་ང་བཅས་ཀྱིས་ཏེ་མཇལ་སྦེ་འབདཝ་ད་ལུ་མ་པ་གནས་ཚུལ་ལས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ར་བཏང་བཏངམ་ཨིན། དེ་ནང་ལུ་བཏང་སྦེ་འབདཝ་ད་ལུ་ག་ཅི་འདུག་གོ་ཟེར་བ་ཅིན་དབང་འདུས་དང་གསར་སྤང་ལུ་རྐྱབ་སྟེ་སྦེ་ཡོད་པའི་གི་ཏེ་ད་ཅི་ཞུ་དོ་བཟུམ་སྦེ་ར་འགྲོ་སོང་མ་དངུལ་ས་ཡ་94་དེ་ཅིག་བཏང་སྟེ་ཡོད་མི་འདི་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར། མི་སེར་ལུ་ཏེ་ད་མི་སེར་གྱི་དོན་ལུ་བགོ་བཤའ་འདི་འབད་རུང་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར་བའི་གི་གནད་དོན་འདི་ཏེ་ད་ཅི་ཁྱོད་ར་གིས་གསུང་མི་ལུ་གཞི་བཞག་པ་ཅིན་ཉོ་མི་འདི་ཚུ་ཡོད་པའི་སྐབས་སུ་ལུ་ཏེ་ད་ཕྱི་ཁར་བཙོང་ནི་ཅིག་དང་ཉོ་མི་མེད་པར་སྡོད་པའི་སྐབས་སུ་ལུ་བསིལ་མཛོད་ཁང་ནང་ལུ་བཙུགས་ནི་གི་ལཱ་འགོ་བརྩམས་སྦེ་འབདཝ་ད་ལུ་ཏེ་ད་རེས་ལག་ལེན་འཐབ་མ་ཚུགས་པར་ལུས་མི་འདི་ཕྱི་ཁར་བཙོང་མི་གི་རུང་མཁོ་མངགས་དང་འཁྲིལ་ཏེ་སྦེ་ཕྱི་ཁར་བཙོང་ནི་འདི་མང་སུ་ཅིག་རུང་མཁོ་མངགས་དང་འཁྲིལ་ཏེ་སྦེ་བཙོང་ཐབས་ལུ་བརྟེན་ཏེ་སྦེ་ཏེ་ད་རེས་ཕར་བསིལ་མཛོད་ཁང་ལག་ལེན་འཐབ་མི་མེད་པར་ཞིནམ་ལས་གནས་ཚུལ་ལུ་ད་མཐུན་ཏོག་ཏོ་སྦེ་ཡར་སོངམ་ཨིན་ན་ཡང་ན་གནད་དོན་གཞན་མི་ལས་བརྟེན་ཏེ་ཨིན་ན་ཟེར་ཞུ་བ་ཅིན། ལགས་བཀའ་དྲིན་ཆེ་ལགས། དང་པ་ནཱ་གི་ལན་འདི་མ་ཞུ་བའི་གི་ཧེ་མ་ད་ཅི་ངེ་གི་མཉམ་རོགས་ནཱ་བཟོ་རིག་འགོ་དཔོན་གྱིས་ཞུ་མི་གུ་ཁ་སྐོང་མདོར་བསྡུས་ཅིག་ཞུ་བ་ཅིན་ད་ཕར་བཏང་མི་གི་ཐད་ཁར་ལྷོདཔ་ད་འདི་ང་བཅས་འགྲོ་སོང་གི་ཐད་ཁར་འབད་བ་ཅིན་ས་ཡ་150་ལྷགཔ་ཅིག་ཡར་སོ་ཡི་ལགས། ནཱ་བཟོ་རིག་འགོ་དཔོན་གྱིས་ཞུ་དོ་བཟུམ་སྦེ། ཏེ་ད་ཅི་ནཱ་གི་དྲི་བ་ནང་ལུ་ད་འགྲོ་སོང་འདི་སྦོམ་སྦེ་བཏང་ནུག། ཏེ་ད་ཚོང་གི་ལཱ་ཅིག་འབད་ནི་འདི་གིས་ཚུར་ད་ཐོབ་ནི་གི་གོ་སྐབས་ག་དེ་སྦེ་ཡོད་ག་ཟེར་ཏེ་ང་ར་གིས་གོ་བ་དེ་ཨ་ནེ་སྦེ་ལེན་ཡི་ལགས། ད་ད་ལྟོ་མར་བཙུགས་དགོ་མི་འདི་ད་གཞུང་གི་འཆར་གཞི་དང་གཞུང་གི་དམིགས་ཡུལ་འབད་དེ་འབད་རུང་འདྲ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་རེ་བ་འབད་དེ་འབད་རུང་ཏེ་ད་གཙོ་བོ་ར་མི་སེར་ལུ་ཞབས་ཏོག་བཟུམ་སྦེ་ཏེ་གཞུང་གིས་ཐུགས་བཞེད་གནང་ས་ཡང་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནེ་སྦེ་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཕར་འགྲོ་སོང་བཏང་མི་འདི་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ར་འདི་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་གུ་མེན་པར་འབད་ཞིནམ་ད་གཙོ་བོ་ར་མི་སེར་ཁག་ཆེ་མི་མཁོ་འདོད་སྐྱེ་མི་ཚུ་ལུ་ཏེ་དང་པ་ར་ཁོང་ལུ་མཐུན་རྐྱེན་འདི་ཏེ་མཐུན་རྐྱེན་གྱི་ཞབས་ཏོག་འདི་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ཨིན་ལགས། ཕར་བཏང་མི་གི་འགྲོ་སོང་གུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ནཱ་ལས་རྩིས་དེ་སྦེ་ར་རྐྱབ་དོ་འགྱོ་བ་ཅིན་ཏེ་མ་གི་ད་གླ་སྤྱོད་ཁར་བཏང་མི་གི་ཁང་གླ་གི་གླ་ཆ་འདི་ཚུ་གནམ་མེད་ས་མེད་མཐོ་དྲགས་སྦེ་ཡར་འོང་ལགས། ད་ཨ་ནེ་སྦེ་འབདཝ་ད་ད་ལྟོ་ང་བཅས་གླ་ཆ་ཚུ་གི་ཐད་ད་རིམ་གྱི་གླ་ཆ་ཚུ་གི་ཐད་ཁར་ལྷོདཔ་ད་ཡང་ཏེ་ད་ཁེབ་ས་གུ་མ་བལྟ་བར་སྦེ་ནོན་ཀོ་མར་ཤལ་སྦེ་ཏེ་ཞབས་ཏོག་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་ཁོང་གིས་ཏེ་ཞབས་ཏོག་སྤྱོད་རུང་སྤྱོད་ཚུགསཔ་སྦེ་ཏེ་འདི་གུ་མནོ་བསམ་བཏང་སྟེ་སྦེ་ཡོད། ཏེ་ཨ་ནེ་སྦེ་འབདཝ་ད་ལུ་ད་ཕར་བཏང་མི་གི་འགྲོ་སོང་ག་ར་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ཐོབ་ཚུགས་ག་ཟེར་བ་ཅིན་འདི་དུམ་གྲ་ཅིག་ལཱ་ཁག་བཏང་འོང་ཟེར་ཞུ་ནི་ཨིན། ཨིནམ་ད་ལུ་ད་ཞབས་ཏོག་གི་ཐད་ལས་སྦེ་ཏེ་མི་སེར་ཚུ་ལུ་ཕན་ཐོགས་ཚུགསཔ་འོང་མནོ་བའི་གི་རེ་བ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ཐད་ཁར་ལྷོདཔ་ད་ལུ་ཏེ་མར་གསར་སྤང་དང་དེ་ལས་ག་ཅི་ཕར་དབང་འདུས་ཕོ་བྲང་གི་བསིལ་མཛོད་ཁང་འདི་རྐྱབ་ཚར་སྦེ་ཏེ་ད་ལྟོ་གཡོག་མ་བཀོལ་བར་དེ་སྦེ་ར་ཏེ་ལུས་སོ་ནུག། མི་གིས་ཏེ་འདི་མ་པ་ར་མི་སེར་གྱིས་ཏེ་སྤྱོད་ནི་གི་ཐུགས་འདོད་ར་མེད་པ་ཨིན་ན་ག་དེ་སྦེ་ཨིན་ན་ཟེར་ཏེ་ང་ར་གིས་དེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ད་འདི་ཚེ་ནཱ་ལས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ལུ་ཏེ་ད་ཁྱབ་སྤེལ་གནང་དོ་བཟུམ་སྦེ་ར་ཏེ་མ་པ་དེ་ཙམ་ཅིག་ར་ཨིན་ཟེར་ཞུ་ནི་ཨིན། ད་ཨིན་དེ་འབད་རུང་དུམ་གྲ་ཅིག་ཁ་གསལ་ཏེ་སྦེ་ཞུ་དགོ་མི་འདི་ཏེ་མ་ང་བཅས་གསར་སྤང་བཟུམ་གྱི་འབད་བ་ཅིན་གསར་སྤང་དང་དབང་འདུས་ཕོ་བྲང་གི་བསིལ་མཛོད་ཁང་གཉིས་ཆ་ར་ད་ལྟོ་རྐྱབ་ཚར། རྐྱབ་ཚར་ཏེ་སྦེ་ཏེ་ང་བཅས་ཕར་བཟོ་རིག་གོ་ད་ཁག་འབག་གི་ལཱ་འབད་མི་ལས་ང་བཅས་ཀྱིས་རྩིས་ལེན་ཏེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ཨིན་ལགས། ད་ཨ་ནེ་སྦེ་འབདཝ་ད་ལུ་དང་པ་ད་ལྟོ་མཇུག་བསྡུ་སྟེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ར་ཡིག་ཚང་གི་ཁ་ཐུག་ལས་ད་ང་བཅས་ར་གི་རེ་བ་འབད་དེ་འབད་རུང་མ་གི་འདི་རྐྱབ་ཚར་ཞིནམ་ལས་ག་དེ་མགྱོགས་མགྱོགས་གཡོག་བཀོལ་ནི་གི་ཏེ་ང་བཅས་ར་གི་དམིགས་ཡུལ་ལས་དེ་སྦེ་ར་ཨིན། ད་ཨ་ནེ་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཕར་རྫོང་ཁག་21་གི་དྲག་ཤོས་རྫོང་བདག་ཚུ་དང་ཏེ་རྫོང་ཁག་གི་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་ར་ང་བཅས་ཀྱིས་ཡི་གུ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་བསིལ་མཛོད་ཁང་གཉིས་དབང་འདུས་ཕོ་བྲང་དང་གསར་སྤང་གི་འདི་ཏེ་ད་གྲ་སྒྲིག་ཡར་སོ་ཡི། ད་སྤྱོད་ནི་གི་དང་འདོད་དང་སྤྲོ་བ་ཡོད་མི་ཚུ་ལུ་ད་ཚོད་བསྲེ་གི་འབད་དེ་འབད་རུང་འདྲ། ཏེ་སྒོ་ནོར་གྱི་ཐོན་སྐྱེད་འབད་དེ་འབད་རུང་འདྲ། དེ་ལས་ཚོད་བསྲེ་གི་རིགས་རྣམས་འབད་དེ་འབད་རུང་ཏེ་ཁང་མིག་ཨ་ནེམ་ཅིག་ཏེ་གླ་ཆ་འབད་བ་ཅིན་ཨ་ནེམ་ཅིག་འགྱོ་འོང་ཟེར་མི་འདི་ང་བཅས་ཁོང་ལུ་ཏེ་ཡི་གུ་ཕུལ་ཏེ་སྦེ་ཡོད། ཨ་ནི་དང་འདྲཝ་སྦེ་ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཏེ་ད་ཝེབ་སའིཊ་ནང་འབད་དེ་འབད་རུང་འདྲ། ཏེ་ང་བཅས་ར་ཕེསི་བུཀ་ནང་ལས་ཕར་ཡང་ཏེ་དེ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནེ་སྦེ་འབདཝ་ད་ཏེ་དང་པ་ད་གཡོག་བཀོལ་མི་ད་ད་ལྟོ་མར་ལུས་སོང་མི་འདི་ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཚ་ཁ་མ་ཚུད་པར་སྦེ་ལུས་ལུསཔ་སྦེ་མེན། མི་སེར་ཚུ་གིས་དང་འདོད་བསྐྱེད་མ་བསྐྱེད་པར་སྦེ་མེན་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཁོང་ལུ་གོ་བ་བརྡ་སྤྲོད་འབད་བའི་སྒང་ལུ་ཨིན་ཟེར་ཞུ་ནི་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ད་ལྟོ་འདི་ ང་བཅས་ག་ར་གིས་ཤེས། ང་བཅས་ར་འབྲུག་རྒྱལ་ཁབ་ནང་ལས་སོ་ནམ་གྱི་ཐོན་ཤུགས་ཚུ་ཤུགས་སྦེ་ར་ནམ་ཐོནམ་སྨོ་ཟེར་བ་ཅིན་དབྱིན་ཟླ་དྲུག་པ་ལས་འགོ་བཙུགས་པས་ལགས། དབྱིན་ཟླ་དྲུག་པ་ལས་དེ་ལས་ཚོད་བསྲེ་གི་རིགས་འབད་དེ་འབད་རུང་ཀེ་བ་འབད་དེ་འབད་རུང་ཏེ་ང་བཅས་མར་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལས་ཕར་ཕྱིར་ཚོང་གི་དོན་ལུ་ལྷོད་ནི་ཡོད་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨིན་རུང་ད་ལྟོ་ཐད་ཀར་དུ་གོ་སྐབས་ག་ཅི་ཕུལ་ཚུགསཔ་གོ་ཟེར་བ་ཅིན་ད་ང་བཅས་ཨ་ནི་སིལ་ཟས་ཁང་གཉིས་གཡོག་བཀོལ་ཞིནམ་ད་སྦེ་ཏེ་ད་སྒོ་ནོར་གྱི་ཐོན་སྐྱེད་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ནི་དང་འདྲཝ་སྦེ་ཤ་དང་མར་འདི་ཚུ་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་དུས་ཚོད་ལས་ཕུལ་ཚུགས་ཟེར། ཏེ་ཚོད་བསྲེ་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་ད་མཐུན་རྐྱེན་འདི་གྲ་སྒྲིག་ཡར་སོ་ཡི། དེ་འབདཝ་ད་མི་སེར་གྱི་ཁ་ཐུག་ལས་ད་ལྟོ་ཏེ་ཁོང་ར་གི་ཐོན་ཤུགས་ར་ད་ཏེ་གྲ་སྒྲིག་མི་འགྱོ་འོང་མནོཝ་མས་ལགས། ཏེ་ནམ་ན་ཟེར་དབྱིན་ཟླ་དྲུག་པ་བདུན་པ་ལས་དེ་ལས་ཁོང་བཞག་ནི་གི་ཐུགས་འདོད་ཡོད་མི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཕུལ་ཚུགས། ད་ཨ་ནི་འབདཝ་ད་ལུ་ད་ང་བཅས་FCB་གི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སིལ་ཟས་ཁང་འདི་ཏེ་གཞུང་གི་མ་དངུལ་རྒྱབ་སྐྱོར་འདི་ཚུ་གཞུང་གི་ཁ་ཐུག་ལས་གནང་འབད་ནི་འདི་གིས་ཏེ་རྐྱབ་སྦེ་མ་བཏུབ་བཏུབ་སྦེ་རྐྱབ་སྟེ་ཡོད། དེ་ནང་ལུ་མཐུན་རྐྱེན་ཚུ་ཡང་ག་ར་བཙུགས་ཏེ་ཡོད། བདག་འཛིན་འབད་མི་ཚུ་ཡང་བཙུགས་ཏེ་ཡོད། ད་ཨ་ནི་འབདཝ་ད་ང་བཅས་ར་གིས་བལྟཝ་ད་འདི་ད་ལྟོ་དུས་ཚོད་ཁར་ལུ་ཀྲིག་ཀྲི་སྦེ་སོ་ནམ་གྱི་ཐོན་ཤུགས་ཚུ་ཞིང་ཁ་ལས་མ་བཏོན་མི་གི་སྔ་གོང་ལས་ཏེ་ང་བཅས་ཀྱིས་གྲ་སྒྲིག་འགྱོ་མི་འདི་འདི་གནམ་མེད་ས་མེད་ཏེ་ཨེ་ཀོར་ལས་སྦེ་ཡར་སོ་ཡི་ཟེར་ང་ར་གིས་ཏེ་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་ས་གོ་དང་བསྟུན་ཏེ་མི་གིས་མཐུན་རྐྱེན་ཕུལ་དགོཔ་ཁག་ཆེ་ནི་མས་པ་ལགས། དཔེར་ན་ནཱ་གིས་གསུངས་ཏེ་ཏེ་གཞལམ་སྒང་ལུ་ཡང་ཏེ་རྐྱབ་དོ་ཟེར། དེ་ལས་དེ་བཟུམ་སྦེ་ཁ་གླིང་ལུ་ཡང་ཏེ་རྐྱབ་དོ་ཟེར་སྨོ་ཤིག་ལགས། དེ་ལས་དེ་བཟུམ་སྦེ་དབང་འདུས་དང་དེ་ལས་དེ་བཟུམ་སྦེ་ཏེ་གསར་སྤང་ལུ་ཡང་གྲུབ་ས་འདུག། ཏེ་གཞན་མི་ནང་ཕར་རྐྱབ་ནི་གི་འཆར་གཞི་འོང་ག་མི་ཤེས། ཨ་ནི་འབདཝ་ད་ལུ་མཐུན་རྐྱེན་གཙོ་བོ་ག་ཏེ་ལས་བཏོནམ་མས་ག། མཐུན་རྐྱེན་དང་འཁྲིལ་འཁྲིལ་བའི་གི་སིལ་ཟས་ཁང་ཚུ་མ་རྐྱབ་འདྲཝ་ཅིག་འབད་བ་ཅིན་སིལ་ཟས་ཁང་ལ་ལུ་ཅིག་ཏེ་ད་གཞུང་གི་ཏེ་ད་འཆར་གཞི་དང་ལས་རིམ་དང་དམིགས་གཏད་དང་འཁྲིལ་ཏེ་གིས་སྦེ་ཏེ་ཡང་ཅིན་ཁས་བླངས་འོང་ག་མི་ཤེས་ལགས། ཏེ་འུ་ཇུ་བཞག་སྟེ་སྦེ་ཕར་རྐྱབ་ད་པ་དོན་དག་མེད། དེ་འབདཝ་ད་ལུ་ཕར་བཅོལ་མི་མེདཔ་འདྲཝ་ཅིག་འབད་བ་ཅིན་ཕི་ནང་གི་ལས་བྱེདཔ་ཚུ་གིས་དངུལ་ཕོགས་རྐྱབ་དགོ་པས་ཟེར་སོང་བ་གིས་དེ་ནང་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་འགྲོ་སོང་འདི་ཚུ་མང་ཤོས་ཅིག་ར་ཧམ་ཐེ་ཐེ་སྦེ་ལུས་པའི་སྒང་ལས་ཏེ་ད་རྐྱབ་ནི་གི་དམིགས་ཡུལ་ལས་འབད་ཟེར་སྒྲུབ་ཐབས་འམ་ལག་ལེན་འཐབ་མི་གི་དམིགས་ཡུལ་ལས་སྒྲུབ་མ་ཚུགས་པར་ལུས་ནི་ཉེན་ཁ་ཡང་འདུག་པ་ལགས། དེ་ཅིག་ས་གོ་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་ཏེ་ད་འཆར་གཞི་ཅིག་ག་དེ་སྦེ་བརྩམས་ཏེ་སྦེ་ཆ་ཁྱབ་ཨིན་ན་ཅིག་ལགས། ཨིན་ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དང་པ་ར་ད་ལྟོ་ག་ད་ཅི་ཞུ་དོ་བཟུམ་སྦེ་གཉིས་འདི་རྐྱབ་ཚར་ཡི། ཏེ་གཅིག་འདི་རྐྱབ་པའི་སྒང་ཡོད། ག་དེ་ལས་གཞལམ་སྒང་ལུ་གཅིག་རྐྱབ་པའི་སྒང་ཡོད་ལགས། ད་ད་ལས་ཕར་འདི་ག་ད་རྐྱབ་ནི་གི་འཆར་གཞི་ཡང་མེད་ལགས། ཏེ་མ་དངུལ་ཡང་མེད་ཟེར་ཞུ་ནི་ཨིན་ལགས། ད་དང་པ་ག་གནམ་ལོ་2019ལུ་སྦེ་འགོ་བཙུགས་ཡི་ལགས། གྲོས་འཆར་ཡང་ཨ་ནཱ་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། འཆར་གཞི་ཡང་ཨ་ནཱ་ལུ་བརྩམས་ཅི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཡར་ལུ་གཞུང་ལུ་ཕུལཝ་ད་ལུ་གཞུང་གི་ཁ་ཐུག་ལས་ཡང་རོགས་ག་ཨ་ནི་བཏུབ་པས་ཟེར་ཨ་ནི་སྦེ་ར་གནང་ཡི་ལགས། ད་དང་པ་ར་ད་སོ་ནམ་གྱི་ཐོན་སྐྱེད་ག་ཏེ་ལས་ར་ཐོན་མི་ཨིན་ན། ད་དཔེ་འབད་བ་ཅིན་དབང་འདུས་ལུ་ཀེ་བ་མངམ་ཐོནམ་མས་པ་ལགས། དེ་ལས་འདི་དང་ཆ་འདྲཝ་སྦེ་གཞན་མི་ག་ཏེ་སོ་ནམ་གྱི་ཐོན་སྐྱེད་སོ་སོ་སོ་ཧ་ལམ་ཅིག་ཡོད་ལགས། གཅིག་གཞི་ཨ་ནི་གུ་བཞག་ཡི་ལགས། ཏེ་གཉིས་པ་ཁ་ཐུག་ལུ་སོངམ་ད་ལུ་ད་སློབ་གྲྭ་གི་གྱངས་ཁ་ག་ཏེ་ལུ་མངམ་འདུག་ག། ཏེ་གསུམ་པ་ལུ་ཏེ་སློབ་ཕྲུག་གི་གྱངས་ཁ་ལགས། ཏེ་བཞི་པ་ལུ་ཁྲོམ་གྱི་ག་མི་རློབས་ག་ཏེ་མངམ་འདུག་ག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དབང་འདུས་ལུ་ད་ཤོང་ཚད་ག་ཀེ་པ་སི་ཊི་འབདཝ་འདྲཝ་ཅིག་འབད་བ་ཅིན་300དེ་ཅིག་ཨ་ནི་སྦེ་སྦེ་ག་ང་བཅས་ཀྱིས་ག་བཟོ་བཀོད་འབད་སྦེ་ཨ་ནི་སྦེ་བཏོན་ཡི་ཟེར་ཞུ་ནི་ཨིན་ལགས། དེ་དང་ཆ་འདྲཝ་སྦེ་སྦེ་ར་ད་གསར་སྤང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ཁ་གླིང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ད་ཨ་ནི་གསུམ་རྐྱབ་དགོ་མི་གནད་དོན་གཙོ་བོ་ར་ད་ཅི་ཞུ་དོ་བཟུམ་ཅིག་ཨིན། ད་ནད་ཡམས་ཀྱི་རིང་ཁ་ལུ་ད་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལེན་ཟེར་ཨ་ནི་སྦེ་ཡོད་པ་ལགས། ཨ་ནི་གི་དོན་ལུ་ད་གཞུང་གིས་ད་ལས་འགུལ་དམིགས་བསལ་དུ་རྐྱབ་དགོ་པས་ཟེར་བཀའ་གནངམ་ལས་བརྟེན་ཏེ་ང་བཅས་ཀྱིས་དེ་ལས་བརྟེན་ཏེ་རྐྱབ་ཅི་ཟེར་ཞུ་ནི་ཨིན་ལགས། ཨ་ནི་འཕྲོ་མཐུད་ར་ནཱ་ཞུ་དགོ་མི་ད་ཅི་ང་གིས་ནཱ་ལུ་ཞུ་མི་གི་དྲི་བ་ལན་ཅིག་ཚང་མ་ཚུགསཔ་བཟུམ་སྦེ་ང་ར་དེ་སྦེ་མཇལ་ཅི། ད་ཅི་ནཱ་དང་གཅིག་ཁར་ལུ་ང་ར་གིས་དྲི་བ་ཅིག་བཀོད་པའི་སྐབས་སུ་ལུ་ནཱ་གིས་ག་ཅི་གསུངས་ཏེ་གོ་ཞུ་དོ་ཅིག་འབད་བ་ཅིན་ཉོ་མི་མེད་པའི་སྐབས་སུ་ལུ་སིལ་ཟས་ཁང་དེ་ནང་ལུ་བཙུགས་ཏེ་སྦེ་བཞག་ནི་གི་ཐབས་ལམ་ཅིག་དང་དེ་རུང་ཏེ་ཕྱི་ཁར་ཉོ་མི་འདྲཝ་ཅིག་འབད་ཚོང་འབྲེལ་འདི་ཚུ་ཕྱི་ཁར་ཤར་ཤར་སྦེ་བཏང་ད་པའི་སྒང་ལས་ག་དེམ་ཅིག་སྦེ་ཚོང་འབྲེལ་འདི་ཕྱི་ཁར་ཤར་ཤར་ར་འགྱོ་བཏུབ་འདྲཝ་ཅིག་འབད་བ་ཅིན་སིལ་ཟས་ཁང་ནང་བཞག་མི་མེད་ནི་མེད་པའི་སྒང་ལས་ཏེ་སྟོང་པ་ལུས་ནི་ཉེན་ཁ་འདུག་པ། དེ་ནང་ལུ་གཞན་མི་ཐབས་ལམ་ག་ཅི་ཡོད་གོ་ལགས། ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཐད་རི་བ་རི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་མར་ཚོང་ལམ་འདི་ཡོད་པའི་གི་སྐབས་ལུ་ཏེ་ང་བཅས་ར་ནཱ་གཙོ་རིམ་འདི་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དཔེ་འབད་བ་ཅིན་དུས་ཅི་གི་ལོ་ནང་ལུ་ང་བཅས་ར་གི་ཀེ་བ་གི་འབད་དེ་འབད་རུང་འདྲ་ཚོད་བསྲེ་གི་རིགས་གཞན་རྣམས་འབད་དེ་འབད་རུང་ཏེ་ད་ཐོན་ཤུགས་ཡང་ལེགས་ཤོམ་འདུག། ཏེ་ཕར་ཕྱིར་ཚོང་གི་ཚོང་ལམ་ཡང་གནམ་མེད་ས་མེད་ལེགས་ཤོམ་འདུག་ལགས། གོང་ཚད་འབད་རུང་གནམ་མེད་ས་མེད་ཐོབ་པ་ཅིན་ང་བཅས་ཀྱི་གཙོ་རིམ་འདི་ནཱ་བསགས་བཞག་ནི་གི་གཙོ་རིམ་མེན་ཟེར་ཞུ་ནི། ང་བཅས་དམིགས་ཡུལ་འདི་ཕྱིར་ཚོང་ག་དེ་དྲག་དྲག་བཏང་སྟེ་སྦེ་ཏེ་ང་བཅས་ར་ནང་ན་ལུ་ཏེ་ང་བཅས་འོང་འབབ་ག་དེ་དྲག་དྲག་བཙུགས་ནི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ས་ཁ་ལས་ཐོན་མི་གི་ཐོན་ཤུགས་ག་ར་ཏེ་འདི་ང་བཅས་སིལ་ཟས་ཁང་ནང་ལུ་བཙུགས་པ་ཅིན་ཤོང་ཡང་མི་ཤོངམ་ལགས། དཔེ་འབད་བ་ཅིན་ང་བཅས་ར་ཀེ་བ་རྐྱངམ་ཅིག་ར་ལོ་གཅིག་ནང་ལུ་ཉུང་ཤོས་མེ་ཊིག་ཊོན་365,000ལྷགཔ་ཅིག་ཐོན་མི་ལགས། ང་བཅས་འབྲུག་རྒྱལ་ཁབ་ནང་ལས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སིལ་ཟས་ཁང་ཁག་གསུམ་ནང་ལུ་འདི་གསུམ་བསྡོམས་ཏེ་འབད་རུང་ཏེ་མེ་ཊིག་ཊོན་1000དེ་ཅིག་མེད་ལགས། ད་ཨ་ནི་འབདཝ་ད་ཤོང་ཡང་མི་ཤོངམ། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ཏེ་ཚོང་ལམ་གྱི་གོ་སྐབས་གོང་ཚད་ལེགས་ཤོམ་འབད་བའི་གི་སྐབས་ལུ་ཕྱིར་ཚོང་འདི་ག་དེ་དྲག་དྲག་བཏང་ནི་འདི་ཨིན་ཟེར་ཞུ་ནི། ཕར་གྱི་ཚོང་ལམ་མེད་པར་ ཏེ་ཕར་བཙོང་སྟེ་འབད་རུང་གོང་ཚད་མ་པ་ར་མ་ཐོབ་པ་ཅིན་ཏེ་ཕར་གོང་གནམ་མེད་ས་མེད་ཏེ་དཀའཝ་སྤྱད་པའི་གི་ལོ་གཅིག་དཀའཝ་སྤྱད་དེ་སྦེ་ཏེ་མར་ས་ཁ་ལས་འགོ་ས་ཁ་སོན་བཙུགས་མི་ལས་འགོ་བཙུགས་ཏེ་སྦེ་མ་བསྡུ་ཚུན་ཚོད་ང་བཅས་ཨ་ལུ་བཟུམ་སྦེ་བདག་འཛིན་འཐབ་དགོ་པས། ཨ་ནི་འབདཝ་ད་ལུ་ཏེ་གོང་ཚད་གནམ་མེད་ས་མེད་སྐྱོ་དྲགས་སྦེ་ཡར་སོང་པ་ཅིན་འདི་ཏེ་གོང་ས་སྐྱོ་དྲགས་གུ་ཕར་ཕྱིར་ཚོང་མ་འཐབ་པར་འབད་ཞིནམ་ད་དེ་ལས་འབདན་ཏེ་ང་བཅས་ར་མར་མཛོད་ཁང་ནང་ལུ་བཙུགས་ཞིནམ་ད་སྦེ་དེ་ལས་ལོག་སྟེ་ང་བཅས་ར་གི་འབྲུག་གི་ནང་ཚོང་ས་གོ་ནང་ལུ་རྫོང་ཁ་ཐེམ་ཐད་ཁར་ལས་ཕར་བཀྲམ་སྤེལ་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ལུ་ནཱ་གིས་གསུང་དོ་བཟུམ་སྦེ་ད་ཕྱིར་ཚོང་གི་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཡོདཔ་ད་ལུ་ད་འདི་ཚོད་བསྲེ་དང་འདི་ཚུ་གི་ཁང་མིག་འདི་ཧ་ལམ་སྟོངམ་སྦེ་ལུས་འོང་ག་མི་ཤེས་ལགས། ཏེ་སྟོངམ་སྦེ་ལུས་ཏེ་ར་འབད་རུང་ཏེ་ཕར་གྱི་ཚོང་ལམ་དམིགས་ཡུལ་འདི་ར་འགྲུབ་ཚུགས་པ་ཅིན་ཏེ་འདི་གིས་འདི་ཏེ་གཙོ་རིམ་གཉིས་པ་ཨིན་པས། འདི་གིས་འདི་གནམ་མེད་ས་མེད་ཐུགས་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ཚོང་ལམ་ཡང་མེད། ཏེ་ནཱ་ལུ་ང་བཅས་ཀྱིས་བསགས་བཞག་སའི་གི་བསིལ་མཛོད་ཁང་ཡང་མེད་འབད་བ་ཅིན་དེ་ལས་འབདན་ཏེ་ཨ་ནི་འདི་ཚ་གྱང་སྦོམ་ཨིན། དེ་འབདཝ་ད་ད་ལས་ཕར་ཏེ་བསིལ་མཛོད་ཁང་བཙུགས་འབད་ཞིནམ་ལས་འདི་འདི་གནམ་མེད་ས་མེད་ཚ་གྱང་བཞེས་དགོཔ་མེདཔ་སྦེ་ཏེ་ཡར་སོ་ཡི་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཞུ་དགོ་ནི་མས། ད་བསིལ་མཛོད་ཁང་འདི་འདི་རུང་ཁྱད་རིག་དང་ལྡན་མི་གི་མི་འདི་ཚུ་གིས་རྐྱབ་ཅི་ཟེར་འགྲོ་སོང་ཡང་ཏེ་ད་མ་ཐོབ་ཐོབ་ར་རྐྱབ་ཞིནམ་སྦེ་ཏེ་ནཱ་ཕར་ལོ་150འི་རྒྱབ་ལས་འདི་འདི་ལེགས་ཤོམ་འགྱོ་འོང་ཟེར་བའི་གི་ཏེ་ནཱ་བུ་གི་ཐུགས་བཞེད་དེ་སྦེ་འདུག། རེ་བ་དེ་སྦེ་བསྐྱེད་དེ་འགྱོ་འོང་ག་ཡང་མི་ཤེས། ད་བཟུམ་སྦེ་འབདཝ་ད་ལུ་ད་ཅི་ད་འདི་རྐྱབ་ཚརཝ་ཅིག་ད་རུང་འདི་ནང་ལུ་རྐྱབ་མི་འདི་འབད་ཟེར་ཁྱད་རིག་དང་ལྡན་མི་ཚུ་གིས་རྐྱབ་ད་སྦེ་འཛིན་སྐྱོང་འཐབ་མི་འདི་ཁྱད་རིག་དང་ལྡན་མི་ར་དགོ་ནི་མས་པ་ལགས། མེདཔ་འགྱོ་ཅི་འབད་བ་ཅིན་ཉིནམ་གསུམ་གཡོག་བཀོལ་བཏུབ་ནི་འདི་ཉིནམ་གཅིག་ནང་ལུ་མེདཔ་འགྱོ་ནི་ཉེན་ཁ། ལོ་གཅིག་གཡོག་བཀོལ་བཏུབ་ནི་འདི་ཟླཝ་གཅིག་དང་གཉིས་ནང་ལུ་མེདཔ་འགྱོ་ནི་ཉེན་ཁ་ཡང་བྱུང་སྲིད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་བཟུམ་གྱི་བསིལ་མཛོད་ཁང་ནང་ཕར་ལུ་ལག་ལེན་འཐབ་མི་འདི་ཚུ་ཏེ་སྦྱོང་བརྡར་གྱིས་འབད་དེ་སྦེ་ཞུ་རུང་དེ་ལས་འདི་ནང་ཕར་ལུ་ལག་ལེན་འཐབ་མི་འདི་ཚུ་གིས་ཏེ་ད་འདི་ནང་ལུ་འགྲུལ་བཞུད་ཀྱི་ཚད་འདི་ཚུ་གནམ་མེད་ས་མེད་ཚད་འཛིན་འབད་དགོ་པའི་ཁག་ཆེ་ཏོག་ཏོ་ཡོད་པའི་གི་ལོ་རྒྱུས་རེ་གོཝ་མས། ད་འདི་ཚུ་གིས་ཁྱད་རིག་གི་ད་སྦྱོང་བརྡར་འབད་དེ་འབད་རུང་ཁྱད་རིག་གི་རྒྱབ་སྐྱོར་འདི་ཚུ་འབད་རུང་ཁོང་ལུ་མ་ཐོབ་ཐོབ་ར་གནང་དགོཔ་ཁག་ཆེ་ནི་མས། འདི་ཚུ་གནང་སྟེ་ཡོད་ག་ལགས། ལགས་ལགས། ད་ད་ལྟོ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ད་གསར་སྤང་ལུ་ཡང་ང་བཅས་ཀྱིས་བི་ཊེག་གྲེ་ཇུ་ཨེཊ་ཟེར་ད་ཁུ་རུ་ཐང་ལས་སྦེ་ཁོང་བཟོ་མི་ཅིག་བཙུགས་ཏེ་ཡོད་ལགས། ཏེ་གཅིག་འདི་དབང་འདུས་ལུ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་ཁོ་ར་ཝང་སི་སི་ནང་ལུ་ད་ཨ་ནི་བསིལ་མཛོད་ཁང་བལྟ་མི་ཅིག་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཁོ་ར་གི་ཉམས་མྱོང་ཡང་ཡོད། དེ་ལས་ད་ལྟོ་ཚུན་ཚོད་འབད་དོ་ཡོད་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཅིག་འདི་མ་མཇལ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ཀྱི་འཆར་གཞི་ནང་ལུ་ད་མ་པ་commissioning and testing ཟེར་ཞུ་ཡི་ལགས། ད་བསིལ་མཛོད་ཁང་བཟོ་ཅིག་ཟླ་ངོ་གཅིག་གི་རིང་ནང་ལུ་commissioning and testing བརྟག་དཔྱད་འབད་དེ་གིས་སྦེ་ད་ཁོང་ར་གི་ཁག་འབག་གི་བྱིན་མི་གི་ཏེ་འབད་བཅུག་ཡི་ལགས། ཨ་ནི་འདི་ཀོན་ཊེཀ་ནང་ལུ་ཆིངས་ཡིག་བཀོད་དེ་ར་ཡོད་པས་ཟེར་ཞུ་ནི་ཨིན་ལགས། ཨ་ནི་ཡང་འབད་ཚར་ཡི་ལགས། ད་ཨ་ནི་འབདཝ་ད་ལུ་ད་འཆར་གཞི་ནང་ལུ་ཡང་རོགས་ང་བཅས་ཀྱིས་ཊེ་ནིང་འབད་ནི་གི་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ཧེ་མ་ཡང་གནམ་མེད་ས་མེད་ཀྱི་དཀའ་ངལ་ཅིག་མ་ཐོན་ལགས། ཏེ་དཀའ་ངལ་ཐོན་རུང་ར་ང་བཅས་ཀྱིས་NPAC ལུ་སྤ་རོ་ལུ་ཡོད་ལགས། ཨ་ནི་འབདཝ་ད་ལུ་ཁོང་ལུ་རྒྱབ་སྐྱོར་ལེན་ཁོང་ལས་འབྲེལ་བ་འཐབ་ཞིནམ་ལས་ར་འབད་དོ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ར་ད་ང་བཅས་ཀྱིས་འཆར་གཞི་ནང་ལུ་བཙུགས་ཞིནམ་ལས་ཏེ་སྦྱོང་བརྡར་རྐྱབ་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ད་ལྟོ་གི་ནང་ལུ་ང་ར་གིས་མཇུག་ར་ཅིག་ཨ་ནི་ཞུ་དགོ་ནི་མས། ད་སྐྱབས་སུ་འདི་ལ་ལུ་ཅིག་དབང་འདུས་མས། ལ་ལུ་ཅིག་གསར་སྤང་མས། དེ་ལས་ལ་ལུ་ཅིག་ཏེ་ཁ་གླིང་མས། ལ་ལུ་གཞལམ་སྒང་མས། ཨ་ནི་འབདཝ་ད་ལུ་རྫོང་ཁག་ལ་ལུ་ཅིག་ནང་ཕར་ལུ་འདི་ཨ་ནཱ་བུམ་ཐང་བཟུམ་ཅིག་འབད་དེ་འབད་རུང་འདི་ནང་ལུ་ཀེ་བ་དང་འབྲེལ་བའི་གི་ཐོན་ཤུགས་འདི་འབོར་ཆེ་ཏོག་ཏོ་ཐོན་སའི་ས་གོ་མས། ཏེ་ཀོལཌ་སི་ཊོ་རེཇ་ནང་ལུ་བསིལ་མཛོད་ཁང་ནང་བཙུགས་དགོ་པ་ཅིན་ཡང་དབང་འདུས་ར་འབག་འོང་དགོ་ནི་མས། ཡང་གཞལམ་སྒང་ར་བསྐྱལ་དགོ་ནི་མས། དེ་གིས་ཏེ་ཕར་དང་ཚུར་བསྐྱལ་དགོ་པའི་གི་ཏེ་འགྲོ་སོང་ལུ་བལྟཝ་འདྲཝ་ཅིག་འབད་བ་ཅིན་མ་བཙུགསཔ་ལས་འདི་མ་བཙུགས་དྲག་པས་མནོ་བའི་གི་ཐུགས་བསམ་ཡང་བཞེས་ཏེ་སྦེ་བཞུགས་ནི་ཉེན་ཁ་འདུག་པ། ཨ་ནི་འབདཝ་ད་ལུ་ད་རྫོང་ཁག་ཉེ་རིང་ཕྱེ་དོ་བཟུམ་རྫོང་ཁག་དབྱེ་བ་ཕྱེ་དོ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ། དེ་འབདཝ་ད་དེ་མེན་མི་གི་རྒྱབ་ཁུངས་ཅིག་ནཱ་སྦེ་གསུང་ནི་འོང་དེ་གསུངས། ལགས་ལགས་བཀའ་དྲིན་ཆེ་ལགས། ད་ལྟོ་ད་དྲི་བ་འབད་ས་ནཱ་གིས་སྦེ་བཀོད་གནང་མི་གཞན་མི་རྫོང་ཁག་མེད་མི་ཚུ་ནང་ལུ་ང་ད་ལྟོ་ད་ག་ར་གིས་ཐུགས་བསམ་དེ་སྦེ་ར་བཞེས་དོ་འོང་མནོཝ་མས་ལགས། ད་ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ད་ལཱ་གི་ད་བསིལ་མཛོད་ཁང་འབད་བ་ཅིན་འདི་གི་འོས་འབབ་འདུག་ག་མིན་འདུག་ག་ང་བཅས་ར་མོ་བཏབ་སྟེ་འགོ་བཙུགས་དགོ་པས་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་རྫོང་ཁག་གསུམ་དེ་ཅིག་ནང་བཙུགས་མི་འདི་མོ་བཏབ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་དབང་འདུས་ལུ་བཙུགས་མི་འདི་གཙོ་བོ་ར་ད་ཅི་ངེའི་ནཱ་བཟོ་རིག་འགོ་དཔོན་གྱིས་གསུང་དོ་བཟུམ་སྦེ་གཞི་བཞག་ས་འདི་དང་པ་མི་རློབས། གཉིས་པ་གི་ཐད་ཁར་ལྷོདཔ་ད་ཐོན་ཤུགས་ཀྱི་ད་སོ་ནམ་གྱི་ཐོན་ཤུགས་ཀྱི་ཚད། གསུམ་པ་གི་ཐད་ཁར་ལྷོདཔ་ད་སློབ་གྲྭ་གི་གྱངས་ཁ་ཚུ་ཡང་བལྟ་སྟེ་སྦེ་གཞི་འདི་གུ་བཞག་སྟེ་སྦེ་ཨིན་ལགས། དབང་འདུས་ལུ་བཙུགས་མི་འདི་གིས་དབང་འདུས་སྤུ་ན་ཁ་རྩི་རང་འདི་ཚུ་ལུ་ད་མི་བཟུམ་ག་ཟེར། ཏེ་ཨ་ནི་དང་འདྲཝ་སྦེ་ཕར་ཁ་གླིང་ལུ་ཅིག་བཙུགས་དོ། འདི་གིས་ང་བཅས་ཤར་ཕྱོགས་རྫོང་ཁག་ནང་ལུ་ད་བཟུམ་སྦེ། ཏེ་ཕུན་ཚོགས་གླིང་ལུ་ཅིག་བཙུགས་དོ། འདི་ཆུ་ཁ་དང་དེ་ལས་ང་བཅས་ར་ནཱ་ནུབ་ཁ་ཐུག་གི་ཚུ་ད་བཟུམ་སྦེ་ཨིན་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ད་ཨ་ནི་འདི་གཡོག་བཀོལ་བལྟ་ཞིནམ་ད་འདི་གནམ་མེད་ས་མེད་མཐར་འཁྱོལ་ཅན་སྦེ་ང་བཅས་ར་གིས་མནོ་མི་བ་ལྷགཔ་སྦེ་ཡར་སོང་པ་ཅིན་དེ་ལས་རྫོང་ཁག་གཞན་ཁ་ལུ་ཡང་ཏེ་འདི་བཟུམ་སྦེ་མཁོ་འདོད་སྦོམ་སྦེ་ར་སྐྱེས་ཐོན་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་གཞུང་ལུ་འདི་གནང་བ་བསྐྱལ་ཞིནམ་ད་སྦེ་ད་རུང་ཁོང་དང་གཅིག་ཁར་གྲོས་བསྟུན་འབད་ཞིནམ་ད་སྦེ་ཏེ་བཙུགས་ནི་གི་གོ་སྐབས་འོང་མནོཝ་མས་ལགས། ཏེ་ཨིནམ་ད་ལུ་ཏེ་ད་ང་བཅས་ར་བསིལ་མཛོད་ཁང་རྐྱབ་པའི་སྒང་ལས་ཏེ་ང་བཅས་གཞན་མི་ ཏེ་ང་བཅས་སྒྲིང་ཤིམ་རྐྱབ་དོ་བཟུམ་སྦེ་མེན་མས་ལགས། ཏེ་འདི་ནང་ལུ་ད་ང་བཅས་ཀོལཌ་སི་ཊོར་འདི་ཚུ་འདི་ནང་ལུ་སོ་སོ་སྦེ་ར་བཙུགས་དགོཔ་འབད་བའི་སྒང་ལས་འགྲོ་སོང་གནམ་མེད་ས་མེད་ཅིག་ཏ་ཨིན་མས། ད་ཨ་ནི་འབདཝ་ད་ད་ལྟོ་འགོ་བཙུགསཔ་ད་འདི་གྱངས་ཁ་འདི་མ་མང་སྦེ་འབད་ཞིནམ་ད་གྱངས་ཁ་ཉུང་སུ་སྦེ་གྱངས་ཁ་ཉུང་སུ་སྦེ་བཙུགས་མི་འདི་ཏེ་ང་བཅས་ར་མནོ་མི་བ་ལྷགཔ་སྦེ་ཏེ་གཡོག་བཀོལ་བཙུགས་སྦེ་འགྱོ་བ་ཅིན་ཏེ་གཞན་ཁ་ལས་ཕར་བཙུགས་ནི་གི་འོས་འབབ་འདི་ཏེ་ཨ་ནཱ་ལས་ཤེས་ནི་མས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ད་ལྟོ་ང་བཅས་ཀྱིས་ཨ་ནེམ་ཅིག་སྦེ་མཇུག་བསྡུ་དགོ་ནི་མས་ལགས། ད་ང་བཅས་ཀྱིས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ཕུལ་ཞིནམ་ལས་དེ་གི་ཤུལ་མ་ལུ་ད་ནངས་པ་ཟས་སྐོམ་ངོ་མ་འདི་ར་མི་སེར་འདི་ཚུ་གིས་ལག་ལེན་འཐབ་དགོ་པ་ཅིན་མཁོ་མངགས་འབད་ཐངས་ག་དེ་སྦེ་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་འཐུས་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན་ཅིག་མཁྱེན་དགོཔ་ཁག་ཆེ་ལགས། མ་པ་ནཱ་བུའི་ཁ་ཐུག་ལས་གསལ་བསྒྲགས་འདི་ཚུ་གནང་སྟེ་ཡོད་ས་ཏེ་གསུངས་ཏེ་ཨིན། ད་རུང་འབད་ཞུ་རུང་དེ་ནང་ལུ་ལག་ལེན་འཐབ་མི་མང་ཤོས་ཅིག་ང་བཅས་མི་སེར་སོ་ནམ་པ་འདི་ཚུ་ཨིན། དེ་ཏེ་རུང་གསལ་བསྒྲགས་འདི་ཚུ་ཏེ་གཟིགས་ནིའི་གོ་སྐབས་དང་དེ་ལས་ད་གསན་ནིའི་གོ་སྐབས་འདི་ཚུ་ཐོབ་ཅི་ག་མ་ཐོབ་ག་ང་བཅས་ཞུ་ནི་མེད། མེདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ནཱ་ལུ་ཕུལ་མི་འདི་གིས་དེ་གིས་སྦེ་ཏེ་ཁོང་གི་དོགས་པ་འདི་སེལ་ཚུགས་ནི་གི་འོས་འབབ་ཅིག་མཇལཝ་ལས་བརྟེན་ཏེ་གིས་སྦེ་ཏེ་ལྟ་མ་གི་ལས་རིམ་འདི་ནང་ལུ་ང་བཅས་ཨ་ནི་གུ་ལུ་གཞི་བཞག་ཞིནམ་ལས་གྲོས་བསྡུར་འབད་གེ་ཞུ་ནི། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། གཙོ་བོ་ར་འབྲུག་བཟའ་སྤྱོད་ལས་འཛིན་གྱིས་གཞུང་གི་རྒྱབ་སྐྱོར་གྱི་ཐོག་ལས་འབད་ཞིནམ་ལས་ཏེ་དེ་ནང་ལུ་ང་བཅས་ར་བསིལ་མཛོད་ཁང་ཀོལཌ་སི་ཊོ་རེཇ་འདི་ཚུ་ཏེ་ཁག་ལེ་ཤ་ཅིག་ར་ལ་ལུ་རྐྱབ་པའི་སྒང་འདུག། ལ་ལུ་གྲུབ་སོ་ནུག། ཏེ་གྲུབ་སྟེ་ཡོད་མི་འདི་ཚུ་ནང་ལུ་ཏེ་ལག་ལེན་འཐབ་ནི་འདི་ཚུ་ཏེ་ཡོདཔ་ཅིག་ལ་ལུ་འགོ་བཙུགས་ཏེ་འདུག། ཏེ་ལ་ལུ་འགོ་བཙུགས་ནི་གི་དོན་ལུ་གྲ་སྒྲིག་འབད་བའི་སྒང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནཱ་ཕར་ལུ་འགོ་བཙུགས་ཐངས་ག་དེ་སྦེ་ཨིན་ན་ལག་ལེན་འཐབ་ཐངས་ག་དེ་སྦེ་ཨིན་ན་འཐུས་སྤྱོད་ཐངས་ག་དེ་སྦེ་ཨིན་ན་ཨ་ནི་ཅིག་ལྟ་མ་གཟིགས་གནང་ཞུ་ནི། བཀའ་དྲིན་ཆེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་326822ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5པའི་སྤྱི་ཚེས་16ལས་སྤྱི་ཚེས་21ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཟཝ་སྦེ་སྔོ་བཟའ་དགོ་རུང་ཕྱེ་བསྒྲིལ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་CSI ཨོ་གོབ་ ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་788དང་33་7888ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། དངུལ་ཕོགས་ལྷན་ཚོགས་དྲུག་པ་གིས་དངུལ་ཕོགས་བསྐྱར་བཟོ་གི་སྙན་ཞུ་དེ་ལྷན་རྒྱས་གཞུང་ཚོགས་ལུ་ཕུལ་ཡོད་རུང་ད་རེས་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་མ་འབད་བར་ཡོདཔ་ཨིན་མས། མགར་ས་ལ་ཡ་ལུ་འགྱོ་ས་གི་ལམ་བདའ་སྟེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་དེ་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། གཞལམ་སྒང་གི་སློབ་ཕྲུག་ཨ་ལུ་ཚུ་གིས་ད་རེས་འགོ་དང་པ་ཨ་ལུ་གི་ལུས་རྩལ་གྱི་ཉིནམ་བརྩི་སྲུང་ནང་ལུ་གྲལ་ཁར་གཏོགས་ཏེ་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ། དངུལ་ཕོགས་ལྷན་ཚོགས་དྲུག་པ་གིས་དངུལ་ཕོགས་བསྐྱར་བཟོ་གི་གྲོས་འདེབས་ཀྱི་སྙན་ཞུ་དེ་གཟའ་པ་སངས་ཀྱི་ཚེ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ད་ལྷན་ཚོགས་དེ་གི་ཁྲི་འཛིན་གྱི་ཕྱག་འགན་དེ་འབྲུག་མི་སེར་རྒྱུ་ནོར་གཞི་བཟུང་གི་ཧེ་མའི་ཁྲི་འཛིན་དྲག་ཤོས་ཨོ་རྒྱན་ཚེ་དབང་གིས་བཞེས་ཏེ་ཡོདཔ་ཨིན་མས། ཏེ་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ལུ་ད་རེས་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་སྙན་ཞུ་དེ་གི་ཐད་ཁར་གསུང་གྲོས་མ་གནང་བར་ཡོད་ཟེར་ཨིན་མས། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་30དང་འཁྲིལཝ་ད་དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་དེ་གི་གཞན་མི་གི་དགོངས་དོན་ཚུ་དང་འཁྲིལ་ཏེ་འོས་འབབ་ལྡན་པའི་གི་བརྩི་མཐོང་དང་བསྟུན་ཏེ་ཞི་གཡོགཔ་དང་དྲང་ཁྲིམས་ལྷན་སྡེ་སྤྱི་ཚོགས་དང་ས་གནས་གཞུང་གི་འཐུས་མི་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་དང་འཐུས་མི་དེ་བཟུམ་སྦེ་གཞན་མི་སྤྱི་གཡོགཔ་ཆ་མཉམ་གྱི་དངུལ་ཕོགས་དང་ཟུར་འཐུས་དེ་ལས་གཞན་མི་ཁེ་ཕན་ཐོབ་ལམ་གྱི་ཞུ་སྐུལ་བསྐྱར་བཟོ་གི་གྲོས་འདེབས་དེ་ཕུལ་དགོ་ཟེར་ཨིན་མས། རྒྱལ་གཞུང་འབྲུག་གི་དགའ་བདེ་གིས་ལོ་ངོ་40མ་ལངམ་ཅིག་གི་རིང་ཏེ་ཁྲིམས་འགལ་གྱི་ལཱ་འབད་མི་ཚུ་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ལག་ལེན་འཐབ་སྟེ་བཟུང་སྟེ་ར་ཡོདཔ་ཨིན་མས། དེ་ཡང་སྨྱོ་རྫས་ནག་ཚོང་འཐབ་མི་ཚུ་བཟུང་ནི་ལས་འགོ་བཙུགས་ཏེ་གཞུང་ལམ་བདའ་སྟེ་ཞིབ་དཔྱད་འབད་ནི་ཚུ་ནང་ལུ་རོ་ཁྱི་ཚུ་ལག་ལེན་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལམ་གྱིས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་གིས་རྒྱལ་ཁབ་དེ་ཉེན་སྲུང་དང་ལྡནམ་སྦེ་བཞག་ནི་ནང་ལུ་ག་དེ་སྦེ་ར་ཕན་ཐོགས་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་དེ་ཕུལ་གེ། ད་རེས་སྦྱོང་བརྡར་མ་བཏུབ་བཏུབ་སྦེ་ར་འབད་ཡོད་པའི་རོ་ཁྱི་45གིས་སྨྱོ་རྫས་དང་མཚོན་ཆ་དེ་ལས་རྫས་བམ་གྱི་རིགས་ཚུ་ཞིབ་དཔྱད་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་ནང་ལེབ་ར་ཌོར་རི་ཊི་རི་ཝར་ཟེར་མི་རོ་ཁྱི་གི་རིགས་43དང་ཇར་མན་ཤེ་ཕཱརཌ་ཟེར་མི་རོ་ཁྱི་གི་རིགས་གཉིས་ཡོདཔ་ཨིན་མས། རོ་ཁྱི་28ལུ་སྦྱོང་བརྡར་ཚུ་བྱིན་ཚར་ཏེ་ཡོདཔ་ད་རོ་ཁྱི་16ལུ་སྦྱོང་བརྡར་བྱིན་པའི་བསྒང་ར་འདུག། For now, we have a canine unit which ད་རེས་ང་བཅས་ཀྱི་རོ་ཁྱི་ཚུ་དམིགས་བསལ་གྱིས་ར་སྨྱོ་རྫས་དང་རྫས་བམ་གྱི་རིགས་དེ་ལས་བྱ་ངན་འབད་མི་ཚུ་བཟུང་ནི་ནང་ལག་ལེན་འཐབ་དོ། ཏེ་ང་བཅས་ཀྱི་རོ་ཁྱི་ཚུ་ལེགས་ཤོམ་སྦེ་ར་ལག་ལེན་འཐབ་དོ་ཡོདཔ་ལས་ད་ལྟོ་ཚུན་ཚོད་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཡི། ཏེ་རོ་ཁྱི་ཚུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། For the criminal tracking also. ཏེ་རོ་ཁྱི་ཚུ་ཡང་སྒེག་སྲུང་ཚུ་ནང་དང་གཞུང་ལམ་བདའ་སྟེ་ཞིབ་དཔྱད་ཚུ་འབད་ནི་དེ་ལས་ཕྱི་རུ་ཉེན་སྲུང་ལྟ་སྐོར་འབད་ནི་དང་བྱ་ངན་འབད་སའི་ས་གོ་ཚུ་ནང་ལག་ལེན་འཐབ་ཨིན་མས། ད་རེས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ཡང་ཐིམ་ཕུག་དང་ཕུན་ཚོགས་གླིང་སྤ་རོ་དང་དགེ་ལེགས་ཕུག་དེ་ལས་བསམ་རྩེ་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ཞབས་ཏོག་འདི་རྫོང་ཁག་མང་སུ་ཅིག་ནང་ལས་ཕར་བྱིན་ནི་གི་ལས་འགུལ་ཡོདཔ་ཨིན་མས། We are trying to make our handlers ང་བཅས་ཀྱིས་སྦྱོང་བརྡར་བྱིན་མི་ཚུ་16ཅན་ཅིག་སྦེ་བཟོ་ནི་གི་རྩིས་རྐྱབ་དོ། དེ་བཟུམ་སྦེ་རོ་ཁྱི་ཚུ་ལུ་ཡང་སྦྱོང་བརྡར་ལེགས་ཤོམ་སྦེ་བྱིན་ཏེ་སྨྱོ་རྫས་ཀྱི་གནད་དོན་ཚུ་ཞིབ་དཔྱད་འབད་ནི་ནང་ཐབས་ལམ་དྲག་ཤོས་ཅིག་སྦེ་བཟོ་ནི་སྦེ་ཨིན། ཏེ་ད་རེས་ང་བཅས་ལུ་སྦྱོང་བརྡར་བྱིན་སའི་ས་གོ་མ་ལང་པའི་དཀའ་ངལ་ཐོན་ཏེ་སྦེ་ཡོད། ཨིན་རུང་ཐབས་ལམ་ཚུ་བཏོན་མི་གང་ར་ཡོདཔ་ལས་མགྱོགས་པ་ར་ས་གོ་ཅིག་ཐོབ་ཚུགས། You know, shortage in the space, and we are looking for a training ground. ད་རེས་རོ་ཁྱི་ཚུ་ལྕམ་སྒང་རོ་ཁྱི་སྦྱོང་བརྡར་ལྟེ་བའི་ནང་སྦྱོང་བརྡར་བྱིན་པའི་བསྒང་ར་ཡོདཔ་ད་རོ་ཁྱི་ཚུ་ཡང་ཐའི་ལེནཌ་དང་རྒྱ་གར་ལས་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་པ་ས་ཁ་ལུ་དོ་ཕབ་ལེན་འབད་ས་གི་ས་གོ་སྦོམ་ཅིག་རྐྱབ་པའི་བསྒང་ཡོད་མི་དེ་ནད་ཡམས་ཀྱི་གནས་སྟངས་ནང་ལུ་སྟབས་མ་བདེཝ་ལེ་ཤ་ཐོན་ཡོད་རུང་ད་རེས་ལཱ་གཞི་ཚུ་ལེགས་ཤོམ་སྦེ་ར་སྟོན་དོ་ཡོདཔ་ཨིན་མས། དེ་ཡང་ད་ལྟོ་ཚུན་ཚོད་ལཱ་བརྒྱ་ཆ་45དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་ས་གོ་དེ་ཤུལ་མ་གི་ལོ་གཉིས་ཀྱི་རྒྱབ་ལས་ལེགས་ཤོམ་སྦེ་ར་གཡོག་བཀོལ་ཚུགས་པའི་གི་རེ་བ་ཡོད་ཟེར་བཤད་ཅི། དོ་ཕབ་ལེན་འབད་སའི་ས་གོ་སྦོམ་དེ་ཡང་པ་ས་ཁ་ལུ་ཡོད་པའི་བཟོ་གྲྭ་འཕྲུལ་ཁང་གི་ཉེ་འདབས་ལུ་ས་གཞི་ཨེ་ཀར་15ལྷགཔ་ཅིག་གི་ནང་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་ས་གོ་རྐྱབ་ནི་གི་ལཱ་དེ་ཡང་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཡོདཔ་ད་ལས་འགུལ་དེ་ཡང་གོ་རིམ་བཞི་སྦེ་བགོ་བཀྲམ་འབད་དེ་འགོ་འདྲེན་འཐབ་པའི་བསྒང་འདུག། ད་རེས་ལཱ་གོ་རིམ་དང་པ་དང་གཉིས་པ་དེ་མཇུག་བསྡུ་སྟེ་ཡོདཔ་ད་གོ་རིམ་དེ་ཚུ་ནང་ས་མཚམས་ཀྱི་རྩིགཔ་རྐྱབ་ནི་དང་གཞུང་ལམ་དང་ལས་འགུལ་གྱི་ས་གོ་གི་བར་ན་འཁོར་ལམ་བསལ་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་ད་རེས་ལཱ་གོ་རིམ་གསུམ་པའི་ནང་ལཱ་ཚུ་འབད་བའི་བསྒང་ར་འདུག། Phase 4 ནང་འབད་བ་ཅིན་ནི་ང་བཅས་ཀྱི like infrastructure like warehouses, container freight, དེ་ལས་admin building འདི་ཚུ་ག་ར་འོང་ལགས། ང་བཅས་ཀྱི་ད་ལྟོ after pandemic འབད་བ་ཅིན་ནི་ང་བཅས་ཀྱི་project work འདི་ཚུ་ག་ར་ལེགས་ཤོམ་སྦེ་smoothly འགྱོ་སྟེ་ར་ཡོད། ང་བཅས་ཀྱི་ད་ལྟོ་གི་progress ལྟ་འབད་བ་ཅིན་ནི་ང་བཅས་ཀྱི་target set འབད་མི་ནང་འདི་complete འགྱོ་འོང་ལགས། ད་རུང་ཁོ་གིས་སླབ་མི་ནང་ཁོང་གི་ཁ་ཐུག་ལས་ཤུལ་མའི་ཟླཝ་ནང་ལཱ་བརྒྱ་ཆ་50དེ་ཅིག་མཇུག་བསྡུ་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། ཏེ་ས་གོ་དེ་ལས་བརྟེན་ཕྱིར་ཚོང་དང་ནང་འདྲེན་འབད་ནི་དེ་ལས་དོ་སྐྱེལ་ལེན་འབད་ནི་ཚུ་རྩིས་ཏེ་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་འདུག། ལས་འགུལ་དེ་ཡང་སྤྱི་ལོ་2026གི་ལོ་ཕྱེད་ལས་མཇུག་བསྡུ་ཚུགས་པའི་རེ་བ་ཡོདཔ་ད་ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མགར་ས་རྫོང་ཁག་འོག་ལུ་ཡོད་པའི་ལ་ཡ་རྒེད་འོག་དེ་བཙན་མདའ་སྒང་དང་མ་ས་སྒང་དེ་ལས་གངས་ཆེན་ལྟག་གི་མཐའ་འཁོར་དེ་མཛེས་ཆ་དང་ལྡན་པའི་གི་ས་ཁར་ལུ་ས་གཙང་ཏོག་ཏོ་ཅིག་ནང་ལུ་ཆགས་ཏེ་ཡོདཔ་ཨིན། ཨིན་རུང་འཛམ་གླིང་ནང་ལུ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་ཐོན་དོ་ཡོད་མི་དང་བསྟུན་ཏེ་རྒེད་འོག་དེ་ནང་ཡང་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་དཀའ་ངལ་ཚུ་ཡོདཔ་ཨིན་མས། ཏེ་དེ་གིས་སྦེ་ལ་ཡ་ལུ་འགྱོ་ས་གི་ལམ་བདའ་སྟེ་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཁ་ཙ་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་ལ་ཡ་ལུ་འོང་མི་གི་གྱངས་ཁ་འདི་ལོ་ཨ་རྟག་ར་ཡར་སེང་འགྱོ་དོ་ཡོད་མི་དང་བསྟུན་ལ་ཡ་གི་མི་སེར་དང་རྒེད་འོག་བདག་སྐྱོང་ལུ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་སྟེ་སྦེ་འདུག། དེ་འབདཝ་ལས་ལ་ཡ་རྒེད་འོག་བདག་སྐྱོང་གིས་ཞི་གཡོགཔ་དང་བདེ་སྲུངཔ་དེ་ལས་ལ་ཡ་གི་མི་སེར་ཚུ་དང་མཉམ་འབྲེལ་འབད་དེ་ལ་ཡ་རྒེད་འོག་ལྟེ་བ་ལས་སྟོང་ཆུ་དྲག་ཚུན་ཚོད་ཉིནམ་གཅིག་གི་རིང་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ས་གནས་སྟོང་ཆུ་དྲག་འདི་ཉེ་འདབས་ཀྱི་འཁོར་ལམ་ཡོད་སའི་ས་གོ་ཅིག་ཨིནམ་ད་དེ་ཡང་རྒེད་འོག་ལྟེ་བ་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ལས་རིམ་འདི་གི་སྐབས་ལུ་མི་300ལྷགཔ་ཅིག་འབད་མི་སྡེ་ཚན་འདི་གིས་ལམ་འདི་བདའ་སྟེ་ཕྱགས་སྙིགས་ཕད་ཙི་400དེ་ཅིག་བསྡུ་ཡོདཔ་ད་ད་ལས་ཕར་ཕྱགས་སྙིགས་བསྡུ་ནི་གི་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། ལ་ཡ་རྒཔོ་ཚེ་དབང་གིས་འབྲུག་རྒྱང་བསྒྲགས་ལུ་བཤད་མི་ནང་ས་གནས་ཀྱི་མི་དང་ཕྱི་ལས་འོང་མི་མགྱོནམ་ཚུ་གིས་རང་སོའི་ཕྱགས་སྙིགས་ཚུ་འཛིན་སྐྱོང་འཐབ་དགོཔ་འདུག་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ཕྱགས་སྙིགས་བཀོ་མི་ཚུ་འབྲུག་གི་ཕྱགས་སྙིགས་སྔོན་འགོག་དང་འཛིན་སྐྱོང་གི་བཅའ་ཁྲིམས་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀྲ་ཤིས་སྒང་སྟོད་ཀྱི་རྒེད་འོག་བརྒྱད་ནང་ལུ་གློ་བུར་གྱི་མེ་རྐྱེན་རེ་བྱུང་པ་ཅིན་ཞབས་ཏོག་ཚུ་བྱིན་ནི་གི་དོན་ལས་རང་བྱུང་ཁྲོམ་ཁ་ལུ་ཁྲིམས་སྲུང་མེ་གསད་སྡེ་ཚན་ཅིག་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་རེས་མེ་གསད་ནི་གི་ཞབས་ཏོག་ཚུ་ཡང་བཀྲ་ཤིས་སྒང་ཁྲོམ་ཁ་ལས་བྱིན་དོ་ཡོདཔ་ད་དེ་ཡང་རང་བྱུང་ལས་ཀི་ལོ་མི་ཊར་18་དེ་ཅིག་གི་ས་ཁར་ལུ་ཨིན་མས། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུའི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་འབད་དེ་འདུག། ད་རེས་རྫོང་ཁག་དེ་ནང་ལུ་མེ་གསད་ནི་གི་སྣུམ་འཁོར་གཉིས་ལས་བརྒལ་མེདཔ་ཨིན་མས། མེ་གསད་ནི་གི་སྣུམ་འཁོར་གཉིསཔོ་དེ་བཀྲ་ཤིས་སྒང་གི་ཁྲིམས་སྲུང་ཡིག་ཚང་ནང་བཞག་དོ་ཡོདཔ་ཨིན་མས། ཏེ་རང་བྱུང་ཁྲོམ་ཁར་མེ་གསད་ནི་གི་སྡེ་ཚན་ཅིག་གཞི་བཙུགས་འབད་བ་ཅིན་མེ་རག་དང་སག་སྟེང་ཕོངས་མེད་དང་ར་དྷི་ཤོམ་ཕུ་དང་བར་མཚམས་དེ་ལས་བི་དུང་རྒེད་འོག་ཚུ་ནང་ཕན་ཐོགས་ནི་ཨིན་མས། རྒེད་འོག་དེ་ཚུ་ཡང་བཀྲ་ཤིས་སྒང་གི་ཁྲིམས་སྲུང་གི་ཡིག་ཚང་ནང་ལས་ཀི་ལོ་མི་ཊར་18་ལས་50་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ད་ང་བཅས་རང་བྱུང་ཟེར་མི་འདི་ད་རུང་ཡང་ཡན་ལག་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཁྲོམ་ཆུང་ཀུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཐད་ཀར་དུ་ང་བཅས་རང་བྱུང་ཁྲོམ་ལུ་མེ་གསད་ཀྱི་འཕྲུལ་ཆས་ཅིག་ཡོད་པ་ཅིན་ད་ང་བཅས་ཀྱི་རྒེད་འོག་བརྒྱད་ལུ་ད་མེ་རྐྱེན་དང་འབྲེལ་བའི་གི་བྱ་དང་མ་འདུག་ད་ལོག་ཅི་བ་ལོག་ཅི་ཡར་ད་འགྱོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཞབས་ཏོག་འདི་ལེན་པའི་གི་ཉམས་འདི་འདི་ཁར་ལུ་ད་ཐད་ཀར་དུ་ང་བཅས་ཀྱིས་ལེན་ཚུགས་པའི་གི་གོ་སྐབས་ཅིག་ཏེ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཐད་ཀར་དུ་སྦེ་ཏེ་ས་གནས་འདི་ཁར་ལུ་ཏེ་མཐུན་རྐྱེན་འདི་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་རྐྱེན་ངན་འདི་ཏེ་ནམ་འབྱུང་བ་སླབ་མི་ཤེས་པས་ལགས། ཏེ་རྐྱེན་ངན་འདི་འབྱུང་བའི་སྐབས་སུ་ལུ་དུས་འཕྲལ་ལས་ང་བཅས་ར་གིས་ཏེ་ཚོད་བཟུང་འབད་ཚུགས་ནི་གི་ཏེ་གོ་སྐབས་ཅིག་ཨིན་མས་ཟེར་མནོ་སྦེ་ང་བཅས་མཉམ་རུབ་ག་ར་ཏེ་གསུང་གྲོས་དེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་མར་རྫོང་ཁག་ལུ་སྙན་ཞུ་ཕུལ་འབདཝ་ད་ལུ་ནཱ་མར་རྫོང་ཁག་ཁ་ཐུག་ལས་ཏེ་གནང་ནི་འདི་སྐྱིད་སྡུག་མ་གནངམ་འདི་མེན་ཟེར་ཞུ་ནི་ལགས། ཨིན་རུང་ལམ་ཐག་རིང་ནི་འདི་གིས་ཏེ་ནཱ་ས་གནས་ཁར་ལྷོདཔ་ད་ལུ་ཏེ་ག་ར་ཐལ་བ་ལགས་ཏེ་ཅ་ལ་དང་འདི་ཚུ་ཡང་དུམ་གྲ་རེ་ཏེ་མི་སེར་ཏེ་རོགས་ཁྱིམ་གྱི་འགྱོཝ་ད་ལུ་ཡང་ཏེ་དུམ་གྲ་རེ་ཡང་ཏེ་ཐོབ་མ་ཚུགས་པའི་དཀའ་ངལ་ཨ་ནེ་སྦེ་བྱུང་ཡི་ཟེར་ཞུ་ནི་ལགས། བཀྲ་ཤིས་སྒང་གི་ཁྲིམས་སྲུང་འགོ་བདག་གིས་བཀོད་མི་ནང་མེ་གསད་ནི་གི་སྣུམ་འཁོར་གཉིསཔོ་འདི་ཡང་ག་དེམ་ཅིག་སྦེ་རྫོང་གི་ས་གོ་ནང་གློ་བུར་གྱི་མེ་རྐྱེན་རེ་བྱུང་པ་ཅིན་ཞབས་ཏོག་བྱིན་ནི་གི་དོན་ལས་བཞག་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་རྒེད་འོག་ཚུ་ནང་ལས་ཕར་མེ་གསད་ནི་གི་ཞབས་ཏོག་ཚུ་ཡང་དགོས་མཁོ་དང་འཁྲིལ་ཏེ་བྱིན་ཏེ་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགོ་བདག་དང་འཁྲིལཝ་ད་མ་དངུལ་མ་ལང་མི་དཀའ་ངལ་ལས་བརྟེན་མེ་གསད་ནི་གི་སྣུམ་འཁོར་འདི་རང་བྱུང་ཁྲོམ་ཁར་དུས་འཕྲོ་ལས་ར་བཏང་མི་ཚུགས་ནི་མས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁྱིམ་ཚུ་ཡང་མེ་རྐྱེན་ལས་སྲུང་ནི་གི་དོན་ལས་ཁྱིམ་ནང་ལས་ཕར་གློག་ཐག་དང་གློག་ཆས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་ལེགས་ཤོམ་སྦེ་སྟོན་དགོཔ་ཁག་ཆེ་ཟེར་བཤད་ཅི། དེ་བཟུམ་སྦེ་ཁོ་གིས་བཤད་མི་ནང་ཁྱིམ་དང་ཚོང་ཁང་ག་ར་ཨིན་ན་མེ་གསད་ནི་གི་མཐུན་རྐྱེན་ཚུ་བཙུགས་དགོ་ཟེར་ཨིནམ་ད་ཁྲིམས་སྲུང་གི་ཁ་ཐུག་ལས་མཐུན་རྐྱེན་ལག་ལེན་འཐབ་ཐངས་དང་མེ་རྐྱེན་ཉེན་སྲུང་གི་ཐད་ཁར་སྦྱོང་བརྡར་ཚུ་དུས་དང་དུས་སུ་ལུ་བྱིན་འོང་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་བཀྲ་ཤིས་སྒང་ལུ་མེ་གསད་ནི་གི་སྣུམ་འཁོར་ཐེབས་དགོ་པའི་སྐོར་ལས་འབྲེལ་ཡོད་དབང་འཛིན་ལུ་ཞུ་ཡིག་ཕུལ་ནི་གི་གྲོས་ཐག་བཅད་དེ་འདུག། ཏེ་ཧེ་མའི་ལོ་ནང་བཀྲ་ཤིས་སྒང་ལུ་ནགས་ཚལ་མེ་རྐྱེན་ཁག་11་བྱུང་ཡོདཔ་མ་ཚད་ན་ཧིང་དང་དུས་ཅི་གི་བར་ན་ཁྱིམ་བཞི་ཡང་མེ་གིས་འཚིག་ཡོད་པའི་སྙན་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞལམ་སྒང་ཀྲོང་རྒེད་འོག་ནང་ལུ་སོ་ནམ་གྱི་ལཱ་འདི་གོང་འཕེལ་འགྱོ་སྟེ་ར་ཡོད་རུང་སྟག་ཀ་བི་དང་སྟག་མ་དེ་ལས་བེ་རི་ཐི་གཡུས་ཁའི་མི་སེར་ཚུ་སོ་ནམ་གྱི་ལཱ་འབད་མི་ཚུ་ལུ་ཏེ་ཞིང་ཆུ་གི་དཀའ་ངལ་སྦོམ་སྦེ་ར་བྱུང་སྟེ་འདུག། ཨིན་རུང་གནམ་གཤིས་དང་མཐུན་པའི་ཞིང་ཆུ་གི་ལས་འགུལ་གསརཔ་ཅིག་བཏོན་དོ་ཡོདཔ་ལས་ཞིང་ཆུ་མ་ལང་མི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། ལོ་རིམ་ཅིག་ར་སྟག་ཀ་བི་གཡུས་ཁ་ལུ་བྱ་ཞིང་ཚུ་ཆུ་མེད་པར་སྐམ་དོ་ཡོདཔ་ཨིན་པས། ད་རུང་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་རོང་ཆུ་ཚུ་ལུ་བརྟེན་དོ་ཡོད་རུང་རོང་ཆུ་ཆུང་ཀུ་ཡོད་མི་དང་རོང་ཆུ་དང་བྱ་ཞིང་གི་བར་ན་ཐག་རིང་ནི་དེ་གིས་ཆུ་སྐྱེལ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ཞིང་ཆུའི་ལས་འགུལ་གསརཔ་འདི་མཇུག་བསྡུ་བའི་སྒང་ལས་གཡུས་ཁའི་མི་ག་ར་ལུ་ཞིང་ཆུ་ལངམ་སྦེ་ར་ཐོབ་ཚུགས་ནི་མས། ཏེ་ནཱ་ནཱ་ལས་ད་རིས་ཀྱི་འདི་ཨ་ཙི་ཅིག་ག་ཅི་སྨོ་ཟེར་བ་ཅིན་ཆུ་ཀོ་ལོ་ལོ་སྦེ་སྡོད་ནི་ཟེར་དུས་ཏེ་དེ་ལས་ཨ་ནི་ཏེ་ཨ་ནཱ་ལས་ཁ་ཅིག་འདུག་ལགས། ལྕང་ལཱ་རྐྱབ་ནི་ཨིན་ཟེར་ཏེ་ལས་ཨ་ཡར་ལས་ཅིག་འདུག། ཏེ་ཨ་ནི་གིས་ཆུ་སྦོམ་ཨ་ཙི་ཏེ་ཟབ་སྟེ་བཏོན། ཏེ་ཨ་ཙི་ཅིག་ལེགས་ཤོམ་འབད་བ་ཅིན་ཏེ་ཕནམ་གནམ་མེད་ས་མེད་ཐོགས་ནི་མས་ལགས། ཏེ་དོ་རུང་ར་གསརཔ་གིས་ཡར་ལས་གཞན་གཉིས་ཆ་ར་བཏོན་ད་པ་ཅིན་འབདན་ཏེ་ག་ར་ཏེ་ལྕང་ལཱ་རྐྱབ་རུང་ལང་ནི་མས་པ་ལགས། ཏེ་དེ་འབདཝ་ད་ཏེ་ཁོ་ར་གིས་ཡར་ལས་ཧེ་མ་ཨ་ནི་གསརཔ་འདི་མར་ཧེ་མ་མར་རྙིངམ་ནང་བཙུགས་ནི་ཟེར་ཨ་ནི་ཅིག་ཏེ་སླབ་དེས་ལགས། ཡང་དེ་སྒང་གི་ཆུ་འདི་རོགས་མ་པ་འདི་རོགས་ནཱ་ཨ་ནི་ཨ་རིང་ཡོད་མི་ཚུ་གི་དོན་དག་ལུ་ཨིནམ་བཟུམ་ཅིག་འདུག་ལགས། དེ་འབད་རུང་ད་ང་བཅས་ནཱ་ཨ་རིང་མེད་མི་འདི་ཚུ་ལུ་ཡང་ཏེ་རོགས་ཨ་ནི་དུམ་རེ་རེ་བཟོ་འབདཝ་ད་ཕན་ཐོགས་ནི་བཟུམ་ཅིག་འདུག་ཟེར་ཞུ་ནི་ལགས། འདི་རོགས་ཨ་ནི་བཏོན་པ་ཅིན་འདི་ནཱ་ལྷོད་ཚུགས་པ་ཅིན་འདི་ ཏེ་ང་བཅས་ཨ་ནི་ཚོད་བསྲེ་དུམ་རེ་བཟོ་མི་འདི་ཚུ་ལུ་ཕན་ཐོགས་ནི་བཟུམ་ཅིག་འདུག་ལགས། ཆུ་མེད་པ་ཅིན་ཏེ་ང་བཅས་གནམ་མེད་ས་མེད་ཕན་པ་དྲག་ནི་མས་ལགས། ཏེ་ད་སྐབས་འདི་གི་འདི་ཞིང་ཆུ་འདི་ཚུ་ཆུ་ཚུ་འབད་བ་ཅིན་གནམ་མེད་ས་མེད་སྦོམ། ཧེ་མ་འདི་ད་ཆུ་གི་དཀའ་ངལ་ཆུ་མེད་ས་ཅིག་ག་ཅི་ར་བཏབ་རུང་འབད་མ་ཚུགས་ལགས། ཏེ་ད་རེས་ཡང་དུས་སྒང་ལས་རྟ་དཀར་སྦིས་ཚུན་ཀི་ལོ་མི་ཊར་4འབད་མི་ཞིང་ཆུའི་ཡུར་བ་བཏོན་ནི་གི་ལཱ་འདི་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། ལས་འགུལ་གྱི་ལཱ་འདི་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་ཏེ་ལྕང་ལཱ་གི་དུས་ཚོད་ཁར་མཇུག་བསྡུ་ཚུགས་པའི་རེ་བ་འདུག། ཨིན་ཟེར་ནི་གི་ཏེ་ཁོང་གིས་མར་བྱ་ཞིང་ཟེར་རུང་ཏེ་ཆུ་ཞིང་དང་དེ་ལས་སྐམ་ཞིང་དེ་ལས་སྙི་ཐོག་གི་ཏེ་ས་གཞི་འདི་ཚུ་མར་ཡོདཔ་ལས་བརྟེན་ཏེ་ཏེ་གཅིག་འདི་ཏེ་མར་གྱི་ས་འདི་ཏེ་ཨ་ཙི་ཅིག་ཐང་སྦེ་དེ་ལས་གནམ་མེད་ས་མེད་ཀྱི་ཏེ་ང་བཅས་སོ་ནམ་གྱི་ལཱ་འབད་ནི་གི་གོ་སྐབས་སྦོམ་ཡོདཔ་ལས་བརྟེན་ཏེ་ང་བཅས་ཀྱིས་དེ་སྦེ་རྒྱབ་སྐྱོར་ཕུལ་དོ་ཞུ་ནི་ལགས། འདི་ནང་ལུ་ཏེ་ད་ཚོད་བསྲེ་གི་རིགས་རྣམས་དེ་ལས་ཆུ་ཞིང་གི་ལཱ་འབད་ནི་དེ་ལས་གཞན་མི་གི་སྙི་ཐོག་གི་དེ་ལས་ཏེ་ང་བཅས་ར་གི་སྙི་ཐོག་གི་ནང་ལུ་ད་ད་ལྟོ་འབད་བ་ཅིན་ཏེ་ཡོངས་ཀ་ཟེར་སླབ་མས་ལགས། ཊར་མ་རིག་ཟེར་གནམ་མེད་ས་མེད་ཀྱི་ཏེ་ནང་ལུ་འོང་འབབ་སྦོམ་འབོར་ཆེ་ཏོག་ཏོ་བཟོ་ནི་གི་ཏེ་གོ་སྐབས་ཡོདཔ་ལས་བརྟེན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཞུ་དོ་ལགས། དངུལ་ཀྲམ་ས་ཡ་9ལྷགཔ་ཅིག་གནས་པའི་ལས་འགུལ་གྱི་དོན་ལུ་མ་དངུལ་འདི་Green Climate Fund གིས་རྒྱབ་སྐྱོར་འབད་ནུག། ཏེ་ལས་འགུལ་འདི་གིས་ཁྱིམ་གུང་པ་55དེ་ཅིག་གི་བྱ་ཞིང་ཨེ་ཀར་60ལྷགཔ་ཅིག་ལུ་ཕན་ཐོགས་ཚུགས་ནི་མས། དེ་དང་གཅིག་ཁར་མི་ཚུ་གི་རེ་བ་ཡང་ཞིང་ཆུ་འདི་མ་ལངམ་ལངམ་སྦེ་ལྷོད་པའི་ཤུལ་སོ་ནམ་གྱི་ཐོན་ཤུགས་ཡར་དྲག་བཏང་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་རྫོང་ཁག་ནང་ཡོད་པའི་མཐའ་ཟུར་གྱི་སློབ་གྲྭ་ཚུ་ནང་ལས་སློབ་ཕྲུག་130ལྷགཔ་ཅིག་གིས་ཁ་ཙ་ཨ་ལུ་གི་ལུས་རྩལ་གྱི་ཉིནམ་བརྩི་སྲུང་འབད་ནི་གི་དོན་ལས་བུ་ལི་སློབ་གྲྭ་ལྟེ་བ་ནང་ལུ་འཛོམས་ཡོདཔ་ཨིན་མས། ཏེ་ཉིནམ་དེ་གི་སློབ་ཕྲུག་ཨ་ལུ་ཚུ་ལུ་ལུས་རྩལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་སྟེ་ལུས་རྩལ་དང་འབྲེལ་བའི་གི་རིག་རྩལ་ཚུ་ལྷབ་ནི་ནང་ལུ་སེམས་ཤུགས་བྱིནམ་ཨིན་མས། ཁོང་སློབ་ཕྲུག་མང་ཤོས་ཅིག་ལུ་ར་དེ་བཟུམ་གྱི་ལས་རིམ་ནང་གྲལ་ཁར་གཏོགས་ནི་འདི་ད་རིས་འགོ་དང་པ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འགོ་ཐོག་ལུ་རྩེད་ཐང་ཚུ་ནང་ལས་ཕར་འགྱོ་སྟེ་ལས་རིམ་འདི་ནང་གྲལ་ཁར་གཏོགས་ནི་ལུ་གཡང་ཟ་སྟེ་ཡོད་རུང་ཤུལ་ལས་ལེགས་ཤོམ་སྦེ་ར་གྲལ་ཁར་གཏོགས་ཚུགས་ནུག། དེ་ཡང་ཁོང་ཆ་ཁྱབ་ཀྱིས་གཞན་མི་སློབ་ཕྲུག་ཚུ་དང་གཅིག་ཁར་འབྲེལ་བ་ཚུ་འཐབ་སྟེ་དུས་ཡུན་ཆུ་ཚོད་དག་པ་ཅིག་གི་རྒྱབ་ལས་བང་རྒྱུག་ནི་དང་མཆོང་ནི་དེ་ལས་གཞན་མི་རྩེད་རིགས་ཚུ་ནང་སྤྲོ་སྣང་གི་སྒོ་ལས་དོ་འགྲན་འབད་ནུག། ཏེ་ཁོང་ལེ་ཤ་ཅིག་གི་དོན་ལས་ཉམས་མྱོང་གསརཔ་ཅིག་འབདཝ་ལས་དེ་བཟུམ་མའི་གོ་སྐབས་བྱིན་མི་ལུ་བཀའ་དྲིན་དགའ་ཚོར་ཡོདཔ་ཨིན་མས། ང་བཅས་ནཱ་འོང་སྦེ་གནམ་མེད་ས་མེད་སེམས་དགའ་ཅི། ཚོར་སྣང་མ་འདྲཝ་ཅིག་ཨ་བཟུམ་རྩེད་ནི་གོ་སྐབས་ཐོབ་པས་སེམས་དགའ། རོ་ཊེ་ཤཱན་ཐྲོ་དེ་ཚུ་ལྷབ་ཅི། ཅིག་མ་མཐའ་ཟུར་གྱི་སློབ་གྲྭ་ཅིག་འབད་ནི་དེ་གིས་ཨ་བཟུམ་གྱི་བྱ་བ་ནམ་ཡང་མ་ཐོབ་ཟེར་ཞུ་ནི། མ་འོངས་པ་ནང་དེ་བཟུམ་གྱི་སེམས་ཡོད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ལགས། ང་ནཱ་ལས་སེམས་དགའ་ཡི་ལགས། ཨིན་ན་ཨ་ནི་རྒྱུག་ནི་དེ་ལས་ཀོ་རོསི་དེ་ཚུ་ལྷབ་ཅི་ལགས། རྫོང་ཁ་ཤེས་རིག་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་ལུས་རྩལ་ཚུ་བརྒྱུད་དེ་སློབ་ཕྲུག་ཚུ་གི་རིག་རྩལ་དང་བློ་སྟོབས་ཚུ་གོང་འཕེལ་བཏང་སྟེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་དང་སེམས་ཤུགས་བསྐྱེད་ནི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། Program is the perfect blend of education, exposure and our children to ལས་རིམ་འདི་ཤེས་ཡོན་དང་ཉམས་མྱོང་དེ་ལས་སློབ་ཕྲུག་ཚུ་གི་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན། ད་རེས་ཀྱི་ཉམས་མྱོང་ལུ་གཞི་བཞག་སྟེ་ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་ཡོད། དེ་བཟུམ་སྦེ་ང་བཅས་ཀྱི་མཐུན་རྐྱེན་དང་ཅ་ཆས་ཚུ་ཡང་ཡར་དྲག་བཏང་ནི་གི་ལཱ་འགོ་ཡོད། Seen, used today in this program. གྷ་རཱསི་རུཊ་ལེ་ཝེལ་གྱི་པྲོ་གརམ་ཨིན། འདི་སི་ཀུལ་ཚུ་གིས་གཙོ་བོ་བཏོན་པ་ཅིན་ཨ་ལུ་ཚུ་ལུ་ལུས་གཟུགས་ཁམས་དང་སེམས་ཁམས་ག་ར་སྒྲིང་སྒྲིང་བཞག་ཚུགས། དེ་ལས་ལོག་ཤུལ་ལས་ནཱ་ལས་ཡར་གྲེ་ཇུ་ཨེཊ་འབད་ཞིནམ་ལས་ཏེ་ཡར་ཨེཐ་ལེ་ཊིཀ་སྦོམ་ནང་ལུ་བཅའ་མར་གཏོགས་པའི་གཏོགས་ནི་གི་གནམ་མེད་ས་མེད་འཇམ་ཏོང་ཏོ་འགྱོ་འོང་། ལས་རིམ་འདི་ཡང་རྫོང་ཁ་ཤེས་རིག་ཡིག་ཚང་གིས་འབྲུག་ལུས་རྩལ་ཚོགས་པ་དང་བུ་ལི་སློབ་གྲྭ་ལྟེ་བ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་རྫོང་ཁག་འདི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དེ་དང་གཅིག་ཁར་རྒྱལ་ཡོངས་ཨམ་སྲུའི་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་ཐིམ་ཕུག་RTC ནང་ལུ་འབད་དེ་RTC Women's FC དང་དགེ་ལེགས་ཕུག Women's FC གི་བར་ན་ལུ་རྩེད་འགྲན་འབད་ནུག། དེ་སྒང་RTC Women's FC སྡེ་ཚན་གྱིས་བར་མཚམས་མ་ལེན་མི་གི་ཧེ་མ་གོལ་10དང་བར་མཚམས་ཀྱི་ཤུལ་ལས་གོལ་9འབདཝ་ད་བསྡོམས་ཀྱིས་གོལ་19བཙུགས་ཏེ་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་དགེ་ལེགས་ཕུག Women's FC སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་ད་རེས་ཀྱི་འགྲན་བསྡུར་ནང་ལུ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་ས་གོ་ཁག་དྲུག་ནང་སྦེ་རྩེད་འགྲན་འབད་བའི་བསྒང་ར་འདུག། དེ་ནང་ལས་སྡེ་ཚན་དྲག་ཤོས་ཐོན་མི་དྲུག་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་Bhutan Women's National League གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་ཤུལ་མ་གི་རྩེད་འགྲན་དེ་གཟའ་ཉིམ་གི་ཚེ་སྤུ་ན་ཁ་ལུ་སྦེ་Ugyen Academy Women's FC དང་Transport United གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་འཇིགས་མེད་ཐང་ཏེ་ཀྲི་ཀེཊ་ཀྱི་རྩེད་ཐང་ནང་བྷུ་ཊཱན་T20གི་འགྲན་བསྡུར་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ཏེ་འགྲན་བསྡུར་འདི་ནང་ལུ་སྡེ་ཚན་དགུ་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་རྩེད་འགྲན་པ་ཚུ་གིས་ཏེ་གསོལ་ར་དང་གཅིག་ཁར་དུས་ཅི་སྤྱི་ཟླ་བདུན་པའི་གི་ནང་ལུ་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་T20འཛམ་གླིང་ཀྲི་ཀེཊ་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་རྒྱལ་ཁབ་ནང་ལུ་T20ལིག་གི་འགྲན་བསྡུར་ནང་ལུ་རྩེད་འགྲན་ཁག་40འགོ་འདྲེན་འཐབ་མི་འདི་ད་རེས་ཐེངས་དང་པ་ཨིན་མས། སྡེ་ཚན་དགུ་ནང་གྲལ་ཁར་གཏོགས་མི་རྩེད་འགྲན་པ་ཚུ་ཡང་ཐིམ་ཕུག་དང་བསམ་རྩེ་དེ་ལས་སྤུ་ན་ཁ་དང་སྤ་རོ་ལས་ཡོདཔ་ཨིན་མས། ཏེ་ལིག་གི་སྐོར་ཐེངས་འདི་མཇུག་བསྡུ་བའི་ཤུལ་སྡེ་ཚན་དྲག་ཤོས་ཚུ་གིས་མཐའ་དཔྱད་འགྲན་བསྡུར་འོང་མི་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ད་རེས་སྡེ་ཚན་དྲག་ཤོས་བཞི་ནང་SKD་ཨོལ་སི་ཊརསི་དང་སྤ་རོ་བུ་ལུ་མུན་དེ་ལས་ཌེ་རེ་གཱོན་སི་ཊ་རའི་ཀརསི་དང་འབྲུག་ཅར་ཇརསི་སྡེ་ཚན་ཚུ་ཚུད་དེ་སྦེ་འདུག། མངམ་ཨ་ནི་40མེཆ་ག་ཅི་སྦེ་ཨ་ནི་འབདཝ་སྨོ་ཟེར་བ་ཅིན་ང་བཅས་ཨ་ནི་ICCགིས་ཨ་ནི་ང་བཅས་ཀྱི་ཀྲའི་ཊི་རི་ཡ་ནང་ཚུད་དགོ་ཡོདཔ་ལགས། ཨ་ནི་ག་ཅི་ལོ་ཊོར་ན་མེནཊ་ང་བཅས་མེཆ་འདི་ཚུ་རྩེད་ཚུགས་ཀྱི། གཅིག་འདི་ཨ་ནི་ག་ཅི་ལོ་མོར་མེཆ་བཞག་མི་འདི་ང་བཅས་ཀྱི་ཨ་ནི་ག་ཅི་ལོ་པི་ལེ་ཡར་འདི་ཚུ་ཨེགསི་པི་རི་ཡེནསི་ཨ་ནི་མངམ་ཨ་ནི་ག་ཅི་ལོ་པི་ལེ་ཡིང་ཨེགསི་པི་རི་ཡེནསི་ཐོབ་བཅུག་ནི་གི་དོན་ལུ། དེ་ལས་third reason is ཨ་ནི་ག་ཅི་ལོ་ང་བཅས་ཀྱིས་ད་ཨ་ནི་40མེཆ་ནང་ལས་like each team གིས་they have to play eight eight match ཨིན་པས་ཟེར། དེ་ལས་ཨ་ནི་8མེཆ་ནང་ལུ་ག་ཅི་འབད་འོང་ཟེར་བ་ཅིན་མེན་འདི་ར་ཁོང་གིས་ཨ་ནི་མེན་ཐིང་འདི་ང་བཅས་ཀྱི་ཨ་ནི་སི་ནི་ཡར་གྱི་ནེ་ཤ་ནཱལ་ཊིམ་སེ་ལེག་ཤཱན་གྱི་དོན་ལུ་ཨིན། འགྲན་བསྡུར་དེ་ནང་རྩེད་འགྲན་འབད་མི་ཚུ་སློབ་ཕྲུག་དང་ལས་སྡེ་ཁག་ལས་ཕར་ལཱ་འབད་མི་ཚུ་ཡོདཔ་ལས་རྩེད་འགྲན་ཚུ་བདུན་ཕྲག་ངལ་གསོ་གི་སྐབས་ལུ་འགོ་འདྲེན་འཐབ་ཨིན་མས། ཏེ་ཁ་ཙ་དྲོ་པ་སྤ་རོ་བུ་ལུ་མུན་དང་ཌན་ཌོག་ཨི་ལེ་ཝེན་གྱི་བར་ན་རྩེད་འགྲན་འབད་བའི་སྐབས་སྤ་རོ་བུ་ལུ་མུན་གྱིས་རཱན་42གྱིས་རྒྱལ་ཁ་ཐོབ་ནུག། ཨིན་རུང་རྩེད་འགྲན་པ་ཚུ་གིས་སླབ་མི་ནང་ཁོང་ལུ་ཀྲི་ཀེཊ་གི་རྩེད་འགྲན་འབདཝ་ད་སྟབས་མ་བདེཝ་དེ་ར་མཐུན་རྐྱེན་ཚུ་མེད་མི་དེ་ཨིནམ་སྦེ་བཤད་ཅི། This tournament is really going to help Bhutan cricket because ད་རེས་ཀྱི་འགྲན་བསྡུར་འདི་གིས་འབྲུག་པའི་ཀྲི་ཀེཊ་རྩེད་མི་ཚུ་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་ད་རེས་ནངས་པ་ན་གཞོན་16ཡོད་མི་ཡང་ལེ་ཤ་ར་ཐོན་ཏེ། དེ་འབདཝ་ལས་འབྲུག་ཀྲི་ཀེཊ་ཚོགས་པ་གིས་དེ་བཟུམ་གྱི་འགྲན་བསྡུར་མང་སུ་ཅིག་སྦེ་འགོ་འདྲེན་འཐབ་ཚུགས་པ་ཅིན་འགྲན་བསྡུར་རེ་ནང་ལས་རྩེད་འགྲན་པ་དྲག་ཤོས་10རེ་གདམ་འཐུ་འབད་ཚུགས་པས། དེ་བཟུམ་སྦེ་རྩེད་རིགས་འདི་གི་མཐུན་རྐྱེན་ཚུ་ཡང་ཡར་དྲག་གཏང་དགོཔ་འདུག། Everything is there. I think sure Bhutan cricket will do well. ཏེ་ད་ས་དྲོ་པ་གི་རྩེད་འགྲན་ནང་འབྲུག་ཅར་ཇརསི་གིས་ཊིམ་ཨེ་ཀ་ཌེ་མི་ལས་རཱན་78གྱིས་རྒྱལ་ཁ་ཐོབ་ནུག། ཨིན་རུང་ཕྱི་རུ་གི་རྩེད་འགྲན་འདི་སྤ་རོ་བུ་ལུ་མུན་དང་ཧིཊ་སི་ཀར་བ་གི་བར་ན་རྩེད་འགྲན་འབད་ནི་སྦེ་ཡོད་རུང་ཆརཔ་རྐྱབ་མི་ལུ་བརྟེན་རྩེད་འགྲན་འདི་ཆ་མེད་གཏང་དགོཔ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་གི་མཐའ་དཔྱད་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་25ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། དངུལ་ཕོགས་ལྷན་ཚོགས་དྲུག་པ་གིས་དངུལ་ཕོགས་བསྐྱར་བཟོ་གི་སྙན་ཞུ་དེ་ལྷན་རྒྱས་གཞུང་ཚོགས་ལུ་ཕུལ་ཡོད་རུང་ད་རེས་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་མ་འབད་བར་ཡོདཔ་ཨིན་མས། མགར་ས་ལ་ཡ་ལུ་འགྱོ་ས་གི་ལམ་བདའ་སྟེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་དེ་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། གཞལམ་སྒང་གི་སློབ་ཕྲུག་ཨ་ལུ་ཚུ་གིས་ད་རེས་འགོ་དང་པ་ཨ་ལུའི་ལུས་རྩལ་གྱི་ཉིནམ་བརྩི་སྲུང་ནང་གྲལ་ཁར་གཏོགས་ཏེ་འབད་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་གཅིག་ཁར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ལས་གནོད་པ་འབྱུང་ནི་གི་ཉེན་ཁ་ཡང་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་དེ་གི་ཤུལ་ལས་ར་ཏེ་མི་མང་གསལ་བསྒྲགས་དང་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16ལས་སྤྱི་ཚེས་21ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཅོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཅོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཅོམ་འདི་Food and Agriculture Organization གིས་གནམ་གཤིས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཅོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཅོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཟཝ་སྦེ་སྔོ་བཟའ་དགོ་རུང་ཕྱེ་བསྒྲིལ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཅོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་སྒོ་ཆུ་ནི་བྲིན་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཅོམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཅོམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལོག་སྟེ་ར་ནཱ་མར་ལུ་ང་བཅས་ཀྱི་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་ད་འགོ་བཙུགས་མི་ཞུ་ནི་ལགས། ད་དོགས་སེལ་གྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་སྐུ་གཟུགས་བཟང་ཟེར་ཞུ་ནི། མ་པ་ལས་རིམ་འདི་ད་ཅི་ལས་གཟིགས་ཏེ་སྦེ་བཞུགས་མི་ཚུ་གི་ཐད་ཁར་ལུ་ཏེ་ངོ་སྤྲོད་མ་ཞུ་རུང་ཏེ་ནཱ་བུ་མཁྱེན་དོ་འོང་། ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཏེ་ད་བཀོད་ཁྱབ་གཙོ་འཛིན་འགོ་དཔོན་དང་དེ་ལས་བཟོ་རིག་འགོ་དཔོན་ནཱ་ལུ་བྱོན་ཞིནམ་ལས་ཏེ་ནཱ་ལུ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་འགོ་འདྲེན་གྱི་ཐོག་ལས་སྦེ་ཏེ་རྫོང་ཁག་ཁག་ལས་ཕར་ལུ་བསིལ་མཛོད་ཁང་དེ་ཚུ་རྐྱབ་སྟེ་ཡོད་པའི་གནད་དོན་གྱི་ཐོག་ལུ་ང་བཅས་ཀྱིས་དོགས་པ་དེ་སེལ་གེ་ར་ཡོད། ཏེ་ད་ལྟོ་ཏེ་དེ་གུ་འཕྲོ་མཐུད་དེ་ར་སེལ་ནི་ཞུ་ནི་ལགས། ཏེ་ད་ལྟོ་ལས་རིམ་གཟིགས་ནི་འགོ་བཙུགས་མི་ཚུ་གི་དོན་ལུ་དོན་ཚན་དེ་ཨ་ནི་གུ་གཞི་བཞག་སྟེ་སྦེ་ར་སེལ་དོ་ཞུ་གེ། ད་དེ་ནང་ལུ་ད་ང་དོ་རུང་ནཱ་བཀོད་ཁྱབ་གཙོ་འཛིན་འགོ་དཔོན་ལུ་འགོ་བཙུགས་ད་དགོ་ནི་མས། ད་ཅི་དེ་ནང་ལུ་འགྲོ་སོང་ག་དེ་སྦེ་ཨིན་ན་དེ་ལས་ག་ཅི་སྦེ་རྐྱབ་རྐྱབ་ཨིན་ན་ག་དེ་ལུ་ས་གོ་གདམ་ཁ་རྐྱབ་སྟེ་སྦེ་རྐྱབ་ད་ལུ་འོས་འབབ་དང་འཁྲིལ་ཏེ་སྦེ་ག་དེ་སྦེ་བཟོ་བཟོཝ་ཨིན་ན་ཅིག་ང་བཅས་ཀྱིས་དོགས་པ་སེལ་ཚར་ཡི། ད་ད་ལྟོ་གི་ནང་འབདཝ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ད་རྐྱབ་ཚར་ཏེ་སྦེ་ཡོད་མི་དེ་ཚུ་ལག་ལེན་འཐབ་དགོ་པ་ཅིན་དེ་ནང་གི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ག་དེམ་ཅིག་སྦེ་ད་ལྟོ་རྐྱབ་ཚར་ཏེ་སྦེ་ཡོད་མི་གི་ད་གསར་སྤང་དང་དབང་འདུས་བཟུམ་དེ་ལས་ཧེ་མ་ལས་ཡོད་མི་གི་དེ་ལས་ད་གཞལམ་སྒང་རྐྱབ་པའི་སྒང་དུ་ཁ་གླིང་མཇུག་པ་ར་གྲུབ་ནི་མས། ཨ་ནི་ཚུ་ནང་ཕར་ལུ་གྲུབ་ཚར་བའི་ཤུལ་ལུ་ད་གྲུབ་སོང་མི་དེ་ཚུ་ནང་ཕར་ལུ་མི་སེར་ཚུ་གི་ཁ་ཐུག་བཅུག་དགོཔ་འདྲཝ་ཅིག་འབད་བ་ཅིན་ དང་པ་ང་བཅས་ཀྱིས་ལོ་གཅིག་གི་རིང་ལུ་བྱིན་ནི་སྦེ་ཨིན་ལགས། ད་མ་གཞི་ང་བཅས་ཀྱིས་Tenancy Act of Kingdom of Bhutan ཟེར་ཞུཝ་མས། ཨ་ནི་འབདཝ་ད་ལུ་ལོ་གཉིས་ཀྱི་རིང་ལུ་བྱིན་རུང་ཡང་བཏུབ་ནི་མས་པ་ལགས། ཏེ་སྤྱོད་མི་བསིལ་མཛོད་ཁང་སྤྱོད་མི་མི་ལེ་ཤ་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ལོ་རེ་རེ་སྦེ་བཞག་ནི་སྦེ་ཨིན་ལགས། ད་མ་གཞི་གི་འགོ་དང་པ་ཁོང་སྤྱོད་མི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ལོ་གཉིས་ཀྱི་ནང་འཁོད་ནང་ལུ་ཨ་ནི་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་འདི་ཨིན་ཟེར་ཅིག་འདི་ཨ་ནི་བཀོད་བཀོདཔ་མེད་ལགས། སྒྲིག་གཞི་དང་ལམ་ལུགས་འདི་བཟོ་སྟེ་ཡོད་པ་ལགས། ཏེ་ཁང་གླ་འབདཝ་འདྲཝ་ཅིག་འབད་བ་ཅིན་ག་དེམ་ཅིག་གུ་བཀལ་ནི་ཨིན་ན། ཏེ་ག་ལུ་ར་བྱིན་ནི་ཨིན་ན། ཏེ་ཨ་ནི་སྦེ་བཟོ་སྟེ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལོ་ཨ་ནེམ་ཅིག་ནང་ལུ་བྱིན་ནི་ཨིན་ཟེར་ད་ལྟོ་བཟོ་བཟོ་སྟེ་མེད། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ཨིན། ལོ་གཅིག་གི་ནང་འཁོད་ནང་ལུ་མི་མངམ་དང་འདོད་བསྐྱེད་མི་ད་ཚོང་པ་འབད་རུང་འདྲ་གཞུང་མིན་དབང་མེད་ཀྱི་ལས་འཛིན་ཨིན་རུང་འདྲ་དེ་ལས་གཞན་དང་གཞན་ད་རང་མི་སེར་ག་ར་འབད་རུང་ར་ད་སྤྱོད་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ཏེ་དང་པ་ལོ་གཅིག་ལགས། ཏེ་མངམ་ཡོདཔ་འདྲཝ་ཅིག་འབད་བ་ཅིན་མེན་ལགས། དང་པ་ལོ་གཉིས་མངམ་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་གི་ནང་འཁོད་ནང་ལུ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་ལུ་སྤྲོད་ནི་གི་ལོ་རྒྱུས་ཨིན་ན་ལགས་དེ་ལགས། ད་མ་པ་ད་ཅི་སྐྱེས་ཆབ་གཙོ་འཛིན་འགོ་དཔོན་གྱིས་ཞུ་ནི་ཨིན་ལགས། ད་ལིསཊ་ནང་སྦེ་ལགས། ལིསཊ་ནང་སྦེ་ད་ལྟོ་འདི་ལིསཊ་ནང་སྦེ་སྤྲོད་ནི་གི་ཨ་ནི་ཅིག་འཆར་གཞི་བཟོ་སྟེ་ཡོད་པས་ལགས། ལགས། ད་ད་ཅི་ང་ནཱ་ལུ་ཞུ་མི་ཅིག་འདི་ད་རེས་ལིསཊ་ནང་མ་སྤྲོད་པའི་ཧེ་མ་ལུ་འབྲུག་ས་སྤྱོད་ལས་འཛིན་གྱིས་ལྟ་རྟོག་འབད་དེ་ལགས་ལག་ལེན་འདི་ཚུ་ནཱ་གིས་འཐབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཞབས་ཏོག་སྤྱོད་མི་འདི་ཚུ་ལགས་མི་སེར་འདི་གིས་ཏེ་བར་ན་ཁོ་ལིསཊ་ནང་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་གླ་ཆ་ཁར་ལེན་ཏེ་སྦེ་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་ཁོང་རའི་ཕྲང་ཕྲང་ཕར་འོང་ཞིན་ན་སྦེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་ནཱ་ལུ་དུས་ཚོད་ག་དེམ་ཅིག་རིང་ལུ་བཞག་ཆོག་ག་ཟེར་བའི་གི་དྲི་བ་ཨིན། ད་ཨ་ནི་འདི་ད་ལས་སྦེ་ཕྱི་མི་ཨ་ནི་སྦེ་འགྱོ་ནི་མས་ལགས། ད་བཅའ་ནམ་དང་འཁྲིལ་སྦེ་འགྱོ་ནི་མས་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་མི་གཅིག་གིས་ཚོང་པ་གཅིག་གིས་ད་ཨེ་པཱལ་བཙུགས་ནི་མས་ལགས། ཨེ་པཱལ་འདི་ད་ང་བཅས་ར་ལི་ཊེ་རེ་ཅར་གྱི་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ཟླ་ངོ་གསུམ་དང་ཟླ་ངོ་བཞི་གི་ནང་འཁོད་ནང་རྐྱངམ་ཅིག་མས་པ་ལགས། དེ་ལས་ཏེ་ཁོང་གིས་ལག་ལེན་མི་འཐབ་ནི་མས་ལགས། མི་སྤྱོད་ནི་མས་པ་ལགས། ཨ་ནི་བཟུམ་སྦེ་འདི་ད་ཀེ་བ་འབདཝ་འདྲཝ་ཅིག་འབད་བ་ཅིན་ད་ཀེ་བ་གི་ད་མེག་སི་མམ་ཆེ་ཤོས་ར་ཟླ་ངོ་བདུན་དང་བརྒྱད་ཀྱི་བར་ན་ལུ་བཞག་ད་ཆོག་པས་ལགས། ལགས། དེ་ལས་ཨ་ནཱ་ལས་ཏེ་ཁོང་གིས་མི་སྤྱོད་ནི་མས་པ་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབད་བ་ཅིན་ལོ་ངོ་གཉིས་གསུམ་བཞི་སྦེ་ཏེ་ལག་ལེན་འཐབ་མི་མི་འོང་ཟེར་མནོཝ་མས་ལགས། ལགས། ད་ལོ་ངོ་གཅིག་ར་ཏེ་ཁོང་གིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་ར་རབ་འོང་ཟེར་ཞུ་ནི་ཨིན་ལགས། ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་བསིལ་མཛོད་ཁང་ནང་ལུ་བཞག་པའི་སྒང་ལས་ད་བསིལ་མཛོད་ཁང་འདི་ཚུ་མ་ཏོག་ཏོ་སྦེ་རྐྱབ་ཚར་མི་ཚུ་ལག་ལེན་དུས་རྒྱུན་དུ་འཐབ་ཚུགསཔ་ཅིག་དང་དེ་ལས་རྐྱབ་ནི་འབད་ག་ཡོད་མི་ཚུ་ལག་ལེན་འཐབ་ཚུགས་པའི་ཐབས་ཤེས་སྟོན་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སོ་ནམ་གྱི་མཐུན་རྐྱེན་འདི་ཚུ་གི་ཏེ་སྟོན་མི་འདི་ཚུ་ཡང་ང་བཅས་ར་སོ་ནམ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིན་ན་སྦེ་བསིལ་མཛོད་ཁང་འདི་ནང་ལུ་བཙུགས་ལུ་ཆོག་པའི་གི་མཐུན་རྐྱེན་ཅིག་སྟོན་དགོ་པའི་གི་ཏེ་ད་ཐབས་ཤེས་ཅིག་གནས་སྐབས་ཅིག་ཁྱེད་ར་འབྲེལ་བ་ཡོད་པའི་ཚུ་དེ་ཚུ་གི་བར་ན་ལུ་ལོ་རྒྱུས་སླབ་ཞིན་ན་སྦེ་འབད་དགོཔ་ཅིག་ཁག་ཆེ། དེ་ཅིག་ཡོད་ག་ལགས། ལོ་རྒྱུས་ཧེ་མ་ལས་ཤེས་ཤེསཔ་ཡོད་ག་ལགས། ད་ལོ་རྒྱུས་འདི་གཙོ་བོ་ར་ད་བསིལ་མཛོད་ཁང་ཀོལཌ་སི་ཊོ་རེཇ་རྐྱབ་མི་འདི་ར་གཙོ་བོ་ར་ཏེ་ད་ང་བཅས་ར་གི་གཙོ་བོ་ར་ང་བཅས་ར་སོ་ནམ་ལྷན་ཁག་གིས་མས་ལགས། ཏེ་ཁོང་གིས་མི་སེར་ཚུ་དང་གཅིག་ཁར་ཁ་སླབ་མི་སེར་གྱི་བསམ་འཆར་བཀོད། དེ་ལས་སྟབས་བདེཝ་མ་བདེཝ་ཚུ་ཐོན་ཞིནམ་ད་ཏེ་བསིལ་མཛོད་ཁང་ཅིག་དགོ་པས་ཟེར་ཀོལཌ་སི་ཊོ་རེཇ་ཅིག་དགོ་པས་ཟེར་གཙོ་བོ་ར་ཁོང་གིས་ཐོན་ཤུགས་གུ་གཞི་བཞག་སྟེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། མི་སེར་གྱི་ཁ་ཐུག་ལས་འབད་དེ་འབད་རུང་ཚོང་ལམ་འདི་ལེགས་ཤོམ་མེད་པ་ཅིན་ཁོང་གིས་མར་བསིལ་མཛོད་ཁང་ནང་ལུ་འོང་ནི་གི་ཏེ་སྤྲོ་བ་འདི་ཁོང་གིས་མི་སྐྱེ་ཟེར་ར་མནོཝ་མས་ལགས། ཏེ་ཚོང་ལམ་འདི་ལེགས་ཤོམ་མེད་པའི་ཅ་ལ་འདི་མེདཔ་འགྱོ་ནི་གི་ཉེན་ཁ་ཡོད་པ་ཅིན་ཏེ་ཨ་ནི་སྒང་འབདན་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དགོ་པས། ཏེ་གཙོ་བོ་ར་ཨ་ནི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་གསལ་གནང་དགོ་ནི་མས་ལགས། ད་བསིལ་མཛོད་ཁང་འདི་ཚུ་ཏེ་ད་མ་ཏོག་ཏོ་སྦེ་ར་རྐྱབ་ག་ར་གྲུབ་ཚར་སྦེ་འབདཝ་ད་ལུ་ད་མི་སེར་ལ་ལུ་གིས་ང་བཅས་ཀྱིས་ད་ཅི་གནས་ཚུལ་བཏང་པའི་སྐབས་སུ་ལུ་བསམ་འཆར་བསྡུ་ལེན་འབད་མི་ཚུ་གི་ཐད་ཁར་ལུ་འབད་བ་ཅིན་ད་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ཅ་ལ་བཞག་ནི་གི་ཨེ་པཱལ་དང་འདི་ཚུ་བཞག་ནི་གི་རེ་བ་ཡོད་དེ་སྦེ་ཞུ་རུང་དེ་ཅིག་གོང་ཚད་འདི་ཏེ་ཆད་གྲངས་50་དེ་ཅིག་ད་ཐ་ལ་གཅིག་དེ་ཅིག་རྩིས་འོང་ནི་མས་སྨོ་ཤིག་ལགས། ཨ་ནེམ་ཅིག་དེ་ཅིག་རྩིས་མར་ཕབ་ཚུགསཔ་འདྲཝ་ཅིག་འབད་བ་ཅིན་ཕབ་ཚུགསཔ་འདྲཝ་ཅིག་ཕན་ཐོགས་ནི་མས་ཟེར་བའི་གི་རེ་བ་དང་བསམ་འཆར་བསྐྱེད་མི་ལུ་བལྟཝ་འདྲཝ་ཅིག་འབད་བ་ཅིན་ཨ་ཙི་ཙི་གོང་ཚད་འདི་མཐོ་སུ་ཅིག་འབད་བའི་གི་ལོ་རྒྱུས་བཟུམ་སྦེ་གོ་ནི་གི་ཏེ་ད་ལོ་རྒྱུས་བཟུམ་སྦེ་ཐོན་འགྱོ་ནི་མས། དེ་ཅིག་གསལ་གནང་ཚུགས་པ་ཅིན། ལགས་ལགས། ད་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་རུང་གཞུང་གི་དམིགས་ཡུལ་འབད་དེ་འབད་རུང་གཞུང་གི་རེ་བ་འབད་དེ་འབད་རུང་གཙོ་བོ་ར་མི་སེར་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཆ་ཁྱབ་ཀྱི་ཁང་ཏེ་ཀོལཌ་སི་ཊོར་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཟླ་རིམ་གྱི་གླ་ཆ་ཚུ་ཡང་གཙོ་བོ་ར་མི་སེར་ལུ་ཕན་ཐོགས་སྦེ་ར་ཏེ་མི་སེར་ལུ་ཏེ་བྱེམ་མ་ཕོགཔ་སྦེ་ར་ང་བཅས་ཀྱིས་ཏེ་ད་ཨ་ནི་སྦེ་ར་བཀོད་དེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ད་ཁང་མིག་ད་མེ་ཊིག་ཊོན་12་ཤོང་མི་གི་ཁང་མིག་ཚུ་འབད་བ་ཅིན་ཏེ་8000་ལྷགཔ་ཅིག་ལས་བརྒལ་མི་ཕོག་ལགས། 8700་དེ་ཅིག་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་བཏུབ་ར་བཏུབ་དོ་མས། 12,000་ཟེར་བའི་སྒང་ལས་ང་བཅས་ཊཱག་གཅིག་གི་དོ་ཨིན་མས་ལགས། ཏེ་དེ་བ་ཨ་ཙི་སྦོམ་སུ་ཅིག་འབད་མི་ཁང་མིག་ད་མེ་ཊིག་ཊོན་15་དེ་ཅིག་ཤོང་མི་ནང་ལུ་15,000་དེ་ཅིག་ལས་25,000་16,000་དེ་ཅིག་མེ་ཊིག་ཊོན་25་འབད་མི་ལུ་ ཏེ་གླ་ཆ་སྟོང་ཕྲག་25ལས་བརྒལ་མི་ཕོག་པས་ལགས། ད་ཨ་ནི་འདི་ད་ལྟོ་ཀོ་མར་ཤལ་རེཊ་ད་གཞན་ང་བཅས་ར་མར་ས་གོ་གཞན་ཁ་ལས་ཕར་ཡོད་མི་གི་བསིལ་མཛོད་ཁང་གི་གོང་ཚད་དང་འཁྲིལཝ་ད་འདི་ཏེ་ང་བཅས་ཀྱིས་ཏེ་ལོག་ལྟབ་ཀྱིས་ཏེ་ཁེ་ར་ཁེ་ཡི་ཟེར་ཞུ་ནི་ཨིན། ཏེ་མི་སེར་ཚུ་གིས་འབད་དེ་འབད་རུང་ཏེ་ཁོང་ར་བཅོས་བལྟཝ་ད་ཤེས་ལགས། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་མི་སེར་ཚུ་ཚ་གྱང་ལང་དགོཔ་མེད་མནོཝ་མས་ལགས། གོང་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་མི་སེར་ལུ་གཞན་མ་པ་སྤུ་ལས་ར་མི་ཕོག། ཏེ་གོང་ཚད་ཀྱི་ཐུགས་ཚ་གྱང་བཞེས་དགོཔ་ར་མེད་ཟེར་ཞུ་ནི་ཨིན། ད་ཁང་མིག་ཟེརཝ་ད་ལུ་ད་ཁང་མིག་རེ་རེ་མི་རེ་གིས་ཏེ་ད་མཁོ་མངགས་འབད་ཞིནམ་ལས་མི་རེ་རེ་གིས་ཏེ་ད་ལུ་བུ་ཀིང་ཟེར་ང་བཅས་ར་གིས་མཁོ་མངགས་འབད་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་སྟོང་ཕྲག་16ཟེརཝ་ད་ལུ་མི་སེར་ལུ་གནམ་ཐོག་ལངམ་པའི་གི་གཞི་ཅིག་སྦེ་འགྱོ་ནི་མས། མ་མེ་ཊིག་ཊོན་གྱི་ཏེ་ད་ཤོམ་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་འབོར་ཆེ་ཏོག་ཏོ་འདུག། དེ་འབདཝ་ད་མ་དངུལ་གྱི་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་ད་ཚེ་ཏེ་གཞི་ཅིག་སྦེ་ར་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་འབད་རུང་མི་སེར་འདི་ཚུ་གིས་ཁོང་ར་ཁ་བསྡོམས་ཞིནམ་ལས་མཁོ་མངགས་འབད་དེ་འབད་རུང་ད་ཁང་མིག་ཨ་ནི་ནང་ལུ་ང་བཅས་མི་10དེ་ཅིག་གིས་ད་མཐུན་རྐྱེན་ནང་ཅིག་ཏེ་ད་ཐོན་ནི་མས། ཨ་ནེམ་ཅིག་དོན་ལུ་མཁོ་མངགས་འབད་ནི་ཚུ་ར་འོས་འབབ་ཡོད་པའི་ལོ་རྒྱུས་ཨིན་ན་ལགས། ཨིན་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ལ་ལུ་ཁོང་གི་ཐོན་ཤུགས་ཀྱིས་ར་ཁང་མིག་ཅིག་ག་ར་ཁོང་གིས་གླ་ཆ་འབད་དགོ་པའི་ཐོན་ར་མི་ཐོན་ལགས། ལགས། མར་དེ་ལས་དུས་ཚོད་ཀྱི་ཐད་ཁར་འབད་དེ་འབད་རུང་ལ་ལུ་འབད་བ་ཅིན་ང་བཅས་ཤ་གི་རིགས་ཚུ་སྨོ་ལགས། སྒོ་ནོར་གྱི་ཤ་གི་རིགས་ཚུ་འབད་དེ་འབད་རུང་ཟླཝ་གཅིག་གཉིས་དེ་ཅིག་ལས་བརྒལ་བཞག་དགོཔ་མི་ཐོན་སྨོ་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་རེ་རེ་གི་ཁ་ཐུག་ལས་མེ་ཊིག་ཊོན་གཅིག་གཉིས་ཨ་ནི་སྦེ་ཐོན་འོང་ག་མི་ཤེས་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་གནས་སྟངས་ནང་ལུ་ཏེ་ཁོང་ར་ཚུ་ཁ་བསྡོམས་ཞིནམ་ད་སྦེ་ཏེ་ཞབས་ཏོག་འདི་ཚུ་མར་ཁོང་ཞབས་ཏོག་འདི་སྤྱོད་རུང་བཏུབ་ཟེར་ཞུ་ནི། ང་བཅས་ར་གི་དམིགས་ཡུལ་འབད་དེ་འབད་རུང་འདྲ་རོགས་སོ་ནམ་ལྷན་ཁག་གི་དམིགས་ཡུལ་འབད་དེ་འབད་རུང་གཙོ་བོ་ར་ཏེ་ང་བཅས་སོ་ནམ་པ་སྡེ་ཚན་ཕར་མརསི་གུ་རུབ་དེ་ལས་ཕར་མརསི་ཀོ་ཨོ་པ་རེ་ཊིབ་ཚུ་ལུ་གཙོ་བོ་ར་ཁོང་ཚུ་སྤྲོ་བ་མི་འོང་ག་ཟེར་ཁོང་ལུ་ཕན་ཅིག་ཐོགས་མི་ཚུགས་ག་ཟེར་ཏེ་ཁོང་གཙོ་བོ་ར་ཁོང་ལུ་རྒྱབ་སྐྱོར་སྡེ་ཚན་ཚུ་ལུ་རྒྱབ་སྐྱོར་འབད་ནི་གི་ཨིན་མས་ལགས། ཨ་ནི་འབདཝ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཚོང་ལམ་ཡོད་པའི་གི་སྐབས་ལུ་མར་འབག་འོང་དགོཔ་ར་མི་ཐོན། ཚོང་ལམ་མེད་པའི་གི་སྐབས་ལུ་ད་ལྷག་མཇུག་ཚུ་ཨ་ཙི་རེ་འབག་འོང་དགོཔ་ཐོན་པ་ཅིན་ཏེ་ཁོང་ར་ཁ་བསྡོམས་ཏེ་སྦེ་མར་བཙུགས་ད་པ་བཏུབ་ར་བཏུབ་ཟེར་ཞུ་ནི། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལས་ད་དཔེ་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་བཟུམ་ཅིག་སྦེ་བཞག་གེ་ལགས། ད་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་12འབད་མི་ནང་བཞག་ནི་ཨིན་པ་ཅིན་ཏེ་སྟོང་ཕྲག་8འདི་ཟླཝ་གཅིག་གི་ཁང་གླ་ཨིན་ལགས། དེ་འབདཝ་ད་ཟླཝ་གཅིག་ནང་ལུ་ཁོང་གིས་མར་ལུ་ཡང་བདུན་ཕྲག་གཉིས་དེ་ཅིག་ཅ་ལ་བཞག་དོ་རུང་འདི་བཏོན་འབག་དོ་རུང་གསརཔ་བཙུགས་དོ་རུང་བཏོན་འབག་བཙུགས་འབད་བའི་སྒང་ལས་ཧ་ལམ་ཁོང་གིས་ཊཱག་འབད་བ་ཅིན་རྡོ་བཞི་ལྔ་དེ་ཅིག་ཏེ་ཁོང་གིས་ཨ་ནི་ལག་ལེན་འཐབ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཁོང་ར་གིས་ཏེ་ཚོང་འདི་དེ་དང་བསྟུན་ཏེ་རྐྱབ་འབདཝ་ད་ཏེ་མར་གྱི་གླ་ཆ་གི་ཐད་ཁར་ལྷོདཔ་ད་འདི་ཁོང་ར་གི་ཚོང་གི་ཨ་ནི་དང་འོང་འབབ་དང་འཁྲིལཝ་ད་འདི་གླ་ཆ་འདི་ག་ནི་ཡང་མི་འོང་ཟེར་ར་ང་གིས་འདི་དེ་སྦེ་ར་མནོ་བཏངམ་མས་ཟེར་ཞུ་ནི། ལགས། ཏེ་ལ་ལུ་ཚོད་བསྲེ་གི་རིགས་ཚུ་འབད་བ་ཅིན་ཨ་ཙི་ཡུན་རིང་སུ་སྦེ་བཞག་དགོ་མི་ཐོན་འོང་ག་མི་ཤེས་ལགས། ཏེ་ལ་ལུ་ཏེ་བདུན་ཕྲག་གཅིག་དེ་ཅིག་གི་སྟབས་མ་བདེ་ད་རུང་ལ་ལུ་བདུན་ཕྲག་གཅིག་དེ་ཅིག་གི་དོན་ལུ་བཞག་མི་འོང་ག་མི་ཤེས། ཏེ་རོགས་ཤ་དང་སྒོང་རྡོག་མར་དར་ཚིལ་ཚུ་འབད་བ་ཅིན་ལ་ལུ་རོགས་བདུན་ཕྲག་གཉིས་ཡང་ཟླཝ་གཅིག་སྦེ་སྦེ་ཏེ་སོ་ཡི་ར་གསརཔ་འདི་བཏོན་འབག་ཏེ་བཙོང་། ཏེ་རོགས་རྙིངམ་འདི་རུང་མེན་རྙིངམ་འདི་མར་ལས་བཏོན་ཞིནམ་ད་སྦེ་བཙོང་། གསརཔ་འདི་ཡར་ལས་ལེན་ཏེ་སྦེ་བཙུགས་སྦེ་ད་ཨ་ནི་སྦེ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ང་བཅས་ར་བསིལ་མཛོད་ཏེ་ད་ག་ནི་ཞུ་མི་དགོ་པས། ཏེ་ང་བཅས་ཕི་རིཇ་སྨོ་ལགས། རི་ཕི་ཇི་རེ་ཊར་འདི་ཚུ་ནང་བཞག་སྟེ་འབད་རུང་དེ་ནང་ལས་བཙུགས་ཏེ་ཡོད་པའི་གི་ཏེ་ད་བཟའ་འཐུང་གི་རིགས་འདི་ཚུ་ཡུན་རིང་སོངམ་འདྲཝ་ཅིག་འབད་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པས་ཟེར་བའི་གི་ལོ་རྒྱུས་འདི་ཚུ་ང་བཅས་ར་གསོ་བའི་ཁ་ཐུག་ལས་བཤད་པའི་གི་ཏེ་གནས་ཚུལ་འདི་ཚུ་གོ་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་བསིལ་མཛོད་ཁང་འདི་ཚུ་ནང་རྐྱབ་སྟེ་གི་སྦེ་དེ་ནང་ལུ་ཡུན་རིངམོ་སྦེ་བཞག་ནི་གོ་སྐབས་ཕུལ་དཔ་འདྲཝ་ཅིག་འབད་བ་ཅིན་བཞག་ནི་འདི་ཡུན་རིངམོ་སྦེ་བཞག་ནི་ཐོབ་པས། མི་ལས་བཏོན་ཞིནམ་སྦེ་ལོག་བཙོང་མི་ག་ལས་ཏེ་བཙོང་མི་འདི་ཏེ་ཁེབ་ས་གི་དོན་ལུ་བཙོང་ད་ག་མི་ཤེས། དེ་འབདཝ་ད་བཅུད་བཟའ་མི་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་ནི་ཉེན་ཁ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་འདི་ཏེ་ད་ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ར་ཚན་རིག་གི་ལམ་ལུགས་དང་འཁྲིལཝ་ད་ལུ་དུས་ཚོད་ཨ་ནེམ་ཅིག་བཟོ་བཞགཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ནང་འཁོད་ནང་ལུ་བཅུད་ད་རུང་ཏེ་ང་བཅས་ཀྱི་གསོ་བའི་གི་འཕྲོད་བསྟེན་དང་འཁྲིལཝ་ད་ལུ་ཉེན་ཁ་མེད་ཟེར་བའི་གི་ཁས་ལེན་ཅིག་སྒྲུབ་དགོ་ནི་མས་པ་ལགས། དུས་ཚོད་ག་དེ་སྦེ་དགོ་ལགས། ལགས་ལགས། དང་པ་ར་ད་བསིལ་མཛོད་ཁང་གི་ད་ཁང་མིག་གི་གོང་ཚད་ཀྱི་ཁ་སྐོང་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ཀྱི་ད་རེན་ཊལ་ད་ཅརཇ་འདི་རྒྱ་ཚད་ཀར་པེཊ་ཨེ་རི་ཡ་གུ་གཞི་བཞག་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཅི་སྐད་ཆ་གཙོ་འཛིན་འགོ་དཔོན་གྱིས་ཞུ་གནང་སྟེ་ད་དཔེ་འབད་བ་ཅིན་ད་ཁང་མིག་གཅིག་ལུ་ལགས་ཏེ་སྟོང་ཕྲག་8ལྷགཔ་ཅིག་རྐྱངམ་ཅིག་ཕོག་པས་ལགས། ཨ་ནི་འདི་ཡང་རེ་ཏེ་ང་བཅས་ཀྱི་25རྒྱ་ཚད་སི་ཀོ་ཝེར་ཕིཊ་ནང་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་HRཀོསཊ་ཟེར་སྨོ་ལགས་མི་ཅིག་བཙུགས་དགོ་པས། དེ་ནང་དོ་གཉིས་ལས་བདག་སྐྱོང་དང་འབྲེལ་བའི་གི་འཐུས་དགོ་པས། དེ་ལས་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ཉམས་བཅོས་རི་པེར་ཨེནཌ་མེན་ཊེ་ནེནསི་ཀོསཊ་ཨ་ནི་ཐོནམ་མས་པ་ལགས། ཨ་ནི་དགོ་པས་པ་ལགས། ཨ་ནི་འབད་ནི་དེ་གིས་ང་གིས་འབདཝ་འདྲཝ་ཅིག་འབད་བ་ཅིན་ད་གོང་ཚད་ཨ་ནེམ་ཅིག་འདི་ག་ནི་ཡང་མི་འོང་ཟེར་མནོཝ་མས་ལགས། རྒྱ་ཚད་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་གིས་ལན་སྦེ་ཞུཝ་འདྲཝ་ཅིག་འབད་བ་ཅིན་མ་གཞི་གི་ད་ཧེལཐ་ཀྱི་ལགས་དེ་ནང་ལུ་སྦྱོང་བརྡར་འདི་ང་ར་ཡང་མ་རྐྱབ་ལགས། ཨིན་དེ་ར་འབད་རུང་ར་ད་རི་ཕི་ཇི་རེ་ཊེཌ་ད་ཕི་རིཇ་མས་ལགས། ཕི་རིཇ་ནང་འབདཝ་འདྲཝ་ཅིག་འབད་བ་ཅིན་ད་དྲོད་ཚད་ཊེམ་པ་རེ་ཅར་16ཚུན་ཚོད་རྐྱངམ་ཅིག་ཨིན་ལགས། ད་ང་བཅས་ར་ད་བསིལ་མཛོད་ཁང་བཟུམ་ཅིག་ནང་འབདཝ་འདྲཝ་ཅིག་འབད་བ་ཅིན་ད་པོ་ཟི་ཊིབ་དང་ནེ་གེ་ཊིབ་ཟེར་ཨིན་ལགས། ད་ཚོད་བསྲེ་དང་ཏེ་སྒོ་ནོར་གྱི་ཐོན་སྐྱེད་ཚུ་བཞག་ནི་གི་དོན་ལས་པོ་ཟི་ཊིབ་ནང་བཞག་དགོ་ལགས། ད་ཨ་ནི་འདི་ཀླད་ཀོར་ ལས་15ཚུན་ཚོད་ཌི་གི་རི་སེལ་སི་ཡེས་ཨ་ནེམ་ཅིག་ནང་ཡོད་ལགས། དེ་ལས་ཕོ་རོ་ཛན་མིཊ་ཏེ་ཤ་གི་རིགས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ནེ་གེ་ཊིབ་ཀླད་ཀོར་ལས་ནེ་གེ་ཊིབ་21ཚུན་ཚོད་བཞག་ནི་ཡོད་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་གཟུགས་ཁམས་ལུ་འཕྲོད་བསྟེན་ལུ་གནོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཡང་རུང་ད་ག་དེམ་ཅིག་ཀོལཌ་སི་ཊོར་ནང་ལུ་བཙུགས་བསིལ་ཟེར་གང་སྟེ་ལག་ལེན་འཐབ་ཟེར་ར་འདུག་ལགས། ཏེ་གནོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ད་དེ་བཟུམ་སྦེ་ད་ལི་ཊེ་རེ་ཅར་ནང་ལས་ཕར་ཡང་ཨ་ནི་སྦེ་ད་བསིལ་ཟེར་གང་འདི་ར་དྲག་ཟེར་ར་འདུག་པ་ལགས། ལགས། ཨ་ནི་འདི་རུང་མཁས་མཆོག་ཚུ་གིས་ཞིབ་དཔྱད་འབད་འབདཝ་ཨིན་པས་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབདཝ་ལས་གཟུགས་ཁམས་ལུ་གཟུགས་ཁམས་འཕྲོད་བསྟེན་ལུ་འདི་གནོདཔ་ཅིག་འདི་མི་འོང་ཟེར་ར་མནོ་དོ་ཞུ་ནི་ཨིན་ལགས། ལགས་ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ད་དོ་རུང་དེ་ན་ཧིང་ཞུ་ང་ར་གིས་དྲི་བ་འབད་མི་གི་གནད་དོན་གུ་ར་གཞི་བཞག་ཞིན་ན་སྦེ་ད་རེས་ཕོ་ལོ་ཨཔ་ཟེར་ང་བཅས་ར་ཏེ་ད་ལོག་སྟེ་སྦེ་ཏེ་རྗེས་སྙེགས་ཏེ་སྦེ་ཞུ་བའི་གི་གནད་དོན་ཅིག་གུ་ལུ་གཞི་བཞག་སྟེ་སྦེ་ཞུ་དགོ་ནི་མས། ཨ་ནི་འབདཝ་ད་ལུ་ད་ཅི་མི་ནང་ལུ་ང་བཅས་ར་བསིལ་ཟེར་ཁང་ནང་ལུ་བཙུགས་ཞིནམ་ལས་མར་བཙུགས་ད་ཡི་ཟེར་ཅིག་བློ་བདེ་ཏོག་ཏོ་སྦེ་བཞག་ནི་མེད་ཟེར། ཏེ་ཁྲེ་ཁྲེ་ཀེ་བ་འབད་དེ་འབད་རུང་འདྲ་ཨེ་པཱལ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་ཏེ་རུལ་མི་རུལ་རེ་ད་རུལ་མི་ཚུ་བསལ་དགོ། མ་རུལ་མི་འདི་ཚུ་ལཱ་ཧེ་འགྱུར་འགྱུར་འབད་ཞིནམ་ལས་མི་སྟོབས་དང་འབྲེལ་བའི་གི་འབྲེལ་བ་འདི་ཚུ་འཐབ་དགོ་ཟེར་བའི་གི་ལོ་རྒྱུས་ཤེས་ནི་འདུག། ད་རེས་ང་བཅས་གོ་བརྡ་གི་ལས་རིམ་ཨིན། ཚར་གཅིག་མི་སེར་ཚུ་གིས་མར་ཁང་མིག་འདི་ཁོང་ང་འབད་ཞིན་ན་སྦེ་ཕོག་མི་གི་ཏི་རུ་འདི་སྤྲོད་དེ་སྦེ་མར་བཙུགས་ད་ཞིནམ་ལས་ཨ་ནི་བཟུམ་མའི་གི་ད་ཅི་ང་ཞུ་བའི་གི་གནད་དོན་ད་ལཱ་ཧེ་རེ་འགྱུར་དགོཔ་དེ་ལས་ཕྱི་སེལ་རེ་རྐྱབ་དགོཔ་བསལ་དགོཔ་རེ་ཡོད་མི་འཛིན་སྐྱོང་འདི་འབྲུག་ས་ལས་འཛིན་གྱིས་འཐབ་ནི་ཨིན་ན་ལགས། ད་ལྟོ་ནཱ་གི་དྲི་བ་འདི་མི་སེར་གྱིས་ཏེ་ངེས་པར་དུ་ཤེས་དགོ་པའི་གི་དྲི་བ་ཅིག་ཨིན་མས་མནོཝ་མས་ལགས། ད་ཅ་ལ་འདི་མར་བཙུགས་ཚར་ཞིནམ་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ང་བཅས་ར་གི་གཙོ་བོ་ར་ཚོད་བསྲེ་གི་རིགས་ཤིང་འབྲས་ཀྱི་རིགས་ཚུ་འབད་འབད་བ་ཅིན་ཏེ་ད་ཡུན་རིང་ཐུང་དང་འཁྲིལ་ཏེ་སྦེ་ཡུན་རིང་སུ་ཅིག་འགྱོ་བའི་སྒང་ལས་ཏེ་རེམ་རྙིངམ་ཏེ་མེདཔ་འགྱོ་འོང་ག་མི་ཤེས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་འགོ་དང་པ་བཙུགསཔ་ད་ར་ཏེ་ཅ་ལ་ཚུ་ཁོང་ར་གིས་ཧིང་སངས་ས་སྦེ་རུལ་རུལ་དང་འདི་ཚུ་སླ་བསྲེ་སྟེ་མེད་པར་བཙུགས་དགོ་པས། ང་བཅས་ཀྱི་སྒྲིག་གཞི་ནང་ལུ་དེ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི། ཏེ་ད་ཧེ་མ་ལས་ཏེ་མེདཔ་འགྱོ་འགྱོཝ་དང་འདི་ཚུ་མེད་པར་ལེགས་ཤོམ་ཙང་ཙང་བཙུགས་པ་ཅིན་ཏེ་མེདཔ་འགྱོ་ནི་གི་ཉེན་ཁ་ཡང་ཉུང་སུ་ཅིག་ཡོད་ལགས། ཨིན་དེ་འབད་རུང་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་བཟའ་འཐུང་གི་རུལ་ནི་གི་ཅ་ལ་ཅིག་འབད་འབད་བའི་སྒང་ལས་ཡུན་རིང་པའི་སྒང་ལས་རེམ་རྙིངམ་ལུ་ཏེ་འདི་བཟུམ་རྐྱེན་འབྱུང་ནི་གི་ཉེན་ཁ་ཡོད་ལགས། ཡོདཔ་ལས་བརྟེན་ཏེ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ཁང་མིག་སོ་སོ་སྦེ་ཕྱི་སེལ་ནང་སེལ་རྐྱབ་ནི་གི་དོན་ལས་ལེགས་ཤོམ་རྐྱབ་ནི་གི་དོན་ལས་ཁྲེ་ཁྲེ་སྦེ་ཞིབ་དཔྱད་འབད་ནི་གི་དོན་ལས་ཏེ་ད་ཁང་མིག་ར་ང་བཅས་ཀྱིས་སོ་སོ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་མར་ཞབས་ཏོག་འདི་ག་གིས་བཅོལ་ཏེ་འབད་རུང་ཏེ་དང་པ་ཁོང་ར་གི་ཚོང་ལམ་གྱི་དོན་ལས་ཁྲེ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 ་སྦེ་བལྟ་དགོཔ་ཐོན་འོང་ག་མི་ཤེས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་མར་མེདཔ་འགྱོ་མ་འགྱོ་གི་ཐད་ཁར་ལྷོདཔ་ད་དང་པ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་མར་ལུ་འཛིན་སྐྱོང་པ་ཅིག་བཙུགས་ཏེ་ཡོད་ལགས། ཏེ་ཁོ་གི་ཁ་ཐུག་ལས་འདི་ཞིབ་དཔྱད་འབད་དེ་སྦེ་ར་སྡོད་འོང་ཟེར་ཞུ་ནི། ཏེ་ཁོང་ར་གི་ཁ་ཐུག་ལས་ཏེ་ཁྲེ་ཁྲེ་སྦེ་ར་མར་ལུ་ཏེ་ཞིབ་དཔྱད་འབད་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་ལས་ཅིག་སོང་པ་ཅིན་ཚར་གཅིག་འདི་ནང་ལུ་ང་བཅས་ཀྱིས་དྲོད་ཚད་དང་དྲོད་ཤུགས་ཀྱི་ཚད་ཚུ་ཀྲིག་ཀྲི་སྦེ་བརྟན་ཏོག་ཏོ་སྦེ་ཚར་གཅིག་བཟོ་ཚར་ཞིནམ་ལས་ཏེ་ད་སྤྱིར་བཏང་གི་འཛམ་གླིང་སྤྱིར་བཏང་གི་འདི་དང་འཁྲིལ་བ་ཅིན་ཉམས་མྱོང་དང་འཁྲིལ་བ་ཅིན་མེདཔ་འགྱོ་ནི་གི་ཉེན་ཁ་འདི་ཉུང་སུ་ཅིག་ལས་བརྒལ་མིན་འདུག་ལགས། ཏེ་ཨིན་དེ་འབད་རུང་ཏེ་རེམ་ནི་མེདཔ་སྦེ་འགྱོ་སྲིད་པས། ད་ཨ་ནི་གི་དོན་ལས་སྦེ་ཏེ་ང་བཅས་ཁང་མིག་སོ་སོ་སྦེ་ར་བཟོ་སྟེ་ཡོད། འདི་ནང་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ཞབས་ཏོག་ཕུལ་ད་སེལ་མི་རྐྱབ་མི་དང་འདི་ཚུ་ང་བཅས་ཀྱི་ཁ་ཐུག་ལས་བཙུགས་གནང་ཟེར་ཏེ་འབད་རུང་ཏེ་དེ་ང་བཅས་ཀྱིས་བཙུགས་ཚུགསཔ་ལགས། ཨིནམ་ད་ལུ་ད་ལྟོ་ང་བཅས་ཀྱི་འཆར་གཞི་ནང་ལུ་འདི་ཏེ་ད་ལྟོ་ང་བཅས་མི་ལོགས་སུ་སྦེ་བཙུགས་བཙུགསཔ་མེད་ཟེར་ཞུ་ནི། ཏེ་ལགས་འདི་ནང་ལུ་དང་པ་ཞབས་ཏོག་བཅོལ་མི་ག་དེ་སྦེ་འདུག་ག། ཏེ་ཁོང་ར་གི་མི་སྟོབས་འདི་ལ་ལུ་འདི་བཙུགས་དགོ་པ་ཅིན་འདི་དང་བསྟུན་ཏེ་སྦེ་གི་གོང་ཚད་ཅིག་རྐྱབ་དགོ་པས་ལགས། ད་ཨ་ནི་འབདཝ་ད་འདི་གོང་ཚད་ཅིག་ནི་མས། ད་འདི་ལཱ་འབདཝ་འདི་མགུ་ཆུ་བ་གདོང་དག་སྦེ་ཏེ་ང་བཅས་ར་གི་ལཱ་འདི་ཏེ་ང་བཅས་ར་གིས་ར་སྦེ་ར་ཏེ་མཇུག་བསྡུ་ནི་ཟེར་ཏེ་ལ་ལུ་རུང་དང་འདོད་སྡོད་མི་སྐྱེ་བའི་འོང་པ་ཅིན་འདི་གི་གོ་སྐབས་སྦེ་ཁོང་ར་ལུ་ར་ཕུལ་ནི་ཨིན་ཟེར་ཞུ་ནི། ཏེ་ལ་ལུ་མི་སྟོབས་མེད་པ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སྦེ་བལྟ་གནང་ད་ཕྱི་སེལ་ནང་སེལ་རྐྱབ་དགོཔ་ཐོན་ཏེ་འབད་རུང་ཁྱོད་ཀྱིས་སྦེ་འབད་གནང་ད་ཟེར་བ་ཅིན་འདི་དང་བསྟུན་ཏེ་སྦེ་གི་གོང་ཚད་རྐྱབ་སྦེ་འདི་གི་ཞབས་ཏོག་ཡང་ང་བཅས་ཀྱིས་ཕུལ་ཚུགས་ཟེར་ཞུ་ནི་ལགས། ལགས། ད་ནཱ་ལུ་ར་ཞུ་ད་གེ། ད་ཅི་ཨ་ནི་ཞུ་དགོ་ནི་མས་ལགས། ད་མི་སེར་ཚུ་གིས་ལ་ལུ་ཅིག་ཟླཝ་གཉིས་དང་གསུམ་གྱི་རིང་ལུ་དཀའཝ་སྤྱད་དགོ་པས་སྨོ་ཤིག་ལགས། ཀེ་བ་ཅིག་འབདཝ་འདྲཝ་ཅིག་འབདཝ་ད་ཏེ་དུས་ཚོད་ཅིག་དགོ་མས། ཏེ་མར་སོན་བཙུགས་པ་ལས་འགོ་བཙུགས་ཏེ་ཞིནམ་ལས་དེ་ལས་མཇུག་བསྡུ་ཞིནམ་ལས་བསིལ་མཛོད་ཁང་ནང་བཙུགས་བཙུགས་ཚུན་ཚོད་ཀྱི་རིང་ལུ་ད་རུང་དེ་ནང་ལས་སྦེ་བཏོན་ཏེ་སྦེ་བཙོང་མི་ག་ལས་ཁེབ་ས་ཅིག་མེདཔ་འདྲཝ་ཅིག་འབད་བ་ཅིན་བསིལ་མཛོད་ཁང་ནང་གི་གོང་ཚད་སྤྲོད་དགོ་པས་ཟེར་ཕར་བཙོངམ་ད་ཁེབ་ས་མེད་པའི་ག་ལས་ཏེ་གི་གུ་བཅག་ཟེར་ང་བཅས་ར་ཏེ་གི་གུ་གི་ཕོག་སྟེ་སྦེ་འགྱོ་ནི་གི་ཉེན་ཁ་ཡང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཐབས་ཤེས་ངོ་མ་འདི་ཏེ་བསིལ་མཛོད་ཁང་ནང་ལུ་ང་བཅས་འབོར་ཆེ་ཏོག་ཏོ་སྦེ་སོ་ནམ་གྱི་ཐོན་སྐྱེད་ཐོན་མི་སྐབས་སུ་ལུ་ནང་འཁོད་ནང་བཅོལ་མ་ཚུགསཔ་ལས་བརྟེན་ཏེ་སྦེ་ཕྱི་ཉོ་མི་མེད་ས་ནང་འཁོད་ནང་བཅོལ་མ་ཚུགསཔ་ལས་བརྟེན་ཏེ་སྦེ་བསིལ་མཛོད་ཁང་ནང་བཞག་དགོ་པས་སྨོ་ཤིག་ལགས། བསིལ་མཛོད་ཁང་ནང་ལུ་བཞག་བཞག་ཚར་བའི་ཤུལ་ལུ་རུང་ཕྱི་ཁ་ལས་འོང་མི་གི་འདི་ཚུ་ནང་འདྲེན་ཤར་ཤར་ད་འབད་དེ་སྡོདཔ་འདྲཝ་ཅིག་འབད་བ་ཅིན་བསིལ་མཛོད་ཁང་ནང་བཞག་མི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིནམ་ལས་ཏེ་ཧེ་མ་བསིལ་མཛོད་ཁང་ནང་བཞག་ཡི་ཟེར་དེ་གི་འགྲོ་སོང་བཏང་དགོ་པས། ལོག་བཙོངམ་ད་ལུ་གོང་མ་ཐོབ་པའི་སྒང་ལས་ཧེང་སྐལ་ར་ཏེ་མི་སེར་སོ་ནམ་པ་ལུ་གུ་ཕོག་ནི་ཉེན་ཁ་ཡང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ཁྱེད་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་གི་བར་ན་འབྲེལ་བ་འཐབ་ཞིནམ་ལས་བསིལ་མཛོད་ཁང་ནང་ལུ་མཛོད་ཁང་ནང་ལུ་མ་ཧེམ་ཅིག་ ཏེ་ཕྱི་ལས་ནང་འདྲེན་འབད་ནི་འདི་ཚུ་ཨ་ཙི་ཙི་མཚམས་འཇོག་འབད་དགོ་ནི་མས་ཟེར་བའི་གི་བསྟུན་གྲོས་རེ་རྐྱབ་ཞིན་ན་སྦེ་འབདཝ་འདྲཝ་ཅིག་མི་སེར་སོ་ནམ་པ་འདི་ཚུ་གིས་ལོག་ཤུལ་ལས་བསིལ་མཛོད་ཁང་ནང་བཞག་ནི་ནང་ལུ་སེམས་ཤུགས་ཐོབ་ནི་ཨིན་མི་ཁར་ལུ་སོ་ནམ་གྱི་ལཱ་འབད་ནི་ནང་ལུ་བརྩོན་ཤུགས་སྐྱེད་ཚུགས་ནི་མས། དེ་ཅིག་ག་དེ་སྦེ་ནཱ་བུ་ཐུགས་བཞེད་གནང་དོ་ག། ལགས་ཐད་རི་བ་རི་ཨིན་ཟེར་ཞུ་ནི་སྦེ་ལགས། ཏེ་འདི་ད་ང་བཅས་ར་འབྲེལ་བ་ཡོད་པའི་གི་ལས་སྡེ་ཚུ་གི་བར་ན་ལུ་ཏེ་ལོག་ཅི་ར་གསུང་གྲོས་གནང་ཡི་ཟེར་ཞུ་ནི་སྦེ། ཏེ་ད་ལྟ་མ་ང་བཅས་ནཱ་ཡོད་མེདཔ་ག་ར་མར་ལུ་བཙུགས་བཞག་ད་པ་ཅིན་ཏེ་དེ་ལས་མར་ལས་བཙོངམ་ད་ལུ་གོང་ཚད་འདི་སྦོམ་སྦེ་འགྱོ་བཙོང་མ་ཚུགས། དེ་ལས་ཕྱི་ཁ་གི་འོང་མི་ནང་འདྲེན་འབད་མི་ཚུ་གནམ་མེད་ས་མེད་ཁེ་ཏོག་ཏོ་འོང་། ནང་ན་གི་འདི་མར་ཀོལཌ་སི་ཊོར་ནང་བཞག་མི་ཚུ་བཙོང་མ་ཚུགས་པའི་གི་དཀའ་ངལ་འདི་སྦོམ་སྦེ་ར་ཡོད་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ད་གལ་སྲིད་ཚོང་ལམ་ལེགས་ཤོམ་མེད་པར་སྦེ་ང་བཅས་ར་གིས་མར་ཀོལཌ་སི་ཊོ་རེཇ་འདི་ལག་ལེན་འཐབ་དགོཔ་ཐོན་པ་ཅིན་ད་དཔེ་ཀེ་བ་ལུ་ཆ་བཞག་གེ་ལགས། ད་ཀེ་བ་འདི་ལོ་ཨ་རྟག་ར་འགོ་བཙུགསཔ་ད་འདི་ཀེ་བ་འདི་ནམ་ཐོན་ཤུགས་འདི་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་དང་པ་ར་ང་བཅས་ནཱ་སྤ་རོ་ཇ་པཱན་གྱི་ཀེ་བ་ཚུ་ཐོན་མི་ལགས། སྤ་རོ་གི་ཚུ་སྤ་རོ་རྫོང་ཁག་གི་ཀེ་བ་ཚུ་དེ་ལས་འདི་གི་སྟེང་ད་ཏེ་ཅབ་ཆ་དེ་ལས་དབང་འདུས་ཚུ་གི་ཐོན་མི་ལགས། འགོ་བཙུགསཔ་ད་འདི་ཀེ་བ་གི་གོང་ཚད་ལེགས་ཤོམ་སྦེ་ར་ཐོབ་པས། ཏེ་ཧ་ལམ་འགོ་བཙུགས་ཏེ་སྦེ་ཟླཝ་གསུམ་བཞི་དབྱིན་ཟླ་11་དེ་ཅིག་ནང་ལྷོད་པའི་སྒང་ལས་དེ་ལས་རྒྱ་གར་གྱི་ཀེ་བ་ཚུ་ཡང་མར་ལས་གོ་ལེ་སྦེ་ཐོན་ནི་འགོ་བཙུགས་པའི་སྒང་ལས་དེ་ལས་ང་བཅས་ཀྱི་ཀེ་བ་གི་གོང་ཚད་འདི་མར་བུད་ནི་འགོ་བཙུགས་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་མཇུག་གི་ཀེ་བ་འདི་ཚུ་གོང་ཚད་བུད་ད་གི་འདི་ཏེ་ང་བཅས་ཕར་བཙུགས་དགོཔ་ཐོན་ནི་མས་པ་ལགས། ད་གལ་སྲིད་ཨ་ནེ་སྦེ་བཙུགས་དགོ་པའི་གནས་སྟངས་གུ་ལྷོད་སོང་པ་ཅིན་དེ་ལས་ནཱ་གིས་གསུང་དོ་བཟུམ་སྦེ་ར་ཏེ་ང་བཅས་འབྲེལ་བ་ཡོད་པའི་གི་བཙུགས་སྡེ་གི་ཁ་ཐུག་ལས་ཀེ་བ་འདི་ང་བཅས་ར་ནཱ་ལུ་བཙུགས་བཞག། ཏེ་ཕྱི་ཁ་གི་འདི་སྒང་ལས་ང་བཅས་འབྲུག་པའི་གི་ཀེ་བ་འདི་ཐོན་ཤུགས་འདི་མཇུག་བསྡུ་ཅི། དབྱིན་ཟླ་12པ་དེ་ཅིག་ལས་ང་བཅས་ར་གི་འདི་མཇུག་བསྡུ་ཡི་ལགས། དབྱིན་ཟླ་12པ་གི་ཟླཝ་ཕྱེད་དེ་ཅིག་ལས་ང་བཅས་ཀྱིས་མཇུག་བསྡུ་ཡི། ཕྱིར་ཚོང་འཐབ་ནི་གི་ལཱ་འདི། ཨ་ནི་མཇུག་བསྡུ་ཅི། རྒྱ་གར་གྱི་ཀེ་བ་འདི་འབོར་ཆེ་ཏོག་ཏོ་སྦེ་ཐོན་ནི་འགོ་བཙུགས་པས། གོང་ཚད་ང་བཅས་ཀྱི་30་དེ་ཅིག་ཨིན་པ་ཅིན་ཁོང་གི་10་15་དེ་ཅིག་ནང་གནམ་དང་ས་གི་ཁྱད་པར་ཡོད་ལགས། ད་ཨ་ནི་འབདཝ་ད་ལུ་ཕྱི་ཁ་གི་ནང་འདྲེན་འདི་ཤར་ཤར་སྦེ་བཏང་ད་པ་ཅིན་ཏེ་ནཱ་གིས་གསུང་མི་འདི་ཐད་རི་བ་རི་ཏེ་ང་བཅས་ར་མར་ཀོལཌ་སི་ཊོར་ནང་བཙོང་མི་གི་ཐོན་ཤུགས་འདི་མ་པ་ར་བཙོང་མི་ཚུགས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ད་འབྲེལ་བ་ཡོད་པའི་བཙུགས་སྡེ་གི་ཁ་ཐུག་ལས་ལས་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་མར་ཀོལཌ་སི་ཊོར་ནང་ཡོད་མི་གི་ཀེ་བ་འདི་ང་བཅས་ཀྱིས་ད་ག་དེ་ཅིག་གི་དོན་ལུ་ལང་འོང་ག། ཟླཝ་ག་དེ་ཅིག་གི་དོན་ལུ་ལང་འོང་ག། དེ་ང་བཅས་ཀྱིས་ལས་ཞུ་ཤེས་ལགས། ད་ཨ་མི་ནང་བཙུགས་པ་ཅིན་མཐོ་ཤོས་ཟླཝ་གཉིས་དང་གསུམ་དེ་ཅིག་གི་ནང་འཁོད་ནང་ར་མཇུག་བསྡུ་འོང་ལགས། ད་ཨ་ནི་འབདཝ་ད་ལུ་ཟླཝ་གཉིས་དང་གསུམ་གྱི་ནང་འཁོད་ནང་ལུ་འབྲེལ་བ་ཡོད་མི་བཙུགས་སྡེ་ཚུ་གི་ཁ་ཐུག་ལས་ཀེ་བ་ནང་འདྲེན་འབད་ནི་བཀག་དམ་ར་འདི་འབད་མི་དགོ་འོང་ལགས། དེ་འབདཝ་ད་ལུ་ནང་འདྲེན་འབད་ནི་འདི་ཏེ་གནས་སྐབས་ཅིག་གི་དོན་ལུ་ཨ་ཙི་ཅིག་ཕར་ཕུད་བཟུམ་ཅིག་སྦེ་རྐྱབ་བཞག་ད་པ་ཅིན་དེ་ལས་ང་བཅས་ར་ནང་འཁོད་ནང་ཡོད་མི་ང་བཅས་ར་ནང་འཁོད་ནང་བཀྲམ་ཚུགས། མི་སེར་ཚུ་ལུ་ཕན་ཐོགས། དེ་ལས་ང་བཅས་ར་གི་ཚོང་ལམ་ལུ་ཡང་ཏེ་ང་བཅས་ནང་འཁོད་ནང་ལས་ར་ཚོང་ལམ་བཏོན་ཚུགས། འབདཝ་ད་ལུ་ཕྱི་ཁ་ལས་ནང་འདྲེན་ནི་འབད་མི་དགོ། སྤུས་ཚད་ང་བཅས་ར་གི་ནང་ན་ལས་དྲགཔ་ད་ཏེ་ཁེ་ཕན་འདི་སྦོམ་སྦེ་ཡོད། དེ་འབདཝ་ད་ཏེ་ཨ་ནི་ད་ལྟོ་ནཱ་གིས་དྲི་བ་ནང་བཀོད་གནང་དོ་བཟུམ་སྦེ་འབྲེལ་བ་ཡོད་མི་གི་བཙུགས་སྡེ་ཚུ་གི་ཁ་ཐུག་ལས་ཨ་ནི་རྒྱབ་སྐྱོར་འདི་འབདན་ཏེ་མིག་ཏོ་ཐམ་བཙུམ་སྟེ་སྦེ་ར་འདྲོག་ནི་འཚེར་ནི་མེད་པར་འདི་གུ་རྒྱབ་སྐྱོར་འདི་གནང་དགོཔ་འདི་ཐད་རི་བ་རི། འདི་མེད་པ་ཅིན་ཏེ་ང་བཅས་བསིལ་མཛོད་ནང་བཙུགས་ཡོད་མི་གི་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་འདི་ཏེ་ནཱ་གིས་ད་མོ་མ་བཏབ་ལས་དོན་ཐོན་དོ་བཟུམ་སྦེ་ར་ཨིན་མས། ཏེ་འདི་བཙོང་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ཏེ་ལཱ་ཁག་འདི་བཏང་འོང་ཟེར་ར་མནོཝ་མས་ལགས། ད་ཅི་ནཱ་བཟོ་རིག་དཔོན་གྱིས་གསལ་གནང་དགོ་ནི་མས་ལགས། ད་མ་པ་བདེན་ག་མི་བདེན་ག་ཞུ་ནི་མེད། ང་བཅས་ར་མི་སེར་ལ་ལུ་ཅིག་གིས་ད་རུང་ལོ་རྒྱུས་འདྲཝ་མ་འདྲཝ་སླབ་མི་རེ་གོ། དེ་ལས་ལ་ལུ་ཅིག་ང་བཅས་ར་མི་སེར་སོ་ནམ་པ་འབད་བའི་སྒང་ལས་མནོ་བྱ་ཆུང་མི་སྒང་ལས་ཏེ་བདེན་འཛིན་རིག་ནི་མང་སུ་ཅིག་གིས་སྦེ་འགྱོ་ཡོད་པའི་སྒང་ལས་ཏེ་ད་དོགས་པ་ཆགས་ནི་མང་སུ་ཅིག་སྦེ་ཐོན་པས་སྨོ་ཤིག། ཨ་ནི་འབདཝ་ད་ལུ་བསིལ་མཛོད་ཁང་ནང་ལུ་བཞག་པའི་སྒང་ལས་ཅ་ལ་འདི་ཚུ་ཨ་ཙི་ཡུན་རིངམོ་སྒང་ལས་དྲོ་ཡལཝ་མས་ཟེར། དེ་ལས་དེ་ནང་ལས་བཏོན་མི་སྒང་ལས་མེདཔ་ཆུ་འཇམ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཕར་བཙོང་ནི་ནང་ལུ་ཨ་ཙི་ཙི་ཏེ་ད་ཁོང་ག་འབད་མི་འདི་ཉུང་སུ་ཅིག་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་ལས་བརྟེན་ཞིན་ན་སྦེ་བསིལ་མཛོད་ཁང་གདམ་ཁ་རྐྱབ་མི་འདི་ཏེ་ཉུང་སུ་ཅིག་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་རེ་ཤེས་ནི་འདུག། ད་འདི་བདེན་ག་མི་བདེན་ང་གིས་ཞུ་ནི་མེད། ནཱ་གིས་མཁྱེན་དོ་གསུང་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་གཞི་རབ་བྱུང་འདྲཝ་ཅིག་འབད་བ་ཅིན་ཏེ་མ་དངུལ་རེ་འདྲཝ་ཅིག་འབད་བ་ཅིན་ང་བཅས་རི་ཕི་ཇི་རེ་ཊར་བེན་ཟེར་ཞུ་ཡི་ལགས། ཨ་ནི་ཅིག་མཁོ་སྒྲུབ་གནང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཡང་ཕན་ཐོགས་ལགས། ཨིན་རུང་ཡང་ད་ལྟོ་སྐབས་ཅིག་ལུ་བ་ཇེཊ་ཡང་མིན་འདུག་ལགས། འཆར་དངུལ་ནང་ལས་ཚུད་དེ་མེད་ལགས། མ་དངུལ་ཡང་མིན་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཧར་བེསཊ་ལས་ཡར་མི་སེར་གྱི་ལོ་ཐོག་ཧར་བེསཊ་འབད་ཞིནམ་ལས་སྨོ་ཤིག་ལགས། ཐོན་སྐྱེད་འདི་འབག་འོངམ་ད་ལུ་ལེགས་ཤོམ་སྦེ་ཏེ་རི་རུ་མེདཔ་འདྲཝ་ཅིག་འབད་བ་ཅིན་ད་བསིལ་མཛོད་ཁང་ནང་ལུ་བཙུགས་ཞིནམ་ལས་ཏེ་ཟླ་ངོ་ཀ་ཀོ་ཅིག་འདི་ཐུབ་ཚུགས་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཨ་ནི་ནང་ལུ་གཅིག་དང་གཉིས་ཀེ་བ་ལུ་དཔེ་ཆ་དགོ་པས། ག་དེམ་ཅིག་སྦེ་རི་ཚུགསཔ་འདྲཝ་ཅིག་འབད་བ་ཅིན་གཞན་ཚུ་རི་ནི་གི་དཔེ་སྲིད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ཀྱི་ཨིན་ཅརཇ་ཏེ་ལྟ་རྟོག་འབད་མི་ཏེ་དབྱེ་ཞིབ་རྐྱབ་མི་འདི་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་སྐབས་ཐོག་ཅིག་ང་བཅས་ཀྱིས་ད་ལིསཊ་ནང་བྱིན་མས་པ་ལགས། ཨ་ནི་འབདཝ་ད་ལུ་ད་ཕར་བདག་འཛིན་འཐབ་ནི་གི་འགན་ཁུར་འདི་མི་སེར་ལུ་ར་ཕོག་ཟེར་ཞུ་ནི་ཨིན་ལགས། ཕར་ཁོང་ང་འབད་ཞིནམ་ལས་ཕར་བཅོལ་མི་ར་ཕོག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ལེགས་ཤོམ་སྦེ་ར་བདག་འཛིན་འཐབ་འདྲཝ་ཅིག་འབད་བ་ཅིན་འདི་བསིལ་མཛོད་ཁང་གི་ཏེ་ཅ་ནམ་ཚོད་བསྲེ་འབད་རུང་འདྲ། སྒོ་ནོར་གྱི་རིགས་མར་དང་དར་ཚི་འབད་རུང་འདྲ། ཤ་འབད་རུང་འདྲ། མེདཔ་འགྱོ་བའི་གི་དཔེ་མི་སྲིད་ཟེར་ཞུ་ནི་ཨིན་ལགས། ལགས་ལགས། ལགས། དུམ་གྲ་ཅིག་ནཱ་ཁ་སྐོང་སྦེ་ཞུ་བ་ཅིན་ལགས། ད་གཙོ་བོ་ར་ནཱ་ད་ང་བཅས་ར་ཀོལཌ་སི་ཊོར་ནང་བཙུགསཔ་ད་ལུ་ཅ་ལ་གི་ད་ང་བཅས་ཟཝ་ད་གི་བྲོཝ་འདི་ཡལ་མི་འགྱོ་ག་ཟེར་སྤུས་ཚད་འདི་དུམ་གྲ་ཅིག་མེདཔ་མི་འགྱོ་ག་ཟེར་བའི་གི་ཏེ་དྲི་བ་འདི་དུམ་གྲ་ཅིག་དགབ་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཏེ་མ་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་པ་ཁྱོད་ར་གིས་ག་དེ་ཅིག་མཁྱེན། ད་ལྟོ་ཀོལཌ་སི་ཊོར་འདི་ཚུ་བསིལ་མཛོད་ཁང་འདི་ཚུ་ད་ལྟོ་བཟུམ་སྦེ་སྦོམ་སྦེ་གཞི་བཙུགས་འབད་དེ་སྦེ་ཏེ་འདི་ནང་ལུ་ད་ང་བཅས་སོ་ནམ་གྱི་ཐོན་སྐྱེད་ཚུ་འབད་རུང་འདི་ནང་བཙུགས་ཏེ་ཤུལ་ལས་འདི་ནང་ལོག་བཏོན་ཏེ་སྦེ་ང་བཅས་ར་ཚོང་ལམ་ནང་ལུ་བཏང་མི་གི་འདི་ད་ལྟོ་གནམ་མེད་ས་མེད་ཐོན་ན་མ་ཐོན་ལགས། ད་ནི་འགོ་དང་པ་བཟུམ་ཅིག་འོང་ནི་ཨིན་མས་མནོཝ་མས་ལགས། ཏེ་ད་ནི་འབདཝ་ད་ལུ་ཏེ་ད་ང་ར་བཟུམ་ཅིག་ལུ་འབད་དེ་འབད་རུང་ང་གིས་ཐད་ཀར་དུ་དེ་སྦེ་འབད་བའི་གི་ཉམས་མྱོང་འདི་མེད། ཨིན་དེ་འབད་རུང་ང་ར་གིས་ད་རྣ་རྒྱུན་སྦེ་བལྟཝ་ད་ལུ་རོགས་རྒྱ་གར་རྒྱལ་ཁབ་ནང་ལས་ཕར་ཀེ་བ་འདི་ཚུ་ཧ་ལམ་ཟླཝ་གསུམ་བཞི་ལྔ་སྦེ་ཏེ་མར་ཀོལཌ་སི་ཊོར་ནང་བཙུགས་དེ་ལས་ལོག་སྟེ་སྦེ་མར་ཀེཊ་ནང་བཏོན་མི་གི་སྲོལ་འདུག་ལགས། ད་ནི་འབདཝ་ད་ལུ་ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་སྤུས་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་ཐད་ཀར་དུ་བཙོང་མི་དང་འདི་གི་བར་ན་ཁྱད་པར་དུམ་གྲ་ཅིག་འདི་འདུག་ཟེར་མི་གིས་ཏེ་དེ་སྦེ་ར་སླབ་ཨིན་མས། ཏེ་ང་བཅས་ར་གི་ནང་ལུ་འདི་གི་ཏེ་ཁྱད་པར་དུམ་གྲ་ཅིག་འདི་མི་ཆགས་ག་ཟེར་དེ་སྦེ་ར་མནོ་དོ་ཞུ་ནི་ལགས། ཨིན་རུང་ཏེ་བདེན་ཚིག་ག་དེ་སྦེ་འདུག་ག་ད་རེས་ཀྱི་ནང་ལུ་ང་བཅས་ཀྱིས་ལག་ལེན་འཐབ་ནི་གི་གོ་སྐབས་ཐོབ་པ་ཅིན་ཏེ་མར་ཀོལཌ་སི་ཊོར་ནང་མ་བཙུགས་པར་ཡོད་མི་གི་མཐུན་རྐྱེན་གྱི་སྤུས་ཚད་འདི་བྲོཝ་ག་དེ་སྦེ་འདུག་ག་དེ་ལས་འདི་ནང་བཙུགས་ཏེ་སྦེ་བཞེས་མི་གི་བྲོཝ་འདི་ག་དེ་སྦེ་འདུག་ག་འདི་ང་བཅས་ར་གིས་ཏེ་ངོ་མ་སྦེ་ཏེ་བརྟག་དཔྱད་འབད་ནི་གི་གོ་སྐབས་ཅིག་ཐོབ་ནི་མས་ཟེར་ཞུ་ནི་ཨིན་ལགས། ལགས། ད་ང་མཇུག་སྦེ་ནཱ་ལས་ར་བསྡུ་ད་གེ། ད་ང་གིས་དམིགས་བསལ་གྱིས་མེན་པར་ཞིན་ན་ད་རེས་ང་བཅས་ར་དེ་བཟུམ་གྱི་མཐུན་རྐྱེན་འདི་ཚུ་གཙོ་བོ་ར་མི་སེར་སོ་ནམ་པ་འདི་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་སྦེ་དེ་ལས་ད་རེས་ཀྱི་ལས་རིམ་འདི་མི་སེར་སོ་ནམ་པ་འདི་ཚུ་གི་ཁག་ཆེ་བའི་གི་གནད་དོན་ཅིག་སྦེ་ཏེ་དེ་སྦེ་མཁྱེན་དགོཔ་ཅིག་འབདཝ་ལས་བརྟེན་ཏེ་སྦེ་མི་སེར་ཚུ་ལུ་ཁག་ཆེ་བའི་གི་ཚིག་རེ་རེ་གཉིས་རེ་ལུས་ཏེ་ཡོད་པ་ཅིན་ང་སྐར་མ་གཅིག་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་འདི་ད་ང་བཅས་གསུང་གྲོས་གནང་དགོཔ་ཚུ་ག་ར་གནད་དོན་ཁག་ཆེ་ཏོག་ཏོ་ཚུ་ང་བཅས་ར་བསྟུན་གྲོས་འབད་ཚར་ཡི། ནཱ་ལུ་འབད་ཚར་ཡི། ཨིན་དེ་འབད་རུང་ད་མི་སེར་གྱིས་མཁྱེན་དགོཔ་འདི་གཙོ་བོ་ར་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་བསིལ་མཛོད་ཁང་གཉིས་ཏེ་མར་ང་བཅས་གསར་སྤང་རྫོང་ཁག་ནང་ལུ་གཅིག་དབང་འདུས་རྫོང་ཁག་ནང་ལུ་གཅིག་འདི་གྲ་སྒྲིག་སྦེ་འགྱོ་སྟེ་ད་ལག་ལེན་འཐབ་ཆོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི། འདི་ནང་ལུ་ང་བཅས་འཛིན་སྐྱོང་འཐབ་མི་ཚུ་ཡང་འདི་ནང་བཙུགས་ཏེ་སྦེ་ཡོད། ད་ཁྱོད་ར་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་འབྲེལ་བ་འཐབ་ཞིནམ་ད་སྦེ་ཏེ་ཞབས་ཏོག་འདི་སྤྱོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་ད་རིས་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ནང་ལུ་ང་བཅས་ར་མི་སེར་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་འདི་ཏེ་སོ་ནམ་གྱི་མཐུན་རྐྱེན་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་པའི་གི་དུས་ཚོད་འདི་ལུ་བཙོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཕྱི་ཁར་བཙོངམ་ད་གོང་མ་ཐོབ། ནང་ན་བཞག་ཚུགས་མེདཔ་འདྲཝ་ཅིག་འབད་བ་ཅིན་ཏེ་ད་དཀའཝ་སྤྱད་དེ་སྦེ་འབད་བའི་གི་གྲུབ་འབྲས་འདི་འབྲས་བུ་འདི་ཚུ་ཏེ་འཕྲོ་བརླག་མ་འགྱོ་བར་ཞིན་ན་ལུ་ས་བཞག་ཞིན་ན་སྦེ་ལོ་དཀོན་པའི་དུས་ཚོད་ལུ་བཙོང་ནི་གི་ཐབས་ཤེས་ཅིག་འདི་ཏེ་ཀོལཌ་སི་ཊོ་རེཇ་ང་བཅས་ཀྱི་བསིལ་མཛོད་ཁང་འདི་མས། ད་བསིལ་མཛོད་ཁང་འདི་ཚུ་ག་ཏེ་ག་ཏེ་ར་རྐྱབ་སྟེ་ཡོདཔ་ཨིན་ན། འདི་ནང་ལུ་ཏེ་སྤྱོད་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཚུ་ག་དེ་སྦེ་ཡོདཔ་ཨིན་ན། དེ་ཅིག་གསལ་ནི་གི་དོན་ལུ་སྦེ་ང་བཅས་ཀྱི་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་ཁོང་ར་བཟོ་རིག་འགོ་དཔོན་གཉིས་ནཱ་བྱོན་ཞིན་ན་སྦེ་ཏེ་ཁོང་དང་གཅིག་ཁར་ལུ་དོགས་སེལ་འབད་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཞབས་ཏོག་མཐུན་རྐྱེན་སྤྱོད་ནི་གི་ཐུགས་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་འབྲེལ་བ་འཐབ་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་ཟེར་སླབ་སྟེ་འབད་རུང་ཚོང་འབྲེལ་གྱི་དོན་ལུ་མེན་པར་ཞིན་ན་མི་སེར་གྱི་ཞབས་ཏོག་དང་ལྷན་ཐབས་ཀྱི་དོན་ལུ་འབདཝ་ལས་བརྟེན་ཏེ་སྦེ་ཕན་ཐོགས་ནི་གི་ཏེ་ཡོདཔ་ཅིག་འདུག་མནོ་བའི་གི་ཏེ་རེ་བ་ཅིག་དེ་སྦེ་ར་བསྐྱེད་དེ་གིས་སྦེ་ལས་རིམ་དེ་སྦེ་མཇུག་བསྡུ་དོ། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་མི་དང་ང་བཅས་ལས་རིམ་གྱི་གྲོས་འཛིན་པ་ང་ར་ཏེ་ང་རའི་ཆ་རོགས་ཚུ་ག་རའི་ཁ་ཐུག་ལས་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་དེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་326822 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5པའི་སྤྱི་ཚེས་16ལས་སྤྱི་ཚེས་21ཚུན་གཤམ་འཁོད་ཀྱི་འགྲུལ་རྟགས་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆུམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆུམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆུམ་འདི་Food and Agriculture Organization གིས་གནམ་གཤིས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆུམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁར་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁར་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་བརྔོ་བཟའ་དགོ་རུང་ཕྱེ་བསྲེ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་CSI ཨོ་སྒོ་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་ Kuzuzangpo, you're watching BBS News with Kezang Wangmo. In the headlines, the sixth Pay Commission submits report to the cabinet. Prime Minister says cabinet yet to review the report. Waste issues along the trail to Laya becoming a concern. And children in Zhemgang take part in the Kids Athletics Day for the first time. The sixth Pay Commission, led by the former chairperson of the Druk Holding and Investments, Tashi Ugyen Tshewang, submitted its pay revision recommendation report to the cabinet on Thursday. According to Prime Minister Doctor Lotay Tshering, the cabinet has yet to discuss on the report. According to Article 30 of the Constitution, the Pay Commission shall recommend to the government revisions in the structure of the salary, allowances, benefits and other emoluments of the Royal Civil Service, the judiciary, the members of parliament and local governments, the holders and the members of constitutional offices and all other public servants with due regard to the economy of the kingdom and other provisions of the Constitution. For nearly four decades, the Royal Bhutan Police Canine Unit has been on the front lines of tracking down criminals. From drug busts to highway checks, the highly trained dogs are always ready to serve and protect. Our reporter Namgay Dem finds out more about these crime-fighting canines and their role in keeping the country safe. With a total of 45 highly trained dogs, the canine unit is instrumental in detecting drugs, weapons, and explosives. The unit comprises 43 Labrador Retrievers and two German Shepherds. While 28 dogs have completed training, 16 are currently undergoing training. For now, we have a canine unit which we are utilizing to the best use in our country, especially on the drug issues and drug cases, and of course for explosives, and then of course for the criminal tracking also. We are making best use of it, and we are reaping the fruits of that use also. And drugs are helping a lot in solving several such cases on the drugs, criminals, and explosives. The dogs are used at integrated checkposts, highway checking, night patrolling, and wherever crime scenes occur. Currently, the unit operates in Thimphu, Phuentsholing, Paro, Gelephu, Samtse, and Samdrup Jongkhar. The RBP is planning to expand its reach to more districts by improving the service across the country. We are trying to make our handlers and trainers more efficient and capable, and even our dogs. We are evaluating everything so that we can make them the best in the use of tracking the criminals and drug cases. So just now we are having a little bit of, you know, shortage in the space, and we are looking for a training ground where we can have a proper training ground, and we are looking into it, and we will have it shortly. For now, the dogs are trained at Chamgang Canine Training Center. The dogs are imported from Thailand and India. Namgay Dem, BBS News. Despite numerous challenges faced during the pandemic, the construction of the mega dry port at Pasakha in Phuentsholing is on track. As of now, almost 45% of the works are complete. Officials are hopeful that the dry port will be fully functional in the next 2 years. The mega dry port at Pasakha is being constructed on an area of more than 15 acres near the Pasakha Industrial Estate. The construction began in October 2020. The project is divided into four phases. The first two phases are completed, which includes construction of boundary walls and approach road linking the highway and the project site. Works on the third phase, which involves refilling the project area, is underway. Phase 4 ནང་འབད་བ་ཅིན་ནི་ང་བཅས་ཀྱི་like infrastructure, like warehouses. In phase 4, there will be construction of all the infrastructure like warehouses and administration buildings. After the pandemic, all the project works are going smoothly. Looking at the current progress, we can complete the project on time. ད་ལྟོ་གི་པོརོ་གརེསི་ལྟ་འབད་བ་ཅིན་ནི་ང་བཅས་ཀྱིས་ཊར་གེཊ་སེཊ་འབད་མི་ནང་འདི་ཀམ་པི་ལིཊ་འགྱོ་འོང་ལགས། The project manager said that they are targeting to complete 50% of the entire project by next month. The mega dry port is expected to address many issues like processing of import and export, transshipment of cargoes, and improve logistical facilities. The project is expected to complete by the mid of 2026. It is being constructed at a cost of 1.2 billion ngultrum. For Kinley Dem in Phuentsholing, this is Sherab Dorji, BBS News. The picturesque Laya Gewog in Gasa lies secluded among the mighty Tsandagang, Masagang and Gangchentag mountain peaks. But despite its remoteness and behind its secluded beauty, Laya is grappling with the same global issue, waste. In an effort to reduce waste along the trail to Laya, a cleaning campaign was organized yesterday. With visitors from both within and outside the country to Laya increasing every year, the people of Laya and the Gewog administration are finding it difficult to manage waste. The Laya Gewog administration, in collaboration with civil servants, Desuups and Layaps, carried out a day-long cleaning campaign from the Laya Gewog Center to Tongchudra. Tongchudra, the nearest road point, is about 4 hours' walk from the Laya Gewog Center. The group of over 300 people collected some 400 sacks of waste along the trail. The cleaning campaign will be an annual affair henceforth. Talking to BBS, the Laya Gup Tshewang has reminded locals and visitors to take care of their waste. He said that violators will be dealt with according to the Waste Management and Prevention Act of Bhutan. For Changa Dorji in Punakha, Namgay Dem, BBS News. The local leaders in Trashigang are asking for a fire brigade in Rangjung town to cater to any fire emergencies for eight gewogs in Upper Trashigang. At the moment, the firefighting service comes from Trashigang town, which is about 18 kilometers from Rangjung. The local leaders raised the issue during the recently concluded Dzongkhag Tshogdu. The district has only two firefighting trucks. The two firefighting trucks are based at the Trashigang police station. The gewogs which will benefit from a fire brigade in Rangjung town are Merak, Sakteng, Phongme, Radi, Shongphu, Bartsam and Bidung. These gewogs are between 18 to 50 kilometers distance from the Trashigang police station. ང་བཅས་རང་བྱུང་ཟེར་མི་འདི་ད་རུང་ཡང་ཡན་ལག་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ། Rangjung is our satellite town, and we have a small town there. So if we have a firefighter vehicle in Rangjung town, people of eight gewogs will be benefited if there are any fire incidents. As fire-related incidences are increasing every year, our people can receive immediate service. གོ་སྐབས་ཅིག་ཏེ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཐད་ཀར་དུ་སྦེ་ཏེ་ས་གནས་འདི་ཁར་ལུ་ཏེ་མཐུན་རྐྱེན་འདི། We cannot say when such disasters will occur, so if we have fire brigade nearby, we might be able to control the fire on time. That is why we have put the matter for discussion. མཉམ་རུབ་ག་ར་ཏེ་གསུང་གྲོས་དེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་མར་རྫོང་ཁག་ལུ་སྙན་ཞུ་ཕུལ་འབདཝ་ད་ལུ་ནཱ་མར། We informed the district and the police about fire incidences, and they did provide us with the firefighting vehicle. However, as it is located far away from here, by the time the vehicle reached the incident site, we cannot save anything. ཏེ་དུམ་གྲ་རེ་ཏེ་ཐོབ་མ་ཚུགས་པའི་དཀའ་ངལ་ཨ་ནེ་སྦེ་བྱུང་ཡི་ཟེར་ཞུ་ནི་ལགས། The Trashigang Police Superintendent says the two firefighting trucks are kept on standby for any emergencies in the zone. He added that services are provided as and when required to other gewogs. The police superintendent said that due to budget constraints, a firefighting truck cannot be sent to Rangjung immediately. He added that preventive measures like proper electrification of houses and correct usage of heating appliances should be done to prevent house fires. He also said that every household and shops should have fire extinguishers and that the police is willing to provide hands-on training on fire preventive measures and usage of fire extinguishers from time to time. The Dzongkhag Tshogdu decided to write to the concerned authority regarding the need for an additional firefighting truck in Trashigang. In the past 2 years, Trashigang district recorded 11 forest fires. Similarly, four houses were gutted by fire between last year and this year. For Sonam Dargay in Trashigang, Sherab Dorji, BBS News. In some exciting development in agriculture in Zhemgang Strong Gewog, the farmers of Takabi, Tama and Berthi have been facing a major struggle for years due to inadequate irrigation water. But a new climate-resilient irrigation channel is nearing completion and is expected to solve the water woes for good. Every year, acres of paddy field in Takabi village go dry. Farmers have been depending on the stream water to irrigate their fields. However, with the water being small and several distribution points along the channel, it has been causing irrigation water shortage. But now, the new irrigation project will distribute water to all the fields, providing great relief for the farmers. This time, we are told that the water will be distributed to all the fields. There are a few households out there who want to revive their paddy cultivation. It will be a great relief for us with this new irrigation project. But it would have been better if both old and new irrigation channels could be joined together for more water supply. Looks like Yangdi Gangshu irrigation water is meant for those with paddy fields, but for people like us who have small fields, the irrigation water from the project is going to benefit other crops. It will boost local vegetable cultivation. If this irrigation water construction is successful, it would immensely benefit us. The people of Takabi will be able to increase agricultural production. We have had a severe water shortage, and as a result, we have not been able to boost our production. The construction of the 4-kilometer long irrigation channel from Yandigang to Takabi is almost complete. The construction work began early this year and is expected to complete before the onset of the paddy cultivation season. ཨིན་ཟེར་ནི་གི་ཏེ་ཁོང་གིས་མར་བྱ་ཞིང་ཟེར་རུང་ཏེ་ཆུ་ཞིང་དང་དེ་ལས་སྐམ་ཞིང་དེ་ལས་སྙི་ཐོག་གི། Takabi has more agricultural land, including wetland, dry land, and then cash crop fields. Moreover, the landscape is plain and fertile, suitable for agriculture production. That is why we are providing them with sustainable irrigation water to grow all varieties of crops like turmeric, which is very popular in the market and farmers can make a good income from it. འོང་འབབ་སྦོམ་འབོར་ཆེ་ཏོག་ཏོ་བཟོ་ནི་གི་ཏེ་གོ་སྐབས་ཡོད་ལུགས་བརྟེན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཞུ་དོ་ལགས། The new irrigation channel, worth more than 9 million ngultrum, is funded by the Green Climate Fund. Once complete, it will benefit about 55 households and irrigate over 60 acres of land. This new development brings hope to the farmers of Takabi and surrounding villages, who will now have the necessary resources to boost their agriculture production. For Pema Samdrup in Zhemgang, Namgay Dem, BBS News. More than 130 students from seven rural schools in Zhemgang gathered at Bulli Central School to mark the Kids Athletic Day yesterday. The day encourages schools to give children the chance to participate in athletics, be active, and learn new physical skills. For many of these children, it was the first time they had access to such an event. At first, they seemed hesitant to move around the playground, but that did not last long. After just a few hours of interaction with their new friends, the children were already running, jumping, and having the time of their lives. It was an entirely new experience for many of them and were grateful for the opportunity. We are very happy to come here. The feeling is surreal. The event is an opportunity for us to explore and play. Rotation through this subject. According to the District Education Office, they are aiming to use the power of athletics to inspire children to be more active, develop their skills and confidence, and to connect with sports and physical activity for life. Program is the perfect blend of education, exposure, and our children to take active sporting activities in their schools. And in future, we are committed to make this event happen yearly through the knowledge gained today, and we would like to improvise the materials that we have seen used today in this program. Grassroots level གི་པོ་རོ་གརམ་ཨིན། This is a grassroots level program. If the school could focus to organize such events, it will benefit our children in keeping their bodies and minds healthy. Even after the completion of their studies, they can continue and easily participate at higher level of athletics. The District Education Office, in collaboration with the Bhutan Amateur Athletics Federation and Bulli Central School, organized the event for the first time in the district. For Pema Samdrup in Zhemgang, Sonam Pem for BBS News. Now in sports, it was another day of goal fest in the ongoing Women's National League qualifiers. RTC Women's FC took full advantage of the home ground as they put 19 goals past a hapless Gelephu City Women's FC. RTC Women's FC scored 10 goals in the first half before adding another nine goals by the end of the match. This is the fourth match of the Women's National League qualifiers. A total of 28 league matches will be played. Next weekend, Ugyen Academy Women's FC will host Transport United in Punakha on Saturday, while Thimphu Women's FC will travel to Samtse to play Samtse Women's FC on Sunday. Nine teams are battling it out at the Jigmethang Cricket Ground in Dechencholing, Thimphu to win the Bhutan T20 Smash 2023. This is the first time the T20 League is hosting 40 matches. Apart from winning the league, players have a grand prize in sight, a spot in the senior men's team to play the T20 World Cup qualifiers in July in Malaysia. The nine teams have players from Thimphu, Samtse, Punakha and Paro. At the end of the league round, the top teams will qualify for the semi-finals. Currently, SKD All Stars, Paro Blue Moon, Dragon Strikers and Druk Chargers are occupying the top four spots. མངམ་ཨ་ནི་40མེཆ་ག་ཅི་སྦེ་ཨ་ནི་འབད་སྨོ་ཟེར་བ་ཅིན་ང་བཅས་ཨ་ནི་ICC གི་ཨ་ནི་ང་བཅས་ཀྱི་ཀྲའི་ཊི་རི་ཡ་ནང་ཚུད་དགོ་ཡོདཔ་ལགས། ཨ་ནི་ག་ཅི་ལོ། We have to conduct 40 matches because we had to fulfill the ICC criteria for playing tournament matches. Then, through league matches, the players will gain experience. Thirdly, each team will have to play eight matches, which will help us select players for the national team. Main thing འདི་ང་བཅས་ཀྱི་ཨ་ནི་སི་ནི་ཡར་གྱི་ནེ་ཤ་ནཱལ་ཊིམ་སེ་ལེག་ཤཱན་གྱི་དོན་ཨིན། Since the players include students and working adults, all matches are played on weekends. Yesterday, Paro Blue Moon defeated Dantak 11 by 42 runs in the morning match. In the afternoon, SKD All Stars beat Team Academy by 158 runs. Players say the biggest challenge yet remains the facilities available for the players. This tournament is really going to help Bhutan cricket because we are already seeing a lot of young talents coming up, and which, you know, if Bhutan cricket keeps organizing like this kind of tournament, you know, each time they organize, there are like 10 good players, those who come up, you never know about. So I think this tournament was a fruitful one. But having said that, the facilities has to improve. That is there. But if everything is there, I think sure Bhutan cricket will do well. In today's matches, Druk Chargers defeated Team Academy by 78 runs in the morning. In the afternoon, the match between Paro Blue Moon and Hits Karwa was abandoned due to rain. The final will be held on the 25th of June. For Singye Dema, Sonam Pem for BBS News. Now a recap of our main stories. The sixth Pay Commission submits report to the Cabinet. Prime Minister says Cabinet yet to review the report. Waste issues along the trail to Laya becoming a concern. And children in Zhemgang take part in the Kids Athletics Day for the first time. In the weather forecast, the weather tomorrow is expected to be mostly cloudy with light rain and gusty wind over the country. Similarly, Tuesday and Wednesday are expected to be cloudy with light rain expected over the country, with light to moderate rainfall likely over southeastern region. Thunderstorms with lightning and gusty wind are likely over isolated places of the country during the same period. Gusty winds in the southern parts of the country may cause potential impact. And this is the end of today's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Langchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and test at the following Regional Revenue and Customs Office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications and valuation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the head Customs and Excise section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. in the documentary Intangible Cultural Heritage of Bhutan by the National Library and Archives of Bhutan appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty the King and Her Majesty the Gyaltsuen attends the coronation of His Majesty King Charles III and Queen Camilla. National Council elects Chhukha MP Sangay Dorji as its new NC chairperson. And mental health of students studying abroad becoming a concern. His Majesty the King and Her Majesty the Gyaltsuen attended the coronation of His Majesty King Charles III and Queen Camilla of the United Kingdom in London on 6th May. King Charles III was crowned King of the United Kingdom and other Commonwealth realms in an ancient ceremony. Queen Consort Camilla was crowned Queen alongside the King. Royals and heads of states from across the world attended the ceremony. A reception was hosted by King Charles at Buckingham Palace on 5th May for foreign royals and dignitaries. King Charles III ascended to the British throne on September 8th, 2022. As Prince of Wales, King Charles visited Bhutan in 1998. The European Union and Bhutan signed a grant agreement of 9.3 million euros on 5th May at the 11th Bhutan EU Annual Consultation Meeting. The financial agreement is to strengthen good governance and digitalization in Bhutan. This is part of a 7-year program from 2021 to 2027. The European Union's Deputy Director General said that Bhutan's graduation from LDC is a big success and assured the European Union's continued support. You have seen that Bhutan has used very well all our development assistance. Is one of the country that we consider has been the best in making the best use of every euro that we have provided as a development assistance to achieve such an important objective like a graduation. So we wish all the best now that Bhutan is in the middle of this transition and reforms, and that's why we wanted to stay. We know that Bhutan will still need some support in the transition, and we are very keen and very happy to continue to be one of the major development partners. The country's total public debt has increased by over 2.5 billion ngultrum in the first quarter of this year, according to the Finance Ministry's Public Debt Situation Report. The total public debt as of 31st of March is over 267 billion ngultrum. The debt comprises of an external debt of over 240 billion ngultrum and domestic debt of almost 27 billion ngultrum. Despite elevated levels of public debt, the report states that the overall risk of the debt is deemed manageable and external debt distress is considered moderate. The total public debt increased by over 2.5 billion ngultrum from the preceding quarter in December 2022. The external debt increased by over 3 billion ngultrum, while the domestic debt declined marginally by 650 million ngultrum. Of the total external debt of over 240 billion ngultrum, almost 170 billion is hydropower debt. The hydro debt comprises the total debt of six hydropower projects of Mangdechhu, Punatsangchhu 1 and 2, Nikachu, Dagachhu and Basochhu. The non-hydro debt stood at over 73 billion ngultrum, constituting over 30% of the total external debt. The Public Debt Policy 2016 requires non-hydro debt stock to be within 35% of GDP during a 5-year plan period. The current number stands at 31.5%. According to the report, a significant portion of external debt is on account of hydropower projects, which is deemed commercially viable with a secured export market in India. The report also states that over 90% of the hydro debt is Indian rupee denominated, which does not pose any exchange rate risks due to Bhutanese currency ngultrum being pegged one to one with the Indian rupee. As for the 26.55 billion ngultrum domestic debt, 14 billion is for RGOB bonds, which has 3, 7, 10 and 12-year maturity periods, and almost 12 billion is for short-term treasury bills. The government also has government-guaranteed outstanding loans of over 5 billion ngultrum. Sherab Dorji, BBS News. Chukha MP Sangay Dorji is the new National Council chairperson, and Dagu Tseringla, the MP of Haa, has been elected as the deputy chairperson. They were elected on Wednesday. The new elected National Council members officially joined office on the same day. Four National Council members, Sangay Dorji from Chukha, Sonam Topgyal from Trashigang, Tshering Wangchen from Mongar and Ugyen Tshering from Paro ran for the post of chairperson. Sangay Dorji won with 13 out of 25 votes. Similarly, the post of deputy chairperson was contested by Dago Tsheringla from Haa, Kelzang Lhundup from Lhuentse, Namgay Dorji from Punakha, and Sonam Tenzin from Trashiyangtse. Dago Tsheringla from Haa won with nine votes. Earlier this morning, the newly elected National Council members took the oath or affirmation of office in accordance with the Constitution of Bhutan. Chief Justice of Bhutan, Chogyal Dago Rigsel, administered the ceremony. They also signed the pledge of non-affiliation to political parties as per the rules of procedure of the National Council of Bhutan. Karma Samten Wangda for BBS News. The Royal Bhutan Police has recorded almost 2,500 domestic violence cases in the past 5 years. According to the police, despite the increasing trend over the years, the numbers are not alarming. The police is working closely with Renew, a civil society organization, to provide services to domestic violence survivors, apart from instituting women and child protection units across the country. According to records maintained by the RBP's eight divisions across the country, 2,481 domestic violence cases were reported from 2019 till the end of March this year. 2019 recorded 421 cases, 2020 saw 476 cases, while 2021 and 2022 saw 574 and 817 cases reported respectively. The first 3 months of this year alone saw 193 cases reported. The Royal Bhutan Police has separate women and child protection units and desks across the country to receive domestic violence related cases. According to the Deputy Chief for the RBP's Crime and Operations Division, Colonel Pasang Dorji, women and child protection units are open in Thimphu, Paro and Phuentsholing, since these districts have the highest number of domestic violence cases. Similarly, other districts have women and child protection desks. The Women and Child Protection Desk will also be instituted in the districts which do not have them. According to the Colonel, these units and desks will also look after domestic violence cases where men are the victims. The RBP sends domestic violence cases to Renew for shelter and counseling services if needed. The RBP also receives domestic violence cases from Renew. The police sends mentally disturbed survivors to trained counselors in Renew and the National Commission for Women and Children. The cases involving children are also referred to trained counselors in hospitals and schools. According to Renew, the increasing number of cases is a good sign, since it shows that people are coming forward to report and avail themselves the support services on offer. Renew says most cases go unreported. According to Renew, they first see if the case is of criminal nature, which is forwarded to the police. If the case is not of criminal nature, Renew starts mediation and intervention, which includes counseling and support services. Renew has community service centers in Phuentsholing, Tsirang, Paro, Punakha and Bumthang. Other districts have trained counselors who can give the support services. With camera person Thinley Norbu, Tashi Yangden, BBS News. With the border gates now open, drug trafficking cases are on the rise in Phuentsholing. According to records with the police, Phuentsholing recorded more than 200 drug cases since the border opening in September last year. This is double the cases recorded before the borders reopened. According to the police, nearly 18 of those involved in drug cases are students. Last year, prior to the border opening, only two students were involved in drug-related cases. Spasmoproxyvon Plus, also known as SP Plus, is still the most abused pharmaceutical drug. Records with the Phuentsholing police show that nearly 20,000 capsules were seized between September last year and April this year. According to the police, people are taking advantage of the rules and regulations that allow a certain quantity of narcotic and psychotropic substances with medicinal value. The police added that people trafficking drugs are mainly caught at the check post during random and sudden frisking and tip-offs. Meanwhile, Phuentsholing police recorded more than 330 cases, including battery, substance abuse, and illicit trafficking, among others, between January and April this year. Substance abuse is the leading criminal offense, followed by illicit trafficking of narcotic drugs and psychotropic substances. According to the police, they are intensifying patrolling to reduce such cases in the country. For Kinley Dema in Phuentsholing, Karma Samten Wangda, BBS News. With the Ministry of Education and Skills Development reinstating board examinations for classes 6 and 8, parents of students with special needs are worried the decision has put undue pressure on their children. But the ministry says special arrangements have been made to accommodate SEN students to sit for board exams. Is blue. Blue. Yes, good job. Although help is provided by the Education and Skills Development Ministry to ensure students with special needs appear for the board examination to get certificates, parents are doubtful the move will be of any benefit. ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ We as parents feel that our children need not necessarily sit for board exams as they cannot compete with general students. ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ Because of board exams, my child has started getting tensed. Instead of board exams, if they could be assessed based on their class performances. ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། Meanwhile, the ministry has already developed a modified curriculum and marking scheme for the students with special needs. Students falling under the severe and moderate category will not have to write board examinations. Only students in mild category will have to sit the board examinations. ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ Our school has 126 special educational needs students categorized into mild, moderate, and severe. Functional curriculum is implemented to students in moderate and severe category, whereas mild category students follow the normal curriculum and have to attend the normal examination. ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། According to the Bhutan Council for Secondary Examination and Assessments, students with special needs have to attend board examinations to get their certificates. ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་ Students with special educational needs are being provided with equal educational opportunities. ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་གནང་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ་ Students with special need attending board examinations are provided with facilities and accommodation accordingly. ཁོང་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. Today, there are 39 inclusive schools in the country catering to special educational needs students, including two institutes with over 1,000 students. For Ugyen Dorji, this is Sherab Dorji, BBS News. Livestock plays an essential part in the lives of farmers in Bhutan and the South Asia region. Outbreaks of transboundary animal diseases such as African swine fever, foot and mouth disease, Pestivirus spp. ruminans, and lumpy skin disease impact the livelihoods of farmers in the region. To support and strengthen disease control and eradication strategies through experience and information sharing, veterinary officials from South Asian countries, stakeholders, and experts from around the globe are attending the first South Asia Transboundary Animal Diseases Coordination Meeting in Paro. The five-day meeting began on 9th May. Transboundary animal diseases can rapidly spread to new areas and regions, regardless of national borders. According to experts, with globalization, the associated risk of transboundary animal diseases are increasing at an unprecedented rate, causing significant socio-economic and public health consequences. The coordination meeting in Paro discussed how the transboundary animal diseases in the region can be effectively controlled. Those diseases cross national border very easily, so collaboration among member countries is most important. International organizations like FAO and WOA jointly are working to support our member countries. Bhutan recorded 10 outbreaks of Pestis petates ruminans, a disease which affects goats and sheep, between 2010 and 2020. while in 2021, there were 27 outbreaks of foot and mouth disease. Similarly, 428 cases of lumpy skin disease was detected. Most of these cases were reported in the southern districts. Officials from the Department of Livestock say that in Bhutan, it is small-scale farmers that raise livestock, and for them, the socio-economic impact of such outbreaks is huge. We have target on PPR, small ruminant pest. We global target is to eliminate PPR from the globe by 2030. That is our global target. Okay. But FMD is more difficult to eradicate. It could be take longer. The ongoing meeting will study a way forward to control and eradicate three transboundary diseases, which are foot and mouth disease, Pestis Petites Ruminants, and lumpy skin disease. A similar meeting will be organized to combat African swine fever. For Namgay Wangchuk in Paro, Tashi Yangden, BBS News. It's normal to feel a little stressed or homesick once in a while when studying overseas. However, for MBBS students studying abroad, it has been difficult. According to the Ministry of Education and Skills Development, a few of them have been suffering from mental health issues, while one of them even withdrew from the course. To address this, the ministry conducted a two-day orientation program recently for about 70 students selected for this year's overseas scholarship program, focusing on mental health. The orientation program focused more on self-care, coping with stress, and instilling Bhutanese values. According to the Ministry of Education and Skills Development, the pandemic aggravated mental health issues in students studying overseas. Because of the pandemic, the university abroad closed, and then our students, they had to actually go on online, and then they couldn't actually adapt to the online mode of studies, and then some of them, they actually went into depressions. During the program, doctors and counselors shared their experiences and advised them on mental health. So some of the advices that I received would be practicing mindfulness, and some of my own ways, like that they recommended that you can try your own ways, like some relieve stress through playing basketball and some relieve it through reading, and reading has always been the number one option for me. Not only that, they have also, like, focused more on maintaining a healthy diet. Not only that, but talking out with people. There are ambassadors everywhere, so we can talk with the Bhutanese delegates there. Not We are oriented about the change in environment and the social and culture that we must face when we are studying in certain universities abroad. We were oriented on the change that we must face and also the responsibility and the roles that we must shoulder as a Bhutanese citizen and also as a goodwill ambassador of Bhutan. The students were advised to sleep on time, maintain healthy diet, and perform regular exercises to prepare them for any mental stress due to culture shock and workload. For Singye Dema, Tsering Deki for BBS News. With the summer just around the corner, most classrooms in schools across the southern foothills of the country have started to become uncomfortably warm. In such a situation, learning becomes challenging for both teachers and students. However, the students of Tashi Choling Primary School in Samtse District are in for a treat. With the help of the Tashi Choling Gewog administration, the school recently installed 15 air conditioners or ACs in each classroom to cope with the summer heat. Like many other schools in southern districts, Tashi Choling Primary School is prone to the summer heat. Temperature can soar up to 35 degrees Celsius or even more during the peak summer months. Each class has four fans installed and is well ventilated, but it is not enough. Students constantly request their teachers to take them outside where the temperature is much cooler. The fans are hardly of any help as they cannot cool down the classrooms. Students frequently complained about the extreme heat and asked us to take them outside. As the fans are gradually replaced by air conditioners, students are found actively taking part in their classes. Moreover, ACs are not noisy like fans. ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚེབ་ཚེ་དེ་ལས་འདྲེས་པ། Before, it was very difficult to study, especially after lunch, as it used to get very hot and we struggle a lot to cope with the heat. But now we have ACs and our classrooms are much cooler. We feel good now. ཀུན་ནུ་སེམས་ཡང་དགའ་ཏོག་ཏོ་སྦེ་ཕིལ་བས་ཟེར་ཞུ་ནི་ལགས། Feeling more fresh, and nowadays when we have AC, air conditioner, we can focus on our studies more, and we don't have to on the fans, and they won't make noise. Like, air conditioners don't make that much noise, so it will be easy to hear clearly. Besides classrooms, staff room, IT lab, library and the ECCD center were installed with ACs. ཏེ་ས་ཚེབ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་Due to the extreme heat, the quality of education was being compromised a bit. However, now that we have ACs in our school, we, the teacher and students of the school, pledge to further improve the quality of education. བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། Apart from the Tashi Choling Primary School, no other schools in Samtse are fully equipped with ACs. However, the district education sector says there is genuine need of such services and is planning to provide such services in all the schools in the district. Established in 2008 as an extended classroom, Tashi Choling Primary School today has about 200 students studying from classes pre-primary to six. This is Pasang Dorji for BBS News, Samtse. Chimi Dema, a Bhutanese para-athlete, has won a silver medal in shot put at the 5th Indian Open Para Athletics International Championship in Bengaluru. Chimi's medal-winning throw on 8th May was a new personal best of 5.71 meters in the women's shot put F40 category. Chimi's throw was just 17 centimeters short of the gold medal position. This is the fourth time Chimi has participated in an international competition. The 30-year-old made her international debut in 2019 at the Beijing Grand Prix and participated in the Dubai World Para Athletics Championship in the same year. She also competed in the 2020 Tokyo Paralympic Games. Chimi Dema is currently a first-year student at the Royal Thimphu College studying sports and health sciences. ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་སྦེ། I initially thought I would not be able to do well in the competition, but then coming here and winning a silver medal made me feel an overwhelming sense of happiness. Compared to the previous years, this competition felt much easier. However, since there were a lot of people, I got nervous and could not do well. Even though I am a student, I plan to train as much as any athlete and aspire to win medals at the Paralympic Games. Similarly, I also plan to encourage upcoming para athletes to participate in events and competitions. ཁོང་ཚུ་ཡང་དོན་དུ་འབད་བཅུག་ནི་གི་རེ་བ་ཡོད། That's all for this week. Thank you for watching. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Langchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and test at the following regional revenue and customs office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications and valuation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the head Customs and Excise section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, you're watching BBS News with Kezang Wangmo. In the headlines. The sixth Pay Commission submits report to the Cabinet. Prime Minister says Cabinet yet to review the report. Waste issues along the trail to Laya becoming a concern. And children in Zhemgang take part in the Kids Athletics Day for the first time. The sixth Pay Commission, led by the former chairperson of the Druk Holding and Investments, Tashi Ugyen Tshewang, submitted its pay revision recommendation report to the Cabinet on Thursday. According to Prime Minister Doctor Lotay Tshering, the Cabinet has yet to discuss on the report. According to Article 30 of the Constitution, the Pay Commission shall recommend to the government revisions in the structure of the salary, allowances, benefits and other emoluments of the Royal Civil Service, the judiciary, the members of parliament and local governments, the holders and the members of constitutional offices and all other public servants with due regard to the economy of the kingdom and other provisions of the Constitution. For nearly four decades, the Royal Bhutan Police Canine Unit has been on the front lines of tracking down criminals. From drug busts to highway checks, the highly trained dogs are always ready to serve and protect. Our reporter Namgay Dem finds out more about these crime-fighting canines and their role in keeping the country safe. With a total of 45 highly trained dogs, the canine unit is instrumental in detecting drugs, weapons, and explosives. The unit comprises 43 Labrador Retrievers and two German Shepherds. While 28 dogs have completed training, 16 are currently undergoing training. For now, we have a canine unit which we are utilizing to the best use in our country, especially on the drug issues and drug cases, and of course for explosives, and then of course for the criminal tracking also. We are making best use of it, and we are reaping the fruits of that use also. And dogs are helping a lot in solving several such cases on the drugs, criminals, and explosives. The dogs are used at integrated checkposts, highway checking, night patrolling, and wherever crime scenes occur. Currently, the unit operates in Thimphu, Phuentsholing, Paro, Gelephu, Samtse, and Samdrup Jongkhar. The RBP is planning to expand its reach to more districts by improving the service across the country. We are trying to make our handlers and trainers more efficient and capable, and even our dogs. We are evaluating everything so that we can make them the best in the use of tracking the criminals and drug cases. So just now we are having little bit of, you know, shortage in the space, and we are looking for a training ground where we can have a proper training ground, and we are looking into it, and we will have it shortly. For now, the dogs are trained at Chamgang Canine Training Center. The dogs are imported from Thailand and India. Namgay Dem, BBS News. Despite numerous challenges faced during the pandemic, the construction of the mega dry port at Pasakha in Phuentsholing is on track. As of now, almost 45% of the works are complete. Officials are hopeful that the dry port will be fully functional in the next 2 years. The mega dry port at Pasakha is being constructed on an area of more than 15 acres near the Pasakha Industrial Estate. The construction began in October 2020. The project is divided into four phases. The first two phases are completed, which includes construction of boundary walls and approach road linking the highway and the project site. Works on the third phase, which involves refilling the project area, is underway. Phase four ནང་འབད་བ་ཅིན་ནི་ང་བཅས་ཀྱི་like infrastructure, like warehouses. In phase four, there will be construction of all the infrastructure like warehouses and administration buildings. After the pandemic, all the project works are going smoothly. Looking at the current progress, we can complete the project on time. ད་ལྟོ་གི་པོརོ་གརེསི་ལྟ་འབད་བ་ཅིན་ནི་ང་བཅས་ཀྱིས་ཊར་གེཊ་སེཊ་འབད་མི་ནང་འདི་ཀམ་པི་ལིཊ་འགྱོ་འོང་ལགས། The project manager said that they are targeting to complete 50% of the entire project by next month. The mega dry port is expected to address many issues like processing of import and export, transshipment of cargoes, and improve logistical facilities. The project is expected to complete by the mid of 2026. It is being constructed at a cost of 1.2 billion ngultrum. For Kinley Dem in Phuentsholing, this is Sherab Dorji, BBS News. The picturesque Laya Gewog in Gasa lies secluded among the mighty Tsandagang, Masagang and Gangchentok mountain peaks. But despite its remoteness and behind its secluded beauty, Laya is grappling with the same global issue, waste. In an effort to reduce waste along the trail to Laya, a cleaning campaign was organized yesterday. With visitors from both within and outside the country to Laya increasing every year, the people of Laya and the Gewog administration are finding it difficult to manage waste. The Laya Gewog administration, in collaboration with civil servants, Desuups and Layups, carried out a day-long cleaning campaign from the Laya Gewog Center to Tongchudra. Tongchudra, the nearest road point, is about 4 hours' walk from the Laya Gewog Center. The group of over 300 people collected some 400 sacks of waste along the trail. The cleaning campaign will be an annual affair henceforth. Talking to BBS, the Laya Gup Tshewang has reminded locals and visitors to take care of their waste. He said that violators will be dealt with according to the Waste Management and Prevention Act of Bhutan. For Changa Dorji in Punakha, Namgay Dem, BBS News. The local leaders in Trashigang are asking for a fire brigade in Rangjung town to cater to any fire emergencies for eight gewogs in Upper Trashigang. At the moment, the firefighting service comes from Trashigang town, which is about 18 kilometers from Rangjung. The local leaders raised the issue during the recently concluded Dzongkhag Tshogdu. The district has only two firefighting trucks. The two firefighting trucks are based at the Trashigang police station. The gewogs which will benefit from a fire brigade in Rangjung town are Merak, Sakteng, Phongme, Radi, Shongphu, Bartsam and Bidung. These gewogs are between 18 to 50 kilometers distance from the Trashigang police station. ང་བཅས་རང་ལྗོངས་ཟེར་མི་འདི་ད་རུང་ཡང་ཡན་ལག་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ། Rangjung is our satellite town, and we have a small town there. So if we have a firefighter vehicle in Rangjung town, people of eight gewogs will be benefited if there are any fire incidents. As fire-related incidences are increasing every year, our people can receive immediate service. གོ་སྐབས་ཅིག་ཏེ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཐད་ཀར་དུ་སྦེ་ཏེ་ས་གནས་འདི་ཁར་ལུ་ཏེ་མཐུན་རྐྱེན་འདི། We cannot say when such disasters will occur, so if you have fire brigade nearby, we might be able to control the fire on time. That is why we have put the matter for discussion. མཉམ་རུབ་ག་ར་ཏེ་ཚོགས་འདུ་དེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་མར་རྫོང་ཁག་ལུ་སྙན་ཞུ་ཕུལ་འབདཝ་ད་ལུ་ནཱ་མར། We informed the district and the police about fire incidences, and they did provide us with the firefighting vehicle. However, as it is located far away from here, by the time the vehicle reached the incident site, we cannot save anything. ཏེ་དུམ་གྲ་རེ་ཡང་ཏེ་ཐོབ་མ་ཚུགས་པའི་དཀའ་ངལ་ཨ་ནེ་སྦེ་བྱུང་ཡི་ཟེར་ཞུ་ནི་ལགས། The Trashigang Police Superintendent says the two firefighting trucks are kept on standby for any emergencies in the zone. He added that services are provided as and when required to other gewogs. The police superintendent said that due to budget constraints, a firefighting truck cannot be sent to Rangjung immediately. He added that preventive measures like proper electrification of houses and correct usage of heating appliances should be done to prevent house fires. He also said that every household and shops should have fire extinguishers and that the police is willing to provide hands-on training on fire preventive measures and usage of fire extinguishers from time to time. The Dzongkhag Tshogdu decided to write to the concerned authority regarding the need for an additional firefighting truck in Trashigang. In the past 2 years, Trashigang district recorded 11 forest fires. Similarly, four houses were gutted by fire between last year and this year. For Sonam Dargay in Trashigang, Sherab Dorji, BBS News. In some exciting development in agriculture in Zhemgang Strong Gewog, the farmers of Takabi, Tama and Berthi have been facing a major struggle for years due to inadequate irrigation water. But a new climate-resilient irrigation channel is nearing completion and is expected to solve the water woes for good. Every year, acres of paddy field in Takabi village go dry. Farmers have been depending on the stream water to irrigate their fields. However, with the water being small and several distribution points along the channel, it has been causing irrigation water shortage. But now, the new irrigation project will distribute water to all the fields, providing great relief for the farmers. ཏེ་ནཱ་ལས་ད་རིས་ཀྱི་འདི་ཨ་ཙི་ཅིག་ག་ཅི་སྨོ་ཟེར་བ་ཅིན། This time, we are told that the water will be distributed to all the fields. There are a few households out there who want to revive their paddy cultivation. It will be a great relief for us with this new irrigation project. But it would have been better if both old and new irrigation channels could be joined together for more water supply. ཏེ་ཁོ་ར་གིས་ཡར་ལས་ཧེ་མ་ཨ་ནི་སབ་ཅིག་མར་ཧེ་མ་མར་རྙིངམ་ནང་སོང་ནི་ཟེར་ཨ་ནི་ཅིག་ཏེ་སླབ་དེས་ལགས། ཡང་འདི་སྒང་གི་ཆུ་འདི་རོགས་མ་པ་འདི་རོགས་ནཱ་ཨ་ནི་ཨ་རིང་ངེ་Looks like Yangdigangshu irrigation water is meant for those with paddy fields, but for people like us who have small fields, the irrigation water from the project is going to benefit other crops. It will boost local vegetable cultivation. མི་འདི་ཚུ་ར་ཕན་ཐོགས་ནི་བཟུམ་ཅིག་འདུག་ལགས། ཆུ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ཕན་པ་དྲག་ནི་མས་ལགས། If this irrigation water construction is successful, it would immensely benefit us. The people of Takabi will be able to increase agricultural production. We have had a severe water shortage, and as a result, we have not been able to boost our production. ག་ཅི་ར་བཏབ་རུང་འབད་མ་ཚུགས་ལགས། The construction of the 4-kilometer long irrigation channel from Yangdigang to Takabi is almost complete. The construction work began early this year and is expected to complete before the onset of the paddy cultivation season. གཡུས་ཚན་གཉིས་ཀྱིས་ཏེ་ཁོང་གིས་མར་བྱ་ཞིང་ཟེར་རུང་ཏེ་ཆུ་ཞིང་དང་དེ་ལས་སྐམ་ཞིང་དེ་ལས་གཉིས་ཐོག་གི། Takabi has more agricultural land, including wetland, dry land, and then cash crop fields. Moreover, the landscape is plain and fertile, suitable for agriculture production. That is why we are providing them with sustainable irrigation water to grow all varieties of crops like turmeric, which is very popular in the market and farmers can make a good income from it. འོང་འབབ་སྦོམ་འབོར་ཆེ་ཏོག་ཏོ་བཟོ་ནི་གི་ཏེ་གོ་སྐབས་ཡོད་ལུ་བརྟེན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཞུ་དོ་ལགས། The new irrigation channel, worth more than 9 million ngultrum, is funded by the Green Climate Fund. Once complete, it will benefit about 55 households and irrigate over 60 acres of land. This new development brings hope to the farmers of Takabi and surrounding villages, who will now have the necessary resources to boost their agriculture production. For Pema Samdrup in Zhemgang, Namgay Dem, BBS News. More than 130 students from seven rural schools in Zhemgang gathered at Buli Central School to mark the Kids Athletic Day yesterday. The day encourages schools to give children the chance to participate in athletics, be active, and learn new physical skills. For many of these children, it was the first time they had access to such an event. At first, they seemed hesitant to move around the playground, but that did not last long. After just a few hours of interaction with their new friends, the children were already running, jumping, and having the time of their lives. It was an entirely new experience for many of them and were grateful for the opportunity. We are very happy to come here. The feeling is surreal. The event is an opportunity for us to explore and play. Rotation through this subject. མ་ད་བཟུམ་གྱི་སློབ་སྦྱོང་ཅིག་འབད་ནི་འདི་གིས་ཨ་བཟུམ་གྱི་བྱ་བ་གནམ་མེད་ས་མེད་ཐོགས་སུ་ཡོད། མ་འོངས་པ་ནང་དེ་བཟུམ་གྱི་སེམས་ཡོད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ལགས། ང་ནང་ལས་སེམས་དགའ་ཡི། ཨིན་ན་ཨ་ནི་རྒྱུག་ནི་དེ་ལས་ཀོ་རོསི་འདི་ལྷབ་ཅི་ལགས། According to the District Education Office, they are aiming to use the power of athletics to inspire children to be more active, develop their skills and confidence, and to connect with sports and physical activity for life. Program is the perfect blend of education, exposure, and our children to take active sporting activities in their schools. And in future, we are committed to make this event happen yearly through the knowledge gained today, and we would like to improvise the materials that we have seen used today in this program. Grassroots level གི་པོ་རོ་གརམ་ཨིན། This is a grassroots level program. If the school could focus to organize such events, it will benefit our children in keeping their bodies and minds healthy. Even after the completion of their studies, they can continue and easily participate at higher level of athletics. The District Education Office, in collaboration with the Bhutan Amateur Athletics Federation and Buli Central School, organized the event for the first time in the district. For Pema Samdrup in Zhemgang, Sonam Pem for BBS News. Now in sports, it was another day of goal fest in the ongoing Women's National League qualifiers. RTC Women's FC took full advantage of the home ground as they put 19 goals past a hapless Gelephu City Women's FC. RTC Women's FC scored 10 goals in the first half before adding another nine goals by the end of the match. This is the fourth match of the Women's National League qualifiers. A total of 28 league matches will be played. Next weekend, Ugyen Academy Women's FC will host Transport United in Punakha on Saturday, while Thimphu Women's FC will travel to Samtse to play Samtse Women's FC on Sunday. Nine teams are battling it out at the Jimethang Cricket Ground in Dechencholing, Thimphu to win the Bhutan T20 Smash 2023. This is the first time the T20 League is hosting 40 matches. Apart from winning the league, players have a grander prize in sight, a spot in the senior men's team to play the T20 World Cup qualifiers in July in Malaysia. The nine teams have players from Thimphu, Samtse, Punakha and Paro. At the end of the league round, the top teams will qualify for the semi-finals. Currently, SKD All Stars, Paro Blue Moon, Dragon Strikers and Druk Chargers are occupying the top four spots. མངམ་ཨ་ནི་40མེཆ་ག་ཅི་སྦེ་ཨ་ནི་འབད་སྨོ་ཟེར་སླབ་པ་ཅིན་ང་བཅས་ཨ་ནི་ICCགི་ཨ་ནི་ང་བཅས་ཀྱི་ཀྲའི་ཊི་རི་ཡ་ནང་ཚུད་དགོ་པས་ལགས། ཨ་ནི་ག་ཅི་ལོ། We have to conduct 40 matches because we had to fulfill the ICC criteria for playing tournament matches. Then, through league matches, the players will gain experience. Thirdly, each team will have to play eight matches, which will help us select players for the national team. Main thing འདི་ང་བཅས་ཀྱི་ཨ་ནི་སི་ནི་ཡར་གྱི་national team selection གྱི་དོན་ཨིན། Since the players include students and working adults, all matches are played on weekends. Yesterday, Paro Blue Moon defeated Dantak 11 by 42 runs in the morning match. In the afternoon, SKD All Stars beat Team Academy by 158 runs. Players say the biggest challenge yet remains the facilities available for the players. This tournament is really going to help Bhutan cricket because we are already seeing a lot of young talents coming up, and which, you know, if Bhutan cricket keeps organizing like this kind of tournament, you know, each time they organize, there are like 10 good players, those who come up, we never know about. So I think this tournament was a fruitful one, but having said that, the facilities has to improve, that is there. But if everything is there, I think sure Bhutan cricket will do well. In today's matches, Druk Chargers defeated Team Academy by 78 runs in the morning. In the afternoon, the match between Paro Blue Moon and Hits Karwa was abandoned due to rain. The final will be held on the 25th of June. For Singye Dema, Sonam Pem for BBS News. Now a recap of our main stories. The sixth Pay Commission submits report to the Cabinet. Prime Minister says Cabinet yet to review the report. Waste issues along the trail to Laya becoming a concern. And children in Zhemgang take part in the Kids Athletics Day for the first time. In the weather forecast, the weather tomorrow is expected to be mostly cloudy with light rain and gusty wind over the country. Similarly, Tuesday and Wednesday are expected to be cloudy with light rain expected over the country, with light to moderate rainfall likely over southeastern region. Thunderstorms with lightning and gusty wind are likely over isolated places of the country during the same period. Gusty winds in the southern parts of the country may cause potential impact. And this is the end of today's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Langchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and tests at the following Regional Revenue and Customs Office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications, and evaluation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the Head Customs and Excise Section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty the King and Her Majesty the Gyaltsuen attends the coronation of His Majesty King Charles III and Queen Camilla. National Council elects Chhukha MP Sangay Dorji as its new NC chairperson. And mental health of students studying abroad becoming a concern. His Majesty the King and Her Majesty the Gyaltsuen attended the coronation of His Majesty King Charles III and Queen Camilla of the United Kingdom in London on 6th May. King Charles III was crowned King of the United Kingdom and other Commonwealth realms in an ancient ceremony. Queen Consort Camilla was crowned Queen alongside the King. Royals and heads of states from across the world attended the ceremony. A reception was hosted by King Charles at Buckingham Palace on 5th May for foreign royals and dignitaries. King Charles III ascended to the British throne on September 8, 2022. As Prince of Wales, King Charles visited Bhutan in 1998. The European Union and Bhutan signed a grant agreement of 9.3 million euros on 5th May at the 11th Bhutan EU Annual Consultation Meeting. The financial agreement is to strengthen good governance and digitalization in Bhutan. This is part of a 7-year program from 2021 to 2027. The European Union's Deputy Director General said that Bhutan's graduation from LDC is a big success and assured the European Union's continued support. You have seen that Bhutan has used very well all our development assistance. Is one of the country that we consider has been the best in making the best use of every euro that we have provided as a development assistance to achieve such an important objective like a graduation. So we wish all the best now that Bhutan is in the middle of this transition and reforms, and that's why we wanted to stay. We know that Bhutan will still need some support in the transition, and we are very keen and very happy to continue to be one of the major development partners. The country's total public debt has increased by over 2.5 billion ngultrum in the first quarter of this year, according to the Finance Ministry's Public Debt Situation Report. The total public debt as of 31st of March is over 267 billion ngultrum. The debt comprises of an external debt of over 240 billion ngultrum and domestic debt of almost 27 billion ngultrum. Despite elevated levels of public debt, the report states that the overall risk of the debt is deemed manageable and external debt distress is considered moderate. The total public debt increased by over 2.5 billion ngultrum from the preceding quarter in December 2022. The external debt increased by over 3 billion ngultrum, while the domestic debt declined marginally by 650 million ngultrum. Of the total external debt of over 240 billion ngultrum, almost 170 billion is hydropower debt. The hydro debt comprises the total debt of six hydropower projects of Mangdechhu, Punatsangchhu 1 and 2, Nikachu, Dagachhu and Basochhu. The non-hydro debt stood at over 73 billion ngultrum, constituting over 30% of the total external debt. The Public Debt Policy 2016 requires non-hydro debt stock to be within 35% of GDP during a 5-year plan period. The current number stands at 31.5%. According to the report, a significant portion of external debt is on account of hydropower projects, which is deemed commercially viable with a secured export market in India. The report also states that over 90% of the hydro debt is Indian rupee denominated, which does not pose any exchange rate risks due to Bhutanese currency ngultrum being pegged one to one with the Indian rupee. As for the 26.55 billion ngultrum domestic debt, 14 billion is for RGOB bonds, which has 3, 7, 10 and 12-year maturity periods, and almost 12 billion is for short-term treasury bills. The government also has government guaranteed outstanding loans of over 5 billion ngultrum. Sherab Dorji, BBS News. Chhukha MP Sangay Dorji is the new National Council chairperson, and Dagu Tseringla, the MP of Haa, has been elected as the deputy chairperson. They were elected on Wednesday. The new elected National Council members officially joined office on the same day. Four National Council members, Sangay Dorji from Chhukha, Sonam Topgyal from Trashigang, Tshering Wangchen from Mongar and Ugyen Tshering from Paro, ran for the post of chairperson. Sangay Dorji won with 13 out of 25 votes. Similarly, the post of deputy chairperson was contested by Dagu Tseringla from Haa, Kelzang Lhundup from Lhuentse, Namgyal Dorji from Punakha, and Sonam Tenzin from Trashiyangtse. Dagu Tseringla from Haa won with nine votes. Earlier this morning, the newly elected National Council members took the oath or affirmation of office in accordance with the Constitution of Bhutan. Chief Justice of Bhutan, Chogyal Dago Rigsel, administered the ceremony. They also signed the pledge of non-affiliation to political parties, as per the rules of procedure of the National Council of Bhutan. Karma Samten Wangda for BBS News. The Royal Bhutan Police has recorded almost 2,500 domestic violence cases in the past 5 years. According to the police, despite the increasing trend over the years, the numbers are not alarming. The police is working closely with Renew, a civil society organization, to provide services to domestic violence survivors, apart from instituting women and child protection units across the country. According to records maintained by the RBP's eight divisions across the country, 2,481 domestic violence cases were reported from 2019 till the end of March this year. 2019 recorded 421 cases, 2020 saw 476 cases, while 2021 and 2022 saw 574 and 817 cases reported respectively. The first 3 months of this year alone saw 193 cases reported. The Royal Bhutan Police has separate women and child protection units and desks across the country to receive domestic violence related cases. According to the Deputy Chief for the RBP's Crime and Operations Division, Colonel Pasang Dorji, women and child protection units are open in Thimphu, Paro and Phuentsholing, since these districts have the highest number of domestic violence cases. Similarly, other districts have women and child protection desks. The Women and Child Protection Desk will also be instituted in the districts which do not have them. According to the Colonel, these units and desks will also look after domestic violence cases where men are the victims. The RBP sends domestic violence cases to Renew for shelter and counseling services if needed. The RBP also receives domestic violence cases from Renew. The police sends mentally disturbed survivors to trained counselors in Renew and the National Commission for Women and Children. The cases involving children are also referred to trained counselors in hospitals and schools. According to Renew, the increasing number of cases is a good sign, since it shows that people are coming forward to report and avail themselves the support services on offer. Renew says most cases go unreported. According to Renew, they first see if the case is of criminal nature, which is forwarded to the police. If the case is not of criminal nature, Renew starts mediation and intervention, which includes counseling and support services. Renew has community service centers in Phuentsholing, Tsirang, Paro, Punakha and Bumthang. Other districts have trained counselors who can give the support services. With camera person Thinley Norbu, Tashi Yangden, BBS News. With the border gates now open, drug trafficking cases are on the rise in Phuentsholing. According to records with the police, Phuentsholing recorded more than 200 drug cases since the border opening in September last year. This is double the cases recorded before the borders reopened. According to the police, nearly 18 of those involved in drug cases are students. Last year, prior to the border opening, only two students were involved in drug-related cases. Spasmoproxyvon Plus, also known as SP Plus, is still the most abused pharmaceutical drug. Records with the Phuentsholing police show that nearly 20,000 capsules were seized between September last year and April this year. According to the police, people are taking advantage of the rules and regulations that allow a certain quantity of narcotic and psychotropic substances with medicinal value. The police added that people trafficking drugs are mainly caught at the check post during random and sudden frisking and tip-offs. Meanwhile, Phuentsholing police recorded more than 330 cases, including battery, substance abuse, and illicit trafficking, among others, between January and April this year. Substance abuse is the leading criminal offense, followed by illicit trafficking of narcotic drugs and psychotropic substances. According to the police, they are intensifying patrolling to reduce such cases in the country. For Kinley Dema in Phuentsholing, Karma Samten Wangda, BBS News. With the Ministry of Education and Skills Development reinstating board examinations for classes 6 and 8, parents of students with special needs are worried the decision has put undue pressure on their children. But the ministry says special arrangements have been made to accommodate SEND students to sit for board exams. Is blue. Blue. Yes, good job. Although help is provided by the Education and Skills Development Ministry to ensure students with special needs appear for the board examination to get certificates, parents are doubtful the move will be of any benefit. ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ We as parents feel that our children need not necessarily sit for board exams as they cannot compete with general students. ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང Because of board exams, my child has started getting tensed. Instead of board exams, if they could be assessed based on their class performances. ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། Meanwhile, the ministry has already developed a modified curriculum and marking scheme for the students with special needs. Students falling under the severe and moderate category will not have to write board examinations. Only students in mild category will have to sit the board examinations. ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས Our school has 126 special educational needs students categorized into mild, moderate, and severe. Functional curriculum is implemented to students in moderate and severe category, whereas mild category students follow the normal curriculum and have to attend the normal examination. ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། According to the Bhutan Council for Secondary Examination and Assessments, students with special needs have to attend board examinations to get their certificates. ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ Students with special educational needs are being provided with equal educational opportunities. ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་གནང་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་ Students with special need attending board examinations are provided with facilities and accommodation accordingly. ཁོང་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. Today, there are 39 inclusive schools in the country catering to special educational needs students, including two institutes with over 1,000 students. For Ugyen Dorji, this is Sherab Dorji, BBS News. Livestock plays an essential part in the lives of farmers in Bhutan and the South Asia region. Outbreaks of transboundary animal diseases such as African swine fever, foot and mouth disease, Pestides petits ruminants, and lumpy skin disease impact the livelihoods of farmers in the region. To support and strengthen disease control and eradication strategies through experience and information sharing, veterinary officials from South Asian countries, stakeholders, and experts from around the globe are attending the first South Asia Transboundary Animal Diseases Coordination Meeting in Paro. The five-day meeting began on 9th May. Transboundary animal diseases can rapidly spread to new areas and regions, regardless of national borders. According to experts, with globalization, the associated risk of transboundary animal diseases are increasing at an unprecedented rate, causing significant socio-economic and public health consequences. The coordination meeting in Paro discussed how the transboundary animal diseases in the region can be effectively controlled. Those diseases cross national border very easily, so collaboration among member countries is most important. International organizations like FAO and WOA jointly are working to support our member countries. Bhutan recorded 10 outbreaks of Pestis petits ruminants, a disease which affects goats and sheep, between 2010 and 2020. While in 2021, there were 27 outbreaks of foot and mouth disease. Similarly, 428 cases of lumpy skin disease was detected. Most of these cases were reported in the southern districts. Officials from the Department of Livestock say that in Bhutan, it is small-scale farmers that raise livestock, and for them, the socio-economic impact of such outbreaks is huge. We have target on PPR, small ruminant pest. We global target is to eliminate PPR from the globe by 2030. That is our global target. Okay. But FMD is more difficult to, yeah, eradicate. It could be take longer. The ongoing meeting will study a way forward to control and eradicate three transboundary diseases, which are foot and mouth disease, pestis petites ruminants, and lumpy skin disease. A similar meeting will be organized to combat African swine fever. For Namgay Wangchuk in Paro, Tashi Yangden, BBS News. It's normal to feel a little stressed or homesick once in a while when studying overseas. However, for MBBS students studying abroad, it has been difficult. According to the Ministry of Education and Skills Development, a few of them have been suffering from mental health issues, while one of them even withdrew from the course. To address this, the ministry conducted a two-day orientation program recently for about 70 students selected for this year's overseas scholarship program, focusing on mental health. The orientation program focused more on self-care, coping with stress, and instilling Bhutanese values. According to the Ministry of Education and Skills Development, the pandemic aggravated mental health issues in students studying overseas. Because of the pandemic, the university abroad closed, and then our students, they had to actually go on online, and then they couldn't actually adapt to the online mode of studies, and then some of them, they actually went into depressions. During the program, doctors and counselors shared their experiences and advised them on mental health. So some of the advices that I received would be practicing mindfulness, and some of my own ways, like that they recommended that you can try your own ways, like some relieve stress through playing basketball and some relieve it through reading, and reading has always been the number one option for me. Not only that, they have also, like, focused more on maintaining a healthy diet. Not only that, but talking out with people. There are ambassadors everywhere, so we can talk with the Bhutanese delegates there. We are oriented about the change in environment and the social and culture that we must face when we are studying in certain universities abroad. We were oriented on the change that we must face and also the responsibility and the roles that we must shoulder as a Bhutanese citizen and also as a goodwill ambassador of Bhutan. The students were advised to sleep on time, maintain healthy diet, and perform regular exercises to prepare them for any mental stress due to culture shock and workload. For Singye Dema, Tsering Deki for BBS News. With the summer just around the corner, most classrooms in schools across the southern foothills of the country have started to become uncomfortably warm. In such a situation, learning becomes challenging for both teachers and students. However, the students of Tashi Choling Primary School in Samtse District are in for a treat. With the help of the Tashi Choling Gewog administration, the school recently installed 15 air conditioners or ACs in each classroom to cope with the summer heat. Like many other schools in southern districts, Tashi Choling Primary School is prone to the summer heat. Temperature can soar up to 35 degrees Celsius or even more during the peak summer months. Each class has four fans installed and is well ventilated, but it is not enough. Students constantly request their teachers to take them outside where the temperature is much cooler. The fans are hardly of any help as they cannot cool down the classrooms. Students frequently complained about the extreme heat and asked us to take them outside. As the fans are gradually replaced by air conditioners, students are found actively taking part in their classes. Moreover, ACs are not noisy like fans. ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚེབ་ཚེ་དེ་ལས་འདྲེས་པ། Before, it was very difficult to study, especially after lunch, as it used to get very hot and we struggle a lot to cope with the heat. But now we have ACs and our classrooms are much cooler. We feel good now. ཀུན་ནུ་སེམས་ཡང་དགའ་ཏོག་ཏོ་སྦེ་ཕིལ་སྦེ་ཟེར་ཞུ་ནི་ལགས། Feeling more fresh, and nowadays when we have air conditioner, we can focus on our studies more, and we don't have to on the fans in they won't make noise. Like, air conditioners don't make that much noise, so it will be easy to hear clearly. Besides classrooms, staff room, IT lab, library and the ECCD center were installed with ACs. ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་Due to the extreme heat, the quality of education was being compromised a bit. However, now that we have ACs in our school, we, the teacher and students of the school, pledge to further improve the quality of education. བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། Apart from the Tashi Choling Primary School, no other schools in Samtse are fully equipped with ACs. However, the district education sector says there is genuine need of such services and is planning to provide such services in all the schools in the district. Established in 2008 as an extended classroom, Tashi Choling Primary School today has about 200 students studying from classes pre-primary to six. This is Pasang Dorji for BBS News, Samtse. Chimi Dema, a Bhutanese para-athlete, has won a silver medal in shot put at the 5th Indian Open Para Athletics International Championship in Bengaluru. Chimi's medal-winning throw on 8th May was a new personal best of 5.71 meters in the women's shot put F40 category. Chimi's throw was just 17 centimeters short of the gold medal position. This is the fourth time Chimi has participated in an international competition. The 30-year-old made her international debut in 2019 at the Beijing Grand Prix and participated in the Dubai World Para Athletics Championship in the same year. She also competed in the 2020 Tokyo Paralympic Games. Chimi Dema is currently a first-year student at the Royal Thimphu College studying sports and health sciences. ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་སྦེ། I initially thought I would not be able to do well in the competition, but then coming here and winning a silver medal made me feel an overwhelming sense of happiness. Compared to the previous years, this competition felt much easier. However, since there were a lot of people, I got nervous and could not do well. Even though I am a student, I plan to train as much as any athlete and aspire to win medals at the Paralympic Games. Similarly, I also plan to encourage upcoming para athletes to participate in events and competitions. ཁོང་ཚུ་ཡང་དོན་དུ་འབད་བཅུག་ནི་གི་རེ་བ་ཡོད། That's all for this week. Thank you for watching. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Lanchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and tests at the following Regional Revenue and Customs Office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications, and evaluation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the head Customs and Excise section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. ལགས། ལགས་སོ་བཀའ་དྲིན་ཆེ་ལགས།